སྦེ་རྒྱལ་ཁབ་ནང་། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་རེས་གཟའ་ཕུརཔ་གི་ཏེ་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ཨིན། དེ་འབདཝ་ལས་བརྟེན་ད་ལྟོ་ཆུ་ཚོད་6་གི་གནས་ཚུལ་གྱིས་སྦེ་འགོ་བཙུགས་གེ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། པདྨ་དགའ་ཚལ་གྱི་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་སོ་ནམ་གྱི་ཐོན་སྐྱེད་དང་དཔལ་འབྱོར་གོང་འཕེལ་གཏང་ནི་གི་དོན་ལས་ཚོང་ལམ་ཚུ་དགོཔ་འདི་ཁག་ཆེཝ་སྦེ་ར་འདུག་ཟེར་ཨིན་མས། གནད་དོན་འདི་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ལུ་ཞུ་བ་འབད་ནུག། དེ་ཡང་རྫོང་ཁག་འདི་ནང་ལུ་ཧེ་མ་གི་ལོ་ཚུ་ནང་ལས་ཨམ་ཅུ་ཀུ་ལི་གི་ཐོན་ཤུགས་ཚུ་ཡར་སེང་འགྱོ་མི་དང་བསྟུན་ཏེ་ད་རེས་ཨམ་ཅུ་ཀུ་ལི་གི་ལཱ་འབད་མི་ཚུ་ལུ་ཚོང་ལམ་མེད་པའི་གི་དཀའ་ངལ་ཐོན་ཏེ་ཡོདཔ་ཨིན་མས། ཏེ་རྫོང་ཁག་འདི་ནང་ལུ་སོ་ནམ་པ་ཚུ་གིས་ཐོན་ཤུགས་ལེགས་ཤོམ་ཡོད་པའི་གི་ཨམ་ཅུ་ཀུ་ལི་གི་ལཱ་ཚུ་ལོ་5་དེ་ཅིག་གི་ཧེ་མ་ལས་འབད་ནི་འགོ་བཙུགས་ཡོདཔ་ད་དེ་སྒང་འབད་བ་ཅིན་ཚོང་ལམ་མེད་པའི་གི་དཀའ་ངལ་མེདཔ་ཨིན་མས། རྫོང་ཁག་དེ་ནང་ཡོད་པའི་རྒེད་འོག་11་ག་རའི་ནང་ཨམ་ཅུ་ཀུ་ལི་གི་ལཱ་འབད་དོ་ཡོདཔ་ད་མི་སེར་ཚུ་ལུ་ལྕངམ་ཚུ་ཡང་རྫོང་ཁག་སོ་ནམ་ལས་ཚན་གྱིས་བཀྲམ་ཡོདཔ་ཨིན་མས། མ་གཞི་ཧེ་མ་འབད་བ་ཅིན་ཐོན་སྐྱེད་བཙོང་མ་ཚུགས་པའི་དཀའ་ངལ་མེད་རུང་ཧེ་མའི་ལོ་ཚུ་ནང་ལས་ཨམ་ཅུ་ཀུ་ལི་གི་ལཱ་འབད་མི་ཡར་སེང་འགྱོ་མི་དང་བསྟུན་ཐོན་ཤུགས་ཡང་ཡར་སེང་སོང་སྟེ་ཡོདཔ་ལས་ཚོང་ལམ་མེད་པའི་དཀའ་ངལ་ཐོན་ཏེ་འདུག། ཨམ་བུ་མ་བཙོང་ཤེས་ཧ་ན་བཙོང་མི་མ་ཉུང་པ་ཁང་། དུས་ཅི་ང་གིས་ཨམ་ཅུ་ཀུ་ལི་བཙོང་ར་མ་ཚུགས། ད་རེས་ཁྱིམ་གུང་པ་ག་ར་གིས་ཨམ་ཅུ་ཀུ་ལི་གི་ལཱ་འབད་དོ་ཡོདཔ་ལས་མ་འོངས་པའི་ནང་ཚོང་ལམ་ཚུ་མི་ཐོབ་ནི་མས་ཟེར་བའི་ཚ་གྱང་ལངམ་མས། པུ་ར་གི་རང་ཤུན་སེ་ཀ་བོ་ཤུན། ད་རེས་ད་སོ་སེ་བ་ནི་བཙོང་མི་ཡོད་པ། དུས་ཅི་ཐོན་ཤུགས་འདི་ལེགས་ཤོམ་ཡོད་རུང་ཐོན་སྐྱེད་ཚུ་ག་ཏེ་ལུ་བཙོང་ནི་ཨིན་ན་ར་མི་ཤེས་པས། ནཱ་ལུ་ཨ་ལུ་ཚུ་ཡང་མེདཔ་ལས་ང་བཅས་ཀྱིས་ཨམ་ཅུ་ཀུ་ལི་ཚུ་ག་ར་ཟ་མི་ཚར། ཏེ་ཐོན་སྐྱེད་ཚུ་བཙོང་སྟེ་འོང་འབབ་ག་དེ་སྦེ་བཟོ་ཚུགས་ག་ཡང་མི་ཤེས་པས། དཔལ་འབྱོར་ཡར་སེང་དེ་རེ་དང་ཨོ་ཉ་པ་ལུ་མ་ལ་ཉ་ཨ་ཧ། སོང་ཨ་ཧ་ཉིན་རེ་ཉིན་རེ་ལུ་མང་པོ་སེ་ན་མེན་ན་ས་ནི་གཞུང་གི་བུ་ནང་ཨམ་ཅུ་ཀུ་ལི་གི་ཐོན་ཤུགས་འདི་ཡར་སེང་འགྱོ་སྟེ་ར་ཡོདཔ་ལས་ཐོན་སྐྱེད་ཚུ་ག་དེ་སྦེ་བཙོང་ཚུགས་འོང་ག་ཟེར་ཚ་གྱང་ལངས་ཏེ་ཡོད། གཞུང་གིས་གནང་མི་ཤིང་གི་ལྕངམ་ཚུ་གིས་རྡོག་མ་བཏགས་ནི་འགོ་བཙུགས་ཡོདཔ་ལས་ཚོང་ལམ་གྱི་རྒྱབ་སྐྱོར་འབད་བ་ཅིན་བཀའ་དྲིན་ཆེ་ནི་མས། ད་རུང་ཤིང་འབྲས་ཀྱི་ལྕངམ་ས་ཡ་སྦེ་བཙུགས་ནི་གི་ལས་འགུལ་གྱིས་ཡང་ཐོན་ཤུགས་ཡར་སེང་འབད་ནི་ནང་ཕན་ཐོགས་ཏེ་འདུག། ཏེ་ཚོང་ལམ་མེད་པའི་དཀའ་ངལ་འདི་ད་རེས་བཟུམ་སྦེ་ར་ལུས་པ་ཅིན་ཨམ་ཅུ་ཀུ་ལི་གི་ལཱ་འབད་མི་ཚུ་ཁོང་ལུ་སྟབས་མ་བདེཝ་ཐོན་ནི་མས་ཟེར་བའི་ཚ་གྱང་ལངས་ཏེ་འདུག། ད་ལྟོ་ནི་སྐོར་ལས་ཡོད་པའི་གི་ཨམ་ཅུ་ཀུ་ལི་དང་ཨེ་ཝོ་ཀ་ཌོ་མེན་ལགས། ད་དྲུག་ཅུ་ཅོག་གཏོགས་མ་ཚུགས་པས། དེ་ནང་འབག་གེ་ཟེར་དེ་ནང་མིན་འདུག་ལགས། སོ་ནམ་འགོ་དཔོན་འདི་ཚུ་གིས་སྦེ་རྫོང་ཁག་སོ་ནམ་འགོ་དཔོན་དང་དཔལ་འབྱོར་ལུ་ཧུད་ལ་ཐོག་ཅིག་ལགས། ད་ན་ནིམ་ཅིག་ཐོན་མི་ཡོད་ཐོན་ནི་མེད་ཐོན་ནི་མེད་ཟེར། ཚོང་ལམ་འདི་མེད་པ་ཅིན་དེ་ཡང་དཔལ་འབྱོར་གོང་འཕེལ་འདི་ཕན་ཐབས་འདི་འགྱོ་མི་ཚུགས་ནི་མས་ཟེར། རྫོང་ཁག་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་འོགམ་གིས་སླབ་མིའི་ནང་ཨམ་ཅུ་ཀུ་ལི་གི་སྤུས་ཚད་འདི་ལེགས་ཤོམ་མེདཔ་ལས་མོང་སྒར་གླིང་མི་ཐང་ལུ་ཡོད་པའི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་གིས་ཉོ་མི་བཏུབ་པས་ཟེར་ཨིན་མས། ཨིན་རུང་འགོ་དཔོན་འདི་གིས་བཤད་མི་ནང་ཁོང་གི་ཁ་ཐུག་ལས་སོ་ནམ་པ་ཚུ་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། སྤུས་ཚད་དང་ལྡན་པའི་ཡོད་པ་ཅིན་ང་བཅས་བེལ་གྱིས་ཡང་ག་དེམ་ཅིག་ཐོན་ནི་ག་དེམ་ཅིག་ཐོན་རུང་ཡང་ལེན་ནི་དང་ད་ལས་རེམ་ཀོ་གིས་ཡང་ཁོང་གི་ཕར་མ་ ཁས་ལེན་འབད་དེ་ཡོད་ཟེར་ཞུ་ནི་ཨིན། ད་རུང་མོ་གིས་སླབ་མིའི་ནང་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ནི་གི་དོན་ལས་མི་སྡེའི་ངོ་ཚབ་ཚུ་གིས་གཡུས་ཚན་རེ་ནང་འབྲེལ་ཡོད་མི་ངོམ་རེ་བཏོན་འོང་ཟེར་བཤད་ཅི། ང་བཅས་ཀྱིས་སོ་ནམ་འགོ་དཔོན་ཚུ་ལུ་རྒྱབ་སྐྱོར་འབད་དགོ་པའི་ཞུ་བ་ཕུལ་ཡི། ཏེ་ང་བཅས་ལུ་ཚོང་ལམ་དགོཔ་འདི་ཁག་ཆེཝ་སྦེ་ར་ཡོདཔ་ལས་འགོ་དཔོན་ཚུ་གིས་རྒྱབ་སྐྱོར་འབད་བའི་རེ་བ་བསྐྱེད་དོ། ང་བཅས་ཀྱི་ཧོངས་ལས་ག་ཅི་འབད་ན་ར་མི་ཤེས་པས། ཏེ་གཞུང་གིས་རྒྱབ་སྐྱོར་འབད་དེ་ང་བཅས་ཀྱི་ཐོན་སྐྱེད་ཚུ་ཁྲོམ་ཁར་བསྐྱལ་གནང་བ་ཅིན་བཀའ་དྲིན་ཆེ་ནི་མས། ཚོང་ལམ་མེད་པའི་དཀའ་ངལ་འདི་ང་བཅས་ཀྱིས་སེལ་ཚུགས་པའི་གནས་སྟངས་ནང་མེན་པས། ཏེ་དེ་གིས་སྦེ་གཞུང་གིས་རྒྱབ་སྐྱོར་གནང་བའི་རེ་བ་ཡོད། རྫོང་ཁག་བདག་སྐྱོང་གིས་སོ་ནམ་པ་ཚུ་ལུ་ཁོང་རའི་ཐོན་སྐྱེད་ཚུ་གླིང་མི་ཐང་ལུ་ཡོད་པའི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་དང་བསམ་གྲུབ་ལྗོངས་མཁར་ལུ་ཡོད་པའི་འབྲུག་བཟའ་སྤྱོད་ལས་འཛིན་ལུ་བཙོང་ནི་ནང་རྒྱབ་སྐྱོར་འབད་ནུག། ད་རུང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་འོགམ་གིས་བཤད་མི་ནང་མི་སེར་ཚུ་ལུ་ཤུལ་མར་རྒེད་འོག་ནང་ཡོད་པའི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་ཡན་ལག་ཡིག་ཚང་ནང་སྦེ་ཨམ་ཅུ་ཀུ་ལི་ལས་བརྟེན་ཐོན་སྐྱེད་མ་འདྲཝ་བཟོ་ཐངས་ཀྱི་སྐོར་ལས་སྦྱོང་བརྡར་ཅིག་ཡང་བྱིན་འོང་ཟེར་ཨིན་མས། ཏེ་ན་ཧིང་པདྨ་དགའ་ཚལ་རྫོང་ཁག་ནང་ལས་ཨམ་ཅུ་ཀུ་ལི་མེ་ཊིག་ཊོན་80ལྷགཔ་ཅིག་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་དང་མགར་ས་གི་གཞུང་ལམ་ཁར་ལམ་ཀི་ལོ་མི་ཊར་10ལྷགཔ་ཅིག་གནས་སྟངས་སྐྱོ་དྲགས་སྦེ་ཡོདཔ་ལས་སྣུམ་འཁོར་བཏང་མི་དང་ལམ་བདའ་སྟེ་འགྱོ་མི་ཆ་མཉམ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ལམ་བདའ་སྟེ་སྦེ་ཧོ་ཀ་ཚུ་ཐོན་ཏེ་ཡོདཔ་ལས་སྣུམ་འཁོར་ཚུ་ཏེ་མེདཔ་བཏང་དོ་ཡོདཔ་མ་ཚད་གནམ་ས་སྐམ་རྡོ་སྐམ་འབདཝ་ད་ལུ་ཐལཝ་སློང་མི་དེ་གིས་ས་གནས་ནང་སྡོད་མི་ཚུ་ལུ་གནོད་དོ་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་དབང་འཛིན་ཚུ་ལུ་ལམ་གྱི་གནས་སྟངས་ཧེང་སྐལ་སྐྱོ་སུ་མ་ཐལཝ་ཅིག་ལས་བཅོ་ཁ་རྐྱབ་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་དང་མགར་སའི་གཞུང་ལམ་བདའ་སྟེ་གི་སྦེ་གཞུང་གི་མ་དངུལ་གྱི་ཚད་གཞི་དང་འཁྲིལ་གཞུང་གི་ཁ་ཐུག་ལས་ཉམས་བཅོས་ཀྱི་ལཱ་དང་རྩི་ནག་བཏང་ནི་གི་ལཱ་ཚུ་འཕྲལ་འཕྲལ་སྦེ་ར་འབདཝ་ཨིན་པས། ཨིན་རུང་ས་གནས་ལོགས་གཅིག་ཁ་ལུ་ཉམས་བཅོས་དང་རྩི་ནག་ཚུ་བཏང་ཚར་བའི་སྐབས་ལུ་ལོགས་གཅིག་ཁ་ལས་ཕར་མེདཔ་ཐལ་ཏེ་གི་སྦེ་ར་སྡོདཔ་མས་ཟེར་བཤདཔ་ཨིན་པས། ལམ་གྱི་གནས་སྟངས་སྐྱོ་དྲགས་ཡོད་པའི་ནང་ལས་ཡང་ཁ་སྨད་རྒེད་འོག་བར་ཤ་པ་ནི་ཀོང་སྤྱི་འོག་ནང་ལུ་ཀུ་ཀུ་ནང་ལས་པ་ནི་ཀོང་ཚུན་ཚོད་ཧེང་སྐལ་སྐྱོ་དྲགས་སྦེ་ཡོདཔ་ཨིན་མས། ཏེ་ལམ་འདི་ཡང་མང་ཤོས་ཅིག་ར་ཚོད་བསྲེ་ཚུ་སྤུ་ན་ཁ་ཁྲོམ་ཁར་བསྐྱལ་ནི་དང་མགར་ས་གི་རྒེད་འོག་དང་རྫོང་ཁག་གི་ཡིག་ཚང་ཚུ་ནང་འགྱོ་མི་ཚུ་གིས་ལག་ལེན་འཐབཔ་ཨིན་མས། ཏེ་ལམ་བདའ་སྟེ་ཧོ་ཀ་ལེ་ཤ་ཐོན་ཡོདཔ་ལས་ཐུག་རྐྱེན་བྱུང་ནི་གི་ཉེན་ཁ་ཡོདཔ་མ་ཚད་ཕར་ཚུར་འགྱོཝ་ད་ཡང་དུས་ཚོད་ཐེབས་དགོཔ་མས་ཟེར་བཤད་ཅི། དེད་གཡོགཔ་ཚུ་གིས་སླབ་མིའི་ནང་ལམ་སྐྱོ་དྲགས་འབདཝ་ལས་སྣུམ་འཁོར་ཚུ་མེདཔ་བཏང་སྟེ་བཅོཝ་ད་ལུ་ཟད་འགྲོ་གིས་འབད་མི་ཚུགས་པས་ཟེར་ཨིན་མས། ཏེ་ལམ་འདི་མགར་ས་ཚ་ཆུ་ལུ་འོང་མི་དང་ལྟ་བཤལཔ་ཚུ་གིས་ཡང་ལག་ལེན་འཐབཔ་ཨིན་མས། མ་པ་ཆརཔ་འདི་རྐྱབ་རྐྱབ་ས་འབད་བའི་སྒང་ལས་ཏེ་གནས་སྟངས་འདི་སྐྱོ་སི་སི་ར་ཡོད་ལགས། ད་མ་པ་ག་རི་མེན་ཊེ་ནེནསི་འབད་རུང་མང་སུ་ཅིག་ད་ཧོ་ཀ་ཧོ་ཀ་ད་ལྟོ་ནཱ་ག་ར་གཟིགས་ས་ཨིན་མས། ཏེ་ད་ཧོ་ཀ་ཨ་ནི་སྦེ་ཐོན་སྦེ་འབད་བའི་སྒང་ལས་ཏེ་རོགས་མར་ལས་ཐག་རིང་ས་ལས་བྱོན་མི་ཡོད་དེ་འབད་ས་ཅིག་རུང་ད་མགར་ས་ལམ་ལེགས་ཤོམ་ད་ཅི་མིན་ནུག་ལེགས་ཤོམ་མིན་འདུག་ཟེར་གནས་སྟངས་ཨ་ནི་སྦེ་ར་བལྟ་སྟེ་འདུག། ཏེ་ང་བཅས་ནཱ་འབད་དེ་འབད་རུང་ཏེ་མར་ལས་ཊེག་སི་རེ་བདའ་འོང་སྟེ་འབད་ས་ཅིག་རུང་ཏེ་གནམ་མེད་ས་མེད་གླ་འདི་མཐོ་སུ་ཅིག་སྦེ་སླབ་ཨིན་ལགས། ག་རི་འདི་མངམ་ར་འགྲོ་འགྲུལ་ད་ལྟ་སྤུ་ན་ཁ་དང་དགོན་ཐམས་ཅད་ཀྱི་བར་ན་འབད་དགོ་ལགས། ཨ་ནཱ་འབདཝ་ད་ལུ་དཀའ་ངལ་འདི་བྱུང་བྱུང་ས་ར་ཡོད་ལགས། ཁྲེ་ཁྲེ་སི་པིརིང་ཆག་ཡར་སོ་ལགས། ལམ་འདི་ཧོ་ཀ་ཧོ་ཀ་འབད་བའི་སྒང་ལས། དེ་ལས་གཉིས་པ་སོངམ་ད་ལུ་ནཱ་ལས་ཨ་ཙི་ཙི་ལོཌ་དྲག་འབད་རུང་ཁ་གྱེན་ཁ་ལུ་འཛེག་མ་ཐེག་གི་དཀའ་ངལ་ལགས། ལམ་འདི་གནས་སྟངས་འདི་སྐྱོ་སུ་ར་ཡར་སོ་འབད་ནི་འདི་གིས་ཏེ་ད་ག་རི་འགྱོ་མི་དམ་ཅིག་ལུ་ཏེ་ནཱ་ལས་མཐའ་ཟུར་གྱི་རྫོང་ཁག་ས་ཅིག་འབད་ནི་འདི་གིས་འགྱོ་མི་དེ་སྦེ་མི་ཐོན་མས་ལགས། ཏེ་ཐོན་ཏེ་འབད་ས་ཅིག་རུང་ཏེ་ད་ཨ་ཙི་ཅིག་ག་རི་གླ་ཆ་ལས་འབད་དེ་འབད་ས་ཅིག་རུང་ཏེ་ཨ་ཙི་མཐོ་སུ་ཅིག་སྦེ་ལེན། དེ་ལས་རོགས་ནཱ་ལས་འགྱོ་མི་ཚུ་གིས་ཏེ་ད་ལམ་འདི་ལེགས་ཤོམ་མིན་ནུག་ར་ཟེར་ཏེ་ཨ་ནི་སྦེ་སླབ་མི་ཐོནམ་མས་ལགས། ང་བཅས་ར་འཛུལ་འགྱོ་སྟེ་འབད་ས་ཅིག་རུང་ཏེ་ད་རོགས་གོ་ལེ་སྦེ་འགྱོ་འགྱོ་ཨིན་ན་ཡང་ཏེ་ག་རི་འདི་ཚུ་ཨ་ནི་སྦེ་བརྡུང་ཨ་ནི་སྦེ་འབད་ས་ཏེ་ཨ་ཙི་ཅིག་གནས་སྟངས་འདི་སྐྱོ་དྲགས་སྦེ་ར་མཐོངམ་མས་ལགས། ཏེ་རང་ལུ་ཏེ་ག་རི་མེད་ལགས། ཏེ་རང་ཏེ་ག་རི་མེད་དེ་འབད་ས་ཅིག་རུང་ར་ཏེ་ག་རི་ཡོད་མི་འདི་ཚུ་གི་ནང་འཁོད་ནང་ལུ་རོགས་ཨ་ནི་བཟུམ་སྦེ་གླ་སྤྲོད་སྦེ་འཛུལ་འགྱོཝ་ད་ལུ་ད་ཊེག་སི་འདི་ཚུ་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ད་རོགས་ཨ་ནི་བཟུམ་སྦེ་ག་རི་ཏེ་ང་བཅས་ནཱ་གཡུས་ཁ་ལས་ཡོད་འབད་རུང་ཏེ་ཨ་ནཱ་འཛུལ་འགྱོ་སྟེ་འབད་ས་ཅིག་རུང་ར་ཏེ་ང་བཅས་ཀྱི་ཧོ་ཀ་ཧོ་ཀ་ནང་ལུ་རོགས་ཁོང་གིས་ག་རི་འདི་བྱེམ་ཤུགས་སྦེ་རྐྱབ་པའི་སྒང་ལས་གནམ་མེད་ས་མེད་ལཱ་ཁག་འདུག་པ་ལགས། ཏེ་ཁོང་གནམ་མེད་ས་མེད་སྐད་རྐྱབ་དེས་ཟེར་ཞུ་དོ། གཞུང་ལམ་བདའ་སྟེ་གི་སྦེ་སྣུམ་འཁོར་བཏང་མི་དེད་གཡོགཔ་ཆ་ཁྱབ་ཀྱིས་སླབ་མི་ནང་ལུ་ཏེ་གཞུང་ལམ་གྱི་གནས་སྟངས་འདི་ལེགས་ཤོམ་ཅིག་མེད་མི་ལས་བརྟེན་ཏེ་གི་སྦེ་ཁོང་རའི་སྣུམ་འཁོར་ཚུ་ཧོ་ཀ་ཧོ་ཀ་ཚུ་ནང་ལས་ཕར་འཛུལ་ཏེ་བརྡུངམ་མས་ཟེར་བཤདཔ་ཨིན་པས། ཏེ་ཁོང་གིས་སླབ་མི་ནང་ལུ་བརྡུང་མི་སྣུམ་འཁོར་ཨིན་ཏེ་ར་འབད་ས་ཅིག་རུང་དེ་གི་ན་ཟུག་འདི་སྣུམ་འཁོར་བཏང་མི་ཁོང་ར་ཆ་ཁྱབ་ཀྱི་དོན་ཧིང་གུ་ཕོགཔ་མས་ཟེར་བཤདཔ་ཨིན་པས། ལུས་པོའི་ས་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་གི་བཟོ་རིག་གཙོ་འཛིན་དང་འཁྲིལཝ་ད་ཁོང་གི་ཁ་ཐུག་ལས་ལམ་འདི་རྩི་ནག་བཏང་ནི་སྦེ་གཞུང་ལུ་ལོ་ལྔ་འཆར་གཞི་13པའི་གི་རྩིས་ལོ་དང་པའི་ནང་མ་དངུལ་གྱི་ཞུ་བ་ཕུལ་ཡི་ཟེར་ཨིན་མས། ཨིན་རུང་མ་དངུལ་ལངམ་སྦེ་མེདཔ་ལས་ཆ་འཇོག་གནང་མ་ཚུགས་པས་ཟེར་བཤད་ཅི། ད་རུང་བཟོ་རིག་གཙོ་འཛིན་གྱིས་ལམ་འདི་གཞུང་ལམ་གྱི་གནས་ཚད་དང་མི་འཁྲིལ་དོ་ཡོདཔ་ལས་རྒྱ་སྐྱེད་འབད་ནིའི་འཆར་གཞི་ཚུ་ཡང་ཡོད་ཟེར་བཤད་ཅི། ཨིན་རུང་འཆར་གཞི་དེ་ཚུ་གཞུང་ལུ་མ་དངུལ་ཡོད་མི་ལུ་རག་ལས་པས་ཟེར་ཨིན་མས། མ་འོངས་པའི་ནང་ལུ་མ་དངུལ་འདི་མ་འོང་ཚུན་ཚོད་ཀྱི་བར་ན་ལུ་ཡར་མར་འགྲོ་འགྲུལ་འབད་མི་མི་ཚུ་གི་དོན་ལུ་གཞུང་ལམ་གྱི་གནས་སྟངས་འདི་དེ་ཅིག་སྦེ་ར་ལུས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་རེས་ནངས་པ་ན་གཞོན་ལེ་ཤ་ཅིག་ར་ལཱ་གཡོག་ཚུ་མི་ཐོབ་པས་ཟེར་སླབ་སྟེ་ཁྱིམ་ནང་སྡོད་དོ་ཡོད་རུང་སྐྱེས་ལོ་24ལང་མི་རྡོ་རྗེ་ལྷ་མོ་ལུ་འབད་བ་ཅིན་གནས་སྟངས་འདི་སོ་སོ་ཅིག་སྦེ་ཐོན་ཏེ་སྦེ་འདུག། དེ་ཡང་མོ་གིས་ཟ་ཁང་ནང་ལུ་ལཱ་འབད་ནི་ལས་འགོ་བཙུགས་ཏེ་ལཱ་གཡོག་མ་འདྲཝ་ཚུ་འབད་ཡོདཔ་མ་ཚད་ཏེ་ད་རེས་ཕར་ཚུར་བཤལ་ཡི་ར་ཀི་དེབ་ཚུ་བཙོང་དོ་ཡོདཔ་ཨིན་མས། དེ་གིས་སྦེ་ད་རེས་མོ་ར་ན་གཞོན་ཚུ་གི་དོན་ལས་དཔེ་ལྟ་ས་ཅིག་ལུ་འགྱུར་ཏེ་སྦེ་འདུག། རྡོ་རྗེ་ལྷ་མོ་འདི་གཞལམ་སྒང་གི་ས་གནས་མཐའ་ཟུར་ཅིག་ནང་ལས་ཨིནམ་ད་མོ་གི་བཟའ་ཚང་ནང་ཁོང་སྤུན་ཆ་གསུམ་ཡོད་མི་གི་གྲས་ལས་སྦོམ་ཤོས་ར་མོ་ཨིན་མས། ཏེ་མོ་གི་ཨའི་འདི་མོ་ར་ཆུང་ཀུ་སྦེ་སྡོད་པའི་སྐབས་གྱོངས་སོངམ་ལས་མོ་ར་ཨ་རྒས་དང་ཨ་པ་གིས་གསོ་ཡོདཔ་ཨིན་མས། མོ་གིས་ལོ་2ཀྱི་ཧེ་མ་ལས་ཀི་དེབ་ཚུ་བཙོང་ནི་འགོ་བཙུགས་ནུག། དེ་ཡང་མོ་གིས་འབྲུག་པའི་རྩོམ་སྒྲིགཔ་ཚུ་གིས་བྲིས་མི་ཀི་དེབ་ཚུ་འབག་སྟེ་ཁྱིམ་སྒོ་བཤལ་རྐྱབ་ཅི་ར་བཙོང་དོ་ཡོདཔ་ད་རྩོམ་སྒྲིགཔ་ཚུ་གིས་ཀི་དེབ་བཙོང་མི་ལས་ཐོབ་པའི་མ་དངུལ་གྱི་བརྒྱ་ཆ་1མོ་ལུ་བྱིན་དོ་ཡོདཔ་ཨིན་མས། ཨ་ནི་རེསི་ཊོ་རེནཊ་ཅིག་ནང་ཨ་ནི་ལཱ་འབད་འབདཝ་འདི་ཨིན་པས། ཏེ་ཨ་ནི་རེསི་ཊོ་རེནཊ་ནང་ལཱ་འབད་འབདཝ་ད་ལུ་ང་གི་ཆ་རོགས་ཀྱིས་ཨ་ནི་བེསི་ཨོན་ཀོ་མི་ཤཱན་ལཱ་ཅིག་འདུག། སན་ཌེ་འདི་ཨ་ནི་ལཱ་ནང་འགྱོ་དགོ་པས་ལགས། ཏེ་མཱན་ཌེ་མཱན་ཌེ་ཁྱེད་ཨ་ནི་བཟུམ་འབད་བ་ཅིན་ག་དེ་སྦེ་འདུག་ཟེར་མོ་གིས་ཨིན་ཊྲོ་ཌིའུསི་འབད། དེ་ལས་ཨ་ནི་ཕརསཊ་ཊའིམ་ནང་བདེ་ཆེན་དབང་ཕྱུག་སར་ལཱ་འབད་འབདཝ་ལགས། ཨ་ནི་གིས་ག་ཅི་སླབ་འོང་ག་ལགས། ཁོ་གི་བུཀ་ཌི་ཕའིན་ཡུར་སེལཕ་སླབ་མི་ཅིག་འདུག་པ་ལགས། ཏེ་ཨ་ནི་མར་ཀེ་ཊིང་ནང་ལས་སི་ཊཱཊ་འབད་འབདཝ་ཨིན་ལགས། ཏེ་ཨ་ད་རེས་རྡོ་རྗེ་མོ་ར་གྲོགས་རམ་ཚུ་བརྒྱུད་དེ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལོ་ངོ་གཉིས་པའི་ནང་འཕྲོ་མཐུད་ཤེས་ཡོན་སྦྱང་དོ་ཡོདཔ་ཨིན་མས། ཏེ་མོ་ར་ཤེས་ཡོན་སྦྱང་དགོ་པའི་སྒང་ལས་ཀི་དེབ་ཚུ་བཙོང་པར་ཧེ་མ་བཟུམ་སྦེ་སྒོ་བཤལ་རྐྱབ་ཅི་ར་འགྱོ་མི་ཚུགས་དོ་ཡོདཔ་ལས་རྡོ་རྗེ་and Her Walking Library ཟེར་མི་མི་སྡེ་བརྡ་བརྒྱུད་ཕེསི་བུཀ་བརྒྱུད་དེ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ད་རེས་མོ་གི་མི་སྡེ་བརྡ་བརྒྱུད་ལུ་ཕོ་ལོ་འབད་མི་6000ལྷགཔ་ཅིག་ཡོདཔ་ཨིན་མས། མོ་ལུ་ཀི་དེབ་མཁོ་མངགས་འབད་མི་ཚུ་གཞན་མི་རྫོང་ཁག་ཚུ་ནང་ལས་ཐོན་པའི་སྐབས་མོ་གིས་ཀི་དེབ་ཚུ་འབྲུག་འགྲེམས་བརྒྱུད་དེ་སྐྱེལ་བཏང་དོ་ཡོདཔ་ཨིན་མས། ཏེ་ཀི་དེབ་ཚུ་བཙོང་མི་དེ་གིས་མོ་གི་གྲོགས་ཚོགས་ཚུ་ལུ་ཧན་ཐབས་འབད་དོ་ཡོད་རུང་གྲོགས་ཚོགས་ཚུ་བདག་འཛིན་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ལས་སྒེར་གྱི་ལས་སྡེ་ཅིག་ནང་ལཱ་ཅིག་ཡང་འབདཝ་ཨིན་མས། མ་གཞི་མོ་ལུ་ཀི་དེབ་ཉོ་མི་ཚུ་གིས་རྒྱབ་སྐྱོར་ཡོད་ལུགས་ཚུ་བཤད་དོ་ཡོད་རུང་འབྲུག་ལུ་ཀི་དེབ་ལྷག་མི་དེ་ཅིག་ར་མེདཔ་ལས་ཀི་དེབ་ཚུ་བཙོང་ནི་ནང་ལཱ་ཁག་བཏང་སྟེ་འདུག། མང་ཤོས་ཅིག་གིས་ར་ཨ་ནི་ག་ཅི་སླབ་འོང་ག་ལགས། ལཱ་འདི་ལེགས་ཤོམ་ཅིག་མས། བུཀ་བཙོང་ཨ་ནི་བཟུམ་འབད་ནི་འདི་ལེགས་ཤོམ་ཅིག་མས་ཟེར་ཨ་ནི་སྦེ་ར་སླབ་མས་ལགས། དེ་འབདཝ་ད་ཨ་ཙི་ཅིག་ཨ་ནི་བཟུམ་ཉོ་མི་འདི་རེ་རེ་གཉིས་གཉིས་ཨ་ནི་སྦེ་འོང་མས་ཟེར་ཞུ་ནི་ལགས། ཏེ་ཀི་དེབ་རྩོམ་སྒྲིགཔ་ཅིག་ཨིན་མི་རྣམ་རྒྱལ་དབང་ཕྱུག་གིས་སླབ་མི་ནང་རྡོ་རྗེ་མོ་ར་བློ་སྟོབས་དང་སེམས་ཤུགས་ཡོད་པའི་ན་གཞོན་ཅིག་འབདཝ་ལས་དཔེ་ལྟ་ས་ཅིག་ཨིན་ཟེར་བཤད་ཅི། ཕྱི་ཁ་ལས་འདི་རྡོ་རྗེ་ལྷ་མོ་ཟེར་བུམོ་ཆུང་ཀུ་ཅིག་ར་ཨིན་མས་སྨོ་ཤིག་ལགས། དེ་འབདཝ་ད་ནང་ན་བསམ་པ་སེམས་ཀྱི་འདི་གནམ་མེད་ས་མེད་དགའ་བ་ཡང་སྦོམ། ད་རེས་ནངས་པ་མང་ཤོས་ཅིག་ད་གཡོག་མིན་འདུག་གོ་སྐབས་མིན་འདུག་ཟེར་ག་ནི་ཡང་མ་འབད་ཁྱིམ་ནང་དེ་སྦེ་ར་སྡོད་སྦེ་སྡོད་མི་ལེ་ཤ་འདུག། ད་རྡོ་རྗེ་ལྷ་མོ་ཐད་ཁར་ཡོདཔ་ད་ལུ་དེ་སྦེ་མེན་པས་ཟེར་མོ་ར་གིས་མནོ་བསམ་ཅིག་བཏང་། ད་དེ་སྦེ་དེ་སྦེ་མི་བཏུབ་པས་ཟེར་ཨ་ནི་བཟུམ་ཅིག་སྦེ་ཆུང་ཀུ་ཅིག་འབད་རུང་འབད་ད་ནི་ཟེར་འགོ་བཙུགས་མི་འདི་ཏེ་དཔེ་ལྟ་བཏུབ་པའི་གི་ལཱ་ཅིག་མས་པ་ལགས། ད་མོ་བཟུམ་སྦེ་འབད་བ་ཅིན་ཤུལ་ལས་རང་གི་མཐོ་རིམ་ཤེས་ཚད་འདི་མཐར་འཁྱོལ་སྦེ་ཏེ་ལཱ་དང་གཡོག་རེ་གོ་སྐབས་རེ་འཚོལ་བའི་སྒང་ལས་ཏེ་ཨ་ནི་བཟུམ་འདི་ཚུ་ལུ་གོ་སྐབས་མངམ་འོངམ་འདི་བཟུམ་སྦེ་མཐོངམ་མས་ལགས། རྡོ་རྗེ་མོ་ར་དུས་ཚོད་ནམ་ཐོབ་ཅིག་ཀི་དེབ་ཚུ་བཙོང་པར་ཁྲོམ་ཁར་འགྱོཝ་ཨིན་མས། ཏེ་མོ་གིས་ཉིནམ་རེ་ནང་སྤྱིར་སྙོམས་ལུ་ཀི་དེབ་25དེ་རེ་བཙོང་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་འགོ་དང་པ་འགོ་འདྲེན་འཐབ་ནི་ཨིན་མི་AFCཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་འབྲུག་གི་ཧོངས་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་ཨམ་སྲུའི་རྐང་རྩེད་སྡེ་ཚན་གྱིས་དོ་འགྲན་འབད་ནི་ཨིན་མས། སྡེ་ཚན་དེ་གིས་འགྲན་བསྡུར་གྱི་སྐོར་ཐེངས་དང་པའི་གི་ནང་ལུ་ཨི་རན་གྱི་སྡེ་ཚན་བེམ་ཁ་ཊུན་དང་ཧོང་ཀོང་གི་སྡེ་ཚན་ཀི་ཅི་དང་གཅིག་ཁར་ལུ་ལྕང་གླིང་མའི་ཐང་ནང་སྦེ་རྩེད་འགྲན་འབད་ནི་ཨིན་མས། འགྲན་བསྡུར་དེ་ཡང་སྤྱི་ཟླ་འདི་གི་སྤྱི་ཚེས་25ལས་31ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། AFCཨམ་སྲུའི་རྐང་རྩེད་འགྲན་བསྡུར་ནང་འབྲུག་རྒྱལ་ཁབ་བརྩིས་ཏེ་སྡེ་ཚན་21གིས་གྲལ་ཁར་གཏོགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་ཨམ་སྲུའི་རྐང་རྩེད་སྡེ་ཚན་གྱིས་སྦྱང་བ་ཚུ་འབད་དོ་ཡོདཔ་ཨིན་མས། ན་ཧིང་ང་བཅས་ཝུ་མེནསི་ལིག་གི་ཅེམ་པི་ཡོནསི་འདི་ལགས། དེ་འབདཝ་ད་ད་ལྟོ་ཚུན་ཚོད་འདི་ང་བཅས་ཀྱི་AFCའདི་བུཚ་གི་རྐྱངམ་ཅིག་འགྱོ་ས་ཐོན་ཡི་སྨོ་ལགས། བྷུ་ཊཱན་ལས། དེ་ལས་བུམོ་གིས་འགྱོ་ནི་ཨིན་ཟེར་སླབ་མི་འདི་ང་བཅས་ལུ་ལའིཀ་ཧང་སྟོང་མ་གི་མཆོངམ་བཟུམ་ཅིག་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་རེ་ཆེ་ར་མ་བསྐྱེད་ལགས་འགྱོ་འོང་ཟེར། ཏེ་ད་ལྟོ་ཚུན་ཚོད་སྡེ་ཚན་འདི་གིས་རྒྱལ་ཁབ་ནང་འཁོད་ཀྱི་སྡེ་ཚན་ཚུ་དང་གཅིག་ཁར་མ་གཏོགས་ཕྱི་རྒྱལ་ཁབ་ཀྱི་སྡེ་ཚན་ཚུ་དང་གཅིག་ཁར་རྩེད་འགྲན་འབད་འབདཝ་མེདཔ་ཨིན་མས། དེ་འབདཝ་ལས་ད་རེས་ཀྱི་རྩེད་འགྲན་འདི་དོ་འགྲན་ཅན་ཅིག་འོང་ནི་ཨིན་མས། ང་བཅས་ནི་ཕརསཊ་ཝན་ཝིཀ་འདི་ང་བཅས་ཕིཊ་ནེསི་ནང་ཕོ་ཀཱསི་འབད། ད་སེ་ཀེནཌ་ཝིཀ་ནང་ལས་འདི་ང་བཅས་ཀྱིས་ད་ལའིཀ་སོ་སོ་ཀ་ལབ་དེ་ལས་ཕྱི་ཁ་ལས་བཞི་ཨ་ནཱ་ལྷོད་དེ་ལགས། ད་ང་བཅས་ད་རིས་ཁ་ཙ་ལས་སྦེ་ཊེ་ནིང་སི་ཊཱཊ་འབད་ལགས། ང་བཅས་ད་ཊིམ་ནང་མངམ་ཕོ་ཀཱསི་འབད་ནི་ཟེར་སླབ་པས། མཐོ་ཤོས་རྒྱལ་ཁ་ཐོབ་མི་འདི་གིས་ཏེ་ད་རུང་ཤུལ་མ་ད་ཕལ་ཆེར་ཐག་བཅད་འགྲན་བསྡུར་ནང་ནི་བཅའ་མར་གཏོགས་ནི་གི་གོ་སྐབས་འདུག་པ་ལགས། ཨ་ནི་འབདཝ་ལས་བརྟེན་ནི་གིས་ད་ང་བཅས་ཀྱིས་ད་ཉིནམ་འབད་རུང་འདྲ་ཆརཔ་རྐྱབ་སྟེ་འབད་རུང་འདྲ་ང་བཅས་ཀྱིས་ད་སྦྱང་བ་མ་བཏུབ་བཏུབ་སྦེ་ར་ཨ་ནི་སྦྱང་བ་འབད་དོ་ཟེར་ཞུ་དོ་ལགས། ཏེ་མར་ཕྱིའི་རྒྱལ་ཁབ་ཨ་ནི་བང་ལ་དེཤ་ལས་ཏེ་རྐང་རྩེད་ཨ་ནི་འགྲན་པ་བཞི་ང་བཅས་ཀྱིས་ནཱ་བཅའ་མར་གཏོགས་ཏེ་གིས་ད་ཨ་ཙི་ཅིག་ད་རུང་ང་བཅས་ཀྱིས་ད་མང་སུ་ཅིག་སྦེ་ང་བཅས་ཀྱིས་དོ་འགྲན་འབད་ཚུགས་པའི་ཨ་ནི་གོ་སྐབས་ཨ་ནི་མནོ་བསམ་བཏང་སྟེ་གིས་སྦེ་ང་བཅས་ནཱ་ཁོང་བཞི་ནཱ་ལེན་ཏེ་ཡོད་ཟེར་ཞུ་དོ་ལགས། སྐོར་ཐེངས་དང་པའི་ནང་ལས་རྒྱལ་ཁ་ཐོབ་མི་སྡེ་ཚན་གྱིས་དངུལ་རྐྱང་གི་གསོལ་རས་ཡུ་ཨེསི་ཌོ་ལར་འབུམ་གཅིག་ཐོབ་ནི་ཨིན་མས། མ་གཞི་སྡེ་ཚན་འདི་གིས་རྒྱལ་སྤྱིའི་སྡེ་ཚན་དང་གཅིག་ཁར་ད་རིས་འགོ་དང་པ་དོ་འགྲན་འབད་ནི་ཨིན་རུང་རྒྱལ་ཁ་ཐོབ་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་དང་པདྨ་མཚོ་མོ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་གནམ་བཟང་ངན་སྐོར་ལས་ཞུ་གེ། ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་དང་ནུབ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་སྦེ་འདུག། ཏེ་དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་དང་གློག་གེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་བདུན་པའི་གི་ཚེས་11་གཟའ་པ་སངས་ཏེ་གཟའ་སྐར་འཕྲོད་སྦྱོར་བཟང་པོའི་གི་ཁར་ལུ་ཀླུ་ཐེབས་ཡོདཔ་ལས་བརྟེན་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་རྒྱལ་བའི་གི་སྐུ་གསུང་ཐུགས་རྟེན་བཞེངས་ནི་དང་ཏེ་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་རྟེན་འབྲེལ་རྩིས་ནི་སྨན་སྦྱོར་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཐག་རིང་ས་ལུ་ལམ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་བཟུམ་སྦེ་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཏེ་དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་12་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ལྷ་སྲུང་གསོལ་ནི་དང་དེ་བཟུམ་སྦེ་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་རྩེད་རིགས་ཀྱི་ཏེ་སློབ་སྦྱོང་འགོ་བཙུགས་ནི་དང་དགའ་སྟོན་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི་དང་གོང་མའི་གི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྲུས་གསོལ་དང་དེ་བཟུམ་སྦེ་བྱབས་ཁྲུས་ལ་སོགས་པའི་གི་ཁྲུས་ཀྱི་ལཱ་དང་སྨན་སྦྱོར་ནི་ཏེ་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་དེ་བཟུམ་སྦེ་ཏེ་གསལ་བསྒྲགས་འདི་ཚུ་གསན་གནང་གཟིགས་གནང་། ད་ལྟོ་གནས་ཚུལ་གསན་མི་དང་གཟིགས་མི་ཡོངས་ལུ་བཀའ་དྲིན་ཆེ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཐིམ་ཕུག་བཟོ་བཀོད་འཆར་གཞི་2023ལས་2047ཚུན་གྱི་སི་ཊི་ཝའིཌ་ཌི་ཛའིན་ཀོཌ་གི་དོན་ལུ་སྤྱི་ཟླ་8པའི་སྤྱི་ཚེས་15ལས་སྤྱི་ཟླ་11པའི་སྤྱི་ཚེས་15ཚུན་བཟོ་སྐྲུན་དང་ས་ཆ་སྤོ་སོར་ལ་སོགས་པའི་ཞུ་ཡིག་ཚུ་གནས་སྐབས་གཅིག་གི་རིང་མཚམས་འཇོག་སྦེ་བཞག་ནི་ཟེར་མས། སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་རང་ཟླ་བདུན་པའི་ཚེས་14ལས་16ཚུན་ཐིམ་ཕུག་དབང་འདུས་རྩེ་ལྷ་ཁང་ནང་ལུ་སྨྱུང་གནས་ཆ་གཅིག་བཙུགས་ནི་ཨིནམ་ལས་དད་ཅན་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་སྨྱུང་གནས་སྲུང་པར་ཚེས་13གྱི་ཕྱི་རུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་སྦྱིན་བདག་བདེ་ཆེན་དང་གཅིག་ཁར་1791637གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ས་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་15དང་16ལུ་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་དང་འབྲུག་ས་སྤྱོད་ལས་འཛིན་ཚད་གཞི་བཙུགས་འབད་དེ་ལོ་ངོ་50འཁོར་བའི་དུས་སྟོན་བརྩི་སྲུང་དང་བསྟུན་ཕུན་ཚོགས་གླིང་གི་རིན་བསྡུར་ཁང་འདི་སྒོ་བསྡམས་བཞག་ནི་ཟེར་ཨིན་མས། ཨིན་རུང་རིན་བསྡུར་ཚུ་སྤྱི་ཟླ་8པའི་སྤྱི་ཚེས་17ལས་ཨ་རྟག་ཧ་ལུགས་སྦེ་ར་འགོ་འདྲེན་འཐབ་འོང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བདུན་པའི་ཚེས་13ལས་15ཚུན་སྤུ་ན་ཁ་རྫོང་ཁག་གླིང་མོ་ཁ་རྒེད་འོག་དོམ་པ་ལ་ལྷ་ཁང་ནང་ལུ་སྦེ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དེ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི་ཨིན། དེ་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་འདི་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི་ཨིན། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་ལེགས་སྐྱིད་ཐང་གཡུས་ཚན་ནང་ལུ་ཨེཕ་རི་ཀཱན་སུའིན་ཕི་བར་ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་8པའི་སྤྱི་ཚེས་7ལུ་ RT-PCR གི་ཐོག་ལས་ཤེས་རྟོགས་བྱུང་ཡོདཔ་ཨིན་མས། ཕག་ནད་དེ་བཟུམ་ཐོན་མི་དེ་གཙོ་བོ་ར་མི་ཚུ་གིས་ནད་གཞི་བཟུམ་སྦེ་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་15555གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་གོ་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་འབྱུང་དོ་ཡོདཔ་ཨིནམ་ལས་ག་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་གལ་སྲིད་བྱིན་པ་ཅིན་དེ་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། དེ་བཟུམ་སྦེ་རང་གིས་གསོ་མི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེམ་ཅིག་སྦེ་ཕགཔ་ཚུ་ཤི་རྐྱེན་རེ་བྱུང་པ་ཅིན་དེ་འཕྲོ་ལས་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་ལམ་ལུགས་ལྟར་ངོས་ལེན་དམ་དམ་སྦེ་ར་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོ་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་453518དང་17682164། དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་ Ripple Investment Platform, OctaFX Investment Company, Forex Guru Binary Investment Company, PhonePe Investment Company ཚུ་ཡོངས་འབྲེལ་གྱི་ཐོག་ལས་ཊེ་ལི་གརམ་ཨིནསི་ཊ་གརམ་དེ་ལས་ཝཊསི་ཨེཔ་ཚུ་ལས་བརྒྱུད་དེ་སྦེ་ཏེ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ལས་འཆར་འདི་བཟུམ་ཅིག་མི་ཚུ་ལུ་དུས་ཡུན་ཐུང་ཀུ་ཅིག་གི་ནང་ལུ་ཉེན་ཁ་མེདཔ་སྦེ་ཏེ་དངུལ་འབོར་ཆེ་ཏོག་ཏོ་སྦེ་བཟོ་སྲིད་ཟེར་བརྒྱུད་སྐུལ་འབད་དེ་གིས་ལག་ལེན་འཐབ་དོ་ཡོདཔ་ལས་འདི་ཚུ་པི་ར་མིཌ་ཡང་ན་པོན་ཛི་སི་ཀིམ་ཚུ་བཟུམ་སྦེ་དོགས་པ་ཡོད་ཟེར་ཨིན་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ད་ལས་ཕར་མི་ཚུ་གིས་གཡོ་འཆར་འདི་བཟུམ་ཅིག་ནང་ལུ་འཛུལ་ནི་འཛེམ་དགོཔ་དང་ག་དེ་ཅིག་སྦེ་དེ་གི་སྐོར་ལས་རྒྱས་ཤིང་རྒྱསཔ་སྦེ་ཤེས་མི་དེ་བཟུམ་སྦེ་དེའི་སྐོར་ལས་ཁྱབ་སྤེལ་འབད་མི་མཐོང་པ་ཅིན་སྙན་ཞུ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆས་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཏེ་རི་ཁ་ལས་མར་ཏེ་ཤ་མུ་འདི་ཚུ་སྐྱེ་དོ་ཡོདཔ་ཨིནམ་ད་ད་འདི་ནང་ལུ་ད་རི་ཁ་ལས་མར་ཤ་མུ་སྐྱེ་མི་འདི་ཚུ་ང་བཅས་ར་མི་འདི་ཚུ་གིས་ད་འདི་ཚུ་བཏོག་སྟེ་གི་སྦེ་བཟའ་བའི་གི་སྐབས་ལུ་ད་ང་བཅས་ར་དུག་ཡོད་མི་འདི་ཚུ་ཡང་ཏེ་ཤ་མུ་འདི་ཚུ་ཡང་བཟའ་དོ་ཨིནམ་ལས་བརྟེན་ཏེ་གི་སྦེ་ད་འདི་གིས་ང་བཅས་ར་ ད་མིའི་ཚེ་སྲོག་འདི་ཚུ་ལུ་ཡང་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཏེ་ཤ་མུ་གི་མཁས་མཆོག་ཏེ་ཟླ་བ་དཔལ་འབྱོར་ནཱ་ལུ་བྱོན་ཏེ་གིས་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་ཏེ་ང་བཅས་ར་ས་གོ་ནང་ལུ་འབད་རུང་འདྲ་ཏེ་ཤ་མུ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་སྐྱེ་དོ་ག། དུག་ཡོད་མི་གི་ཤ་མུ་འདི་ཚུ་ཡང་ག་དེ་སྦེ་ར་སྐྱེ་དོ་ག། ཏེ་དེའི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་ག་ར་ལུ་གཞུང་བཟང་པོ་ཞུ་ནི། དེ་ནང་ལས་ད་འབྲུག་རྒྱང་བསྒྲགས་ཀྱི་ད་ས་ཆ་ཅིག་ལང་སྟེ་སྦེ་ད་ང་བཅས་ལུ་ཤ་མུ་སྐོར་ལས་བཤད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ད་ཤ་མུ་ཚ་སྟེ་སྦེ་འཐུ་སྟེ་སྦེ་ན་མི་དང་ཤི་མི་ལེ་ཤ་ཐོན་ཏེ་བརྟེན་ཏེ་སྦེ་ནཱ་ལས་རིམ་ལེགས་ཤོམ་འདུག་ཟེར་ཞུ་ནི། ལགས་ལགས། ད་ང་བཅས་ནཱ་འབད་བ་ཅིན་ཤ་མུ་རིགས་འདི་མ་ནུ་མ་རུང་ཏེ་སྟོང་ཕྲག་སྟོང་ཕྲག་འབུམ་སྦེ་ར་འདུག། དེ་ནང་ལས་ད་བཟའ་བཏུབ་སྦེ་ཨོ་ཏོ་ཅིག་འདུག། ཏེ་དེ་ལས་བཟའ་མ་བཏུབ་སྦེ་ལེ་ཤ་འདུག། ལགས། ད་བཟའ་མ་བཏུབ་པའི་གྲལ་ཁ་ལས་ཏེ་གཟུགས་ཁར་ན་ཚ་འོང་ནི་དང་ཤི་རྐྱེན་ཞུགས་ནི་གི་ཤ་མུ་རིགས་མ་འདྲཝ་ལེ་ཤ་འདུག། ཏེ་འདི་ག་ར་འཛམ་གླིང་ནང་གི་ཤ་མུ་ངོ་ག་ར་ཕྱེ་ཚུགས་མི་འདི་ད་ལྟོ་འཛམ་གླིང་ནང་ལུ་ག་ཏེ་དེ་སྦེ་མིན་ནུག། ལགས། ཏེ་ང་བཅས་ཀྱིས་ག་ར་ངོ་ཤེས་ཟེར་ཞུ་ནི་མེད་ལགས། ད་ང་བཅས་ཀྱིས་ཚད་ཅིག་འདི་ཨ་ཙི་རེ་འདི་ང་བཅས་ཀྱིས་ཞིབ་དཔྱད་འབད་དོ། ལགས། ཏེ་ང་བཅས་ཀྱིས་ད་ཨོ་ཏོ་ཅིག་ཤེསཔ་བཟུམ་ཅིག་སྦེ་ཨིན་པས། དེ་འབདཝ་ད་སྤྱིར་བཏང་བལྟ་བ་ཅིན་ང་བཅས་མ་ཤེསཔ་བཟུམ་ཅིག་ཨིན་པས། ལགས། ཏེ་ང་བཅས་ཀྱིས་ཤ་མུ་ངོ་མ་ཤེས་པ་ཅིན་འདི་མ་བཟའ་བར་ར་དྲག་ཟེར། ལགས། དེ་སྦེ་ཨིན་ལགས། ལགས། ད་ཤ་མུ་ག་ཅི་བཟུམ་ཅིག་སྐྱེ་སྟེ་གིས་སྦེ་དེ་སྦེ་ཞུ་རུང་ད་དེ་ནང་ལུ་ང་བཅས་ར་གི་ད་བཟའ་བཏུབ་པའི་གི་ཤ་མུ་འདི་ཚུ་སྦེ་དེ་སྦེ་ཞུ་རུང་དེ་ནང་ལུ་ང་བཅས་ར་གི་ཏེ་དུག་ཨ་ཙི་རེ་འདི་མ་པ་ལས་འོང་ག་ལགས། འདི་ཚུ་ད་རི་ཁ་ལས་སྦེ་འབག་འོང་མི་གི་ཤ་མུ་འདི་ཚུ་ག་དེ་སྦེ་འོང་ལགས་ཏེ། ད་ཤ་མུ་ཟེར་སླབ་པ་ཅིན་སྤྱིར་བཏང་འབད་བ་ཅིན་ཏེ་ལ་ལུ་ནང་ལུ་དུག་མེདཔ་སྦེ་བརྩི་ནི་འདུག། ཏེ་བཟའ་བཏུབ་པའི་ཤ་མུ་ནང་ལས་དུག་ཨ་ཙི་ཙི་རེ་ཡོད་མི་འདི་ཅིག་ལེ་ཤ་ཅིག་ནང་ར་ཡོདཔ་སྦེ་བརྩི་ཨིན། ཏེ་ཨ་ཙི་ཅིག་མང་སྦེ་བཟའ་བ་ཅིན་བཟའ་བཏུབ་མི་འདི་ད་རུང་སྐྱོན་ཡོདཔ་སྦེ་ཐོན་ནི་ཡོད། ཏེ་དེ་ནང་ལུ་ད་དུག་མང་སྦེ་མིན་ནུག། ཏེ་ལ་ལུ་འདི་བཙོ་ཞིན་ན་བཟའ་ད་པ་ཅིན་ད་རུང་མ་སྐྱེན་མི་འདུག། བཙོ་ཞིན་ན་ཏེ་ཁོང་འདི་བཏོན་བཏང་སྦེ་བཟའ་བ་ཅིན། ཏེ་ལ་ལུ་འདི་ག་དེམ་ཅིག་བཙོ་འབད་རུང་མ་པ་ལས་ར་དུག་འདི་ཡོདཔ་ར་ལྷམ་ལེ་ཤ་ར་འདུག་ལགས། ལགས་ལགས། ད་ང་བཅས་ར་གི་ཤ་མུ་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་དུག་མ་འདྲཝ་ག་ཅི་ག་ཅི་བཟུམ་ཅིག་ར་འོང་ལགས། ད་ཤ་མུ་གི་དུག་ཟེརཝ་ད་ལུ་ཁག་གཉིས་སྦེ་ཕྱེ་ནི་ཅིག་ཡོད་པས་ལགས། ལགས། གཅིག་འདི་དུས་ཚོད་གུ་སྦེ། ཏེ་བཟའ་ཞིན་ན་ནད་རྟགས་འདི་ལ་ལུ་ཆུ་ཚོད་ཕྱེད་ལས་ཆུ་ཚོད་གཅིག་གཉིས་འདི་བཟུམ་ཅིག་རྒྱབ་ལས་ཐོན་མི་ཅིག། ལགས། ཏེ་ལ་ལུ་གི་འདི་ཉིནམ་གཅིག་རྒྱབ་ལས་ལ་ལུ་ཉིནམ་གསུམ་ཚུན་ཅིག་རྒྱབ་ལས་ཐོན་མི་ཅིག་ཡོད། ལགས། ད་ཨ་ནི་ནད་རྟགས་དང་འཁྲིལ་ཏེ་སྦེ་ཏེ་ཤ་མུ་རིགས་མ་འདྲཝ་སྦེ་འབྱུང་། ལགས། ལ་ལུ་གི་འདི་ནད་རྟགས་དུས་ཐོག་ཐོན་མི་ཅིག། ད་དུག་པའི་སྐོར་ལས་སྦེ་བརྩིས་ཏེ་འབད་བ་ཅིན་ལྷམ་མ་འདྲཝ་ད་འཇམ་ཤོས་སྦེ་བརྩི་བ་ཅིན་ཁག་གཉིས་གསུམ་ཅིག་ཕྱེ་ནི་ཡོད་པས་ལགས། ད་གཅིག་འབད་བ་ཅིན་བཟའ་ཞིན་ན་ཏེ་ང་བཅས་ཀྱི་ཀླདཔ་དང་རྩ་ནང་འཛུལ་ཏེ་སྦེ་ར་བཟི་སྟེ་སྦེ་འགྱོ་མི་ཅིག་ཡོད། ཨ་ནི་འབད་བ་ཅིན་འདི་ཏེ་ད་རེས་ད་སྐབས་ཅིག་ལས་འདི་ཏེ་རོགས་སྨན་ནང་ཕན་མི་ལོ་རྒྱུས་འདུག། སེམས་ཁམས་ཀྱི་ནད་གཞི་ལུ་ཕན་སྦེ་བཏང་མི་འདུག། ལགས། ཏེ་དོ་པོ་དོ་པོ་ཡང་ཏེ་ཕར་ཕྱི་ཁར་འབད་བ་ཅིན་ཏེ་དཔའ་བོ་རྣལ་འབྱོརམ་ཚུ་གིས་ཏེ་སྨན་འདི་བཏང་སྟེ་སྦེ་རིག་པ་ཐེབས་ཐོབ་སྟེ་སྦེ་འབད་ལོ་རྒྱུས་ལེ་ཤ་འདུག་ལགས། ལགས། ད་ཨ་ནི་འདི་རིག་པ་འདི་གུ་རིག་པ་ཐོན་ནི་སེམས་འདི་ང་བཅས་ཀྱི་རྩ་སེམས་དང་ཀླདཔ་གུ་མས་འདི། ལགས། ད་ཨ་ནི་འདི་བཟའ་ཞིན་ཆུ་ཚོད་གཅིག་གཉིས་ཅིག་རྒྱབ་ལས་ཏེ་སོང་བཏུབ་ཟེར་མས། ལགས། དེ་ལས་གཅིག་འདི་ད་ནད་རྟགས་མགྱོགས་པ་སྟོན་མི་འདི་འབད་བ་ཅིན་ད་ཨ་ནི་འདི་ནད་གཞི་འདི་ང་བཅས་ད་ཕྱི་ལུགས་ཁ་ནང་འབད་བ་ཅིན་ཏེ་གེསི་ཊོ་ཨེན་ཊི་རིཀ་ཟེར། ལགས། ཨ་ནི་འབདཝ་ད་ཕོཝ་དང་རྒྱུ་མ་ནང་ཐོན་མི་ཅིག་མས་པ། ལགས། ཨ་ནི་འབདཝ་ད་ནད་རྟགས་འདི་ཏེ་དུས་ཐོག་སྟོན་བཏུབ་པས། ཆུ་ཚོད་ཕྱེད་ཨ་ནི་སྦེ་སྟོན་བཏུབ་པས། ཨ་ནི་འབད་བ་ཅིན་ཏེ་ཁ་ལས་སྐྱུག་ཆབ་གསང་བཤལ་འབད་ཞིན་ན་འབད་བ་ཅིན་འདི་ཏེ་སོང་བཏུབ་ཨིན་པས་ལགས། ལགས། ད་ཉེན་ཁ་སྦོམ་ཤོས་ཅིག་འདི་འབད་བ་ཅིན་ད་ང་བཅས་ཀྱི་ད་གཟུགས་ཁར་གནོད་མི་འདི་ཕར་བཞག་སྟེ་སྦེ་ནད་ད་གནོདཔ་སྦོམ་ཤོས་ར་ང་བཅས་མཆིནམ་དང་མཁལ་ལུ་བཀལ་མི་ཅིག་འདུག་པ། ཨ་ནི་འབད་བ་ཅིན་འདི་བཟའ་ཞིན་ན་ཉིནམ་གཅིག་རྒྱབ་ལས་ཉིནམ་གཉིས་རྒྱབ་ལས་ཉིནམ་གསུམ་རྒྱབ་ལས་ནད་རྟགས་མི་སྟོན་མས། ཨ་ནི་འབད་སྒང་ལས་ཤེས་པའི་སྒང་ལས་མཆིནམ་དང་མཁལ་རྡོག་འདི་མེདཔ་བཏང་ད་འབད་སྦེ་ཏེ་ཚབ་བཙུགས་དགོ་པས། ལགས། ཨ་ནི་འབདཝ་ད་ལུ་ཏེ་ཉེན་ཁ་ཅན་ཨིན་པས། ཉེན་ཁ་ཅིག་འདི་ཁོ་ནད་རྟགས་འདི་ད་ཚདཔ་ཐོན་མི་ལོ་དྲོད་པ་རྐྱབ་མི་ལོ་ཁ་ལས་སྐྱུག་མི་ལོ་ཟེརཝ་ད་ལུ་ད་ང་བཅས་ཀྱི་ད་བཞེས་སྒོ་ནང་ལུ་ག་ནི་ཚུད་པའི་གི་ད་ཕྱི་ལུགས་ཁ་ནང་འབད་བ་ཅིན་ཕུཌ་པོའི་ཛི་ནིང་ཟེར་འདུག་པ། ཨ་ནི་ཅིག་ཏེ་འབད་ནི་འདི་གིས་ད་དྲུང་འཚོ་གིས་ཨ་ནི་འཛིན་ནི་ང་ད་ཚུ་འཛིན་ཁ་འདུག། ཨ་ནི་འབདཝ་ད་སྨན་ངོ་ཟེར་བྱིན་ད་པ་ཅིན་ཏེ་ཤ་མུ་གི་ལགས། མེན་པ་ཅིན་ཏེ་ང་བཅས་ཀྱིས་ད་སྨན་ཁང་ནང་ལུ་ཨ་ནི་སྦེ་ལྷོད་ནུག་ཟེར་སླབ་པ་ཅིན་ཏེ་དྲུང་འཚོ་འབྲེལ་བ་འཐབ་ད་ལུ་ རང་ཤ་མུ་བཟའ་བཟའཝ་ཡོད་པ་ཅིན་ཤ་མུ་བཟའ་ཡི་ཟེར་རང་ཤ་མུ་བཟའ་ཡི་ཟེར་སླབ། ལགས། ད་དྲུང་འཚོ་གིས་ང་བཅས་འབྲེལ་བ་འཐབ་སྟེ་འབདཝ་ད་ལུ་ཏེ་ང་བཅས་ཀྱིས་ད་མཆིནམ་དང་མཁལ་རྡོག་གི་སྐྱོན་ཅིག་མིན་ནུག་ག་ཟེར། ལགས། ཨ་ནི་ཅིག་བལྟ་ད་པ་ཅིན་མཆིནམ་དང་མཁལ་རྡོག་སྐྱོན་མེད་པ་ཅིན་འདི་ང་བཅས་ཕོཝ་དང་ཨ་ནི་རྒྱུ་མ་ནང་འབད་ནི་འདི་གིས་ལགས། ཁ་ལས་སྐྱུག་དང་ཆབ་གསང་བཤལ་དང་དེ་ལས་ཨ་ནི་ཆུ་ད་ཆུ་རྫོགསཔ་མས་པ། ཏེ་ཉེན་ཁ་འདི་གནམ་མེད་ས་མེད་མ་ན་རུང་ར་ཆུ་གཟུགས་ཁར་ཆུ་རྫོགས་ནི་ཤི་ནི་ཉེན་ཁ་འདུག་པ། ལགས། ཏེ་རྒན་ཤོས་འབད་བ་ཅིན་ཆབ་གསང་ཁྲག་ཏེ་ཉེན་ཁ་འདུག། ཨ་ནི་འབད་བ་ཅིན་གཟུགས་ཁར་ཆུ་བལྟ་སྨན་བཅོས་འབད་ད་པ་ཅིན་འདི་གནམ་མེད་ས་མེད་ཉེན་ཁ་མིན་ནུག་ཟེར། ལགས། ད་ ག་ར་ལུ་ཤ་མོ་བཙུགས་ཐངས་ཀྱི་སྐོར་ལས་ལས་རིམ་ཡོདཔ་ད་ལུ་འདི་ནང་ལུ་ཤ་མོ་བསྡུ་བའི་སྐོར་ལས་ཆུང་ཀུ་ཅིག་འདི་ལྟ་བུ་ར་བཙུགས་དོ་ལགས། ཏེ་ཨ་ནི་འདི་ད་ང་བཅས་ཀྱིས་ད་མ་དངུལ་ཐེབས་བཏང་མ་དགོ་པར་འབད་ཚུགས་པས། ལགས། ཏེ་མ་དངུལ་ཐེབས་བཏང་དགོཔ་ལས་ཏེ་མ་དངུལ་འཚོལ་དགོ་པས། ཏེ་མ་དངུལ་མེད་པ་ཅིན་ཡོད་པ་ཅིན་འབད་ཚུགས་པས། མ་དངུལ་མེད་པ་ཅིན་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གོ་སྐབས་མི་འཛོམས་ཅིག་ཟེར་ན་མི་འོངམ་ཅིག་བསྡུ་བའི་ཤ་མོ་སྐོར་ལས་འདི་ཆུང་ཀུ་ཅིག་བཙུགས་ར་བཙུགས་དོ་ལགས་ང་བཅས་ཀྱིས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་བཟའ་བཏུབ་མི་གི་ཤ་མོ་འདི་ཚུ་ཡང་ལགས། འདི་ནང་ལུ་ཡང་ང་བཅས་ར་གི་ཏེ་ཤ་མོ་གི་དུག་ཨ་ཙི་རེ་འདི་འོང་ག་ལགས། འདི་ཚུ་ག་དེ་སྦེ་ཡོད་ལགས་གནས་སྟངས་ཅིག་ལགས། ད་བཟའ་བཏུབ་ཀྱི་ད་ལྟོ་ང་བཅས་ཤ་མོ་འཛིན་སྐྱོང་འབད་མི་དེ་ཁར་ལུ་དུག་ཡོད་ཟེར་འདི་མེད་ལགས། ལོ་རྒྱུས་འདི་མེད། དེ་འབདཝ་ད་ལུ་ད་ཤ་མོ་བཙུགས་པ་ལས་ཤ་མོ་བཙུགས་ཏེ་ཡུན་རིངམོ་ད་ཤ་མོ་སྐྱེ་ས་གི་ས་གོ་ནང་གནམ་བྱཱར་འབད་བ་ཅིན་འབུཔ་ལེ་ཤ་ཐོན་མས། འབུཔ་རྐྱབ་པས། འབུཔ་རྐྱབ་ད་ལུ་འབུཔ་གི་དོན་ལས་སྨན་གཏོར་བ་ཅིན་འབུཔ་འདི་མར་ཤ་མོ་ནང་འཛུལ་ཉེན་ཁ་ཡོད། ད་དེ་མེན་ཟེར་ད་རེས་ཁར་འབད་རུང་ར་ཞིང་གི་སྦོ་ལོགས་ཁར་ཤ་མོ་སྐྱེ་མི་ཡོད་པ་ཐོན་སོང་པ་ཅིན་ད་ཞིང་ནང་ལུ་ད་སྨན་གཏོརཝ་ད་ལུ་ད་འབུཔ་གི་སྨན་གཏོར་ཏེ་སྦེ་གཏོརཝ་ད་ལུ་སྨན་འདི་ཕར་ཤ་མོ་གུ་རེག་ཆི་བ་ཅིན་ཤ་མོ་གིས་ཁོ་འཐེན་འབད་དེ་ད་ཨ་ནི་ཤ་མོ་བཟའ་བཏུབ་མི་འདི་ཏེ་ཤ་མོ་བསྡུ་བའི་ཤ་མོ་འདི་འཛུལ་ཉེན་ཁ་ཡོད་ལགས། ད་ཨ་ནི་ཅིག་ཡོད། གཞན་མི་འདི་བཟའ་བཏུབ་མི་འདི་བཟའ་བཏུབ་སྦེ་བཟའ་མ་བཏུབ་མི་བཟའ་མ་བཏུབ་སྦེ་ར་འོང་ལགས། ཏེ་མ་པ་འདི་ནང་ལུ་འདི་ཉེན་ཁ་གནམ་མེད་ས་མེད་ཅིག་འདི་མིན་འདུག་སྨོ་ལགས། གཞན་དང་ང་བཅས་ར་རི་ཁ་ལས་འཐུ་མི་གི་ཤ་མོ་དང་འཁྲིལ་བ་ཅིན་ལགས། ད་ང་བཅས་ར་གི་ད་ཚོང་འབྲེལ་གྱི་ཐོག་ལས་ང་བཅས་ར་ཤ་མོ་འཛུགས་སྐྱོང་འབད་དེ་ཨིན་པ་ཡོད་པ་ལགས། འདི་ཚུ་བཙོང་ནི་གི་དོན་ལས། ད་ང་ཞུ་མི་འདི་འདི་ནང་ལུ་ཨིན་ལགས། ཏེ་འདི་ནང་ལུ་ཡང་ཁོང་གི་ཁ་ཐུག་ལས་ཏེ་འཛུགས་སྐྱོང་འབད་མི་འདི་གུ་འདི་ཏེ་ང་བཅས་ར་གི་དུག་འདི་ཐད་རི་བ་རི་སྦེ་མི་འོང་ཟེར་འདི་མ་པ་མིན་འདུག་སྨོ་ལགས། ཨ་ཙི་རེ་འདི་འོང་ནི་གི་ཉེན་ཁ་ཅིག་འདི། ཤ་མོ་འཛུགས་སྐྱོང་འབད་མི་ནང་ལུ་ཉེན་ཁ་དུག་ཡོད་ཟེར་འདི་མེད་ལགས། ལགས་ལགས། མེད་འདི་མེད། ལགས། ཏེ་རི་ཁ་ལས་འཐུ་མི་འདི་འབད་བ་ཅིན་དུག་མ་ནུམ་ར་ཡོད་པའི་ལོ་རྒྱུས་སྦེ་འདུག་ལགས། ལགས། ཡོདཔ་ཐོནམ་མས་ལགས་གནས་ཚུལ་ནང་། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཤ་མོ་འདི་བཟའ་ཞིནམ་ལས་འདི་ད་མ་པ་ད་ཅི་ཨ་ཙི་རེ་གསུངས་ཏེ་ལགས། ད་ང་བཅས་ར་གི་ནད་རྟགས་ཅིག་ད་ག་དེ་སྦེ་ཤ་མོ་གི་ནང་ལུ་ད་དུག་འདི་ཚུ་གི་ནད་རྟགས་འདི་ཚུ་ག་ར་ཅོག་འཐདཔ་སྦེ་ར་སྟོན་མི་ཨིན་ན་ལགས། ཡང་མ་འདྲཝ་མ་འདྲཝ་སྦེ་སྟོན་ནི་ཨིན་ག་ལགས། ག་དེ་སྦེ་ཨིན་ན་ལགས། མ་འདྲཝ་མ་འདྲཝ་ཡོད་ལགས། མ་འདྲཝ་མ་འདྲཝ་འདི་ད་སྤྱིར་བཏང་འདི་ད་དྲོན་པ་རྐྱབ། ལགས། ད་སྙིང་ནང་འཐེན། དེ་ལས་གཟུགས་འདར། ཨ་ནི་སྦེ་འདུག་ལགས། ལགས། ཨ་ནི་སྦེ་ཡོད། ཏེ་དེ་ལས་ལ་ལུ་གིས་ཁ་བཅག། ནད་རྟགས་མ་འདྲཝ་མ་འདྲཝ་ནད་གཞི་མ་འདྲཝ་ཤ་མོ་དང་འཁྲིལ་ཏེ་སྦེ་ནད་རྟགས་མ་འདྲཝ་མ་འདྲཝ་ཡོད་ལགས་ནི། ལགས། ད་ཤི་རྐྱེན་འདི་ཚུ་ད་ང་བཅས་ར་གི་མི་ཚེ་སྲོག་ལུ་ཉེན་ཁ་ག་དེ་སྦེ་ར་ཐོན་ཏེ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཤ་མོ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་བཟུམ་མའི་གི་རི་ཁ་ལས་ང་བཅས་ར་གི་དུག་ཡོད་མི་གི་ཤ་མོ་འདི་ཚུ་བཏོག་དེ་ལས་བཟའ་འབདཝ་ད་ལུ་ག་དེ་སྦེ་བྱུང་དོ་ལགས། རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ད་ང་བཅས་ར་གི་ཤི་རྐྱེན་རེ་བྱུང་དོ་ག། འདི་ཚུ་ག་དེ་སྦེ་ཡོད་ལགས། ཐོ་དེབ་ཅིག་ག་དེ་སྦེ་བཞག་སྟེ་ཡོད་ལགས། ད་ང་བཅས་ཀྱི་ཐོ་དང་འཁྲིལ་ཏེ་འབད་བ་ཅིན་ཏེ་ན་ཧིང་འདི་གཞེས་ཧིང་དང་ན་ཧིང་འདི་ལོ་རྒྱུས་ཏེ་ང་བཅས་མ་གོ་ལགས། ལགས། ད་ང་བཅས་ཀྱིས་མ་ཤེས་པར་ཐོན་སོང་མ་ཤེས། ཏེ་ཧེ་མ་འབདཝ་ད་ཨ་ཙི་ཅིག་མང་སུ་སྦེ་ཐོན་ཡི་ལགས། ལགས། ཕར་སྒོམ་དར་གྱི་ཏེ་མཆིནམ་གི་ནད་ཅིག་མི་ཅིག་མས། ལགས། ཕར་ཧེ་མ་སྒོམ་དར་ཐོན་ནུག་པ། ལགས། ཨ་ནི་ཅིག་ཏེ་ཐིམ་ཕུག་པ་ཁ་ས་རབ་ཅིག་འབད་མི་འདི་ཤ་མོ་སི་སི་ཤ་མོ་འདྲ་མི་ཅིག་ཨིན་པས། ལགས། ཅ་ལྟཝ་ད་འདྲ་མི་ཅིག་ལྟ་བ་ཅིན་དྲི་ལྟ་བ་ཅིན་མ་པ་ལས་མི་འདྲ། རྒྱུ་ཡོད་པ་ཅིན་འདི་འཛོལ་བ་མེད། དེ་འབདཝ་ད་ང་བཅས་ཀྱིས་རྒྱུ་མེད་མི་གི་སྨོ། ཨ་ནི་འབད་ནི་འདི་གིས་ད་དེ་ནང་ཐེབས་འབད་དགོཔ་འདུག། ད་འཛོལ་ནི་ཉེན་ཁ་འདུག། ཤི་རྐྱེན་ནི་ཡོདཔ་ཅིག། ད་ང་བཅས་ཀྱིས་ངེས་ཟེར་ད་མི་འདི་ཤུགས་མེད་མ་ན་མ་ཤི་བ་ཅིན་ང་བཅས་ཀྱིས་མི་ཤེས་པས། ལགས། སྨན་ཁང་ནང་བསྐྱལ་ད་པ་ཅིན་ཏེ་ཆབ་ར་ནང་འཐེན། ཏེ་ཨ་ནི་ད་བརྡ་བརྒྱུད་ནང་འཐེན་འབདཝ་མས། ཏེ་གཞན་མི་འདི་ང་བཅས་ཀྱིས་མང་ཤོས་མི་ཤེས་པས། ཏེ་ང་བཅས་ཀྱིས་ཨིན་ནི་འདི་གོ་བ་ཅིག་ད་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་འབད་རུང་ང་བཅས་ཀྱིས་དུས་ཚོད་ལ་རེ་དེ་བ་ད་ང་བཅས་ཐོ་འདི་བཞག་དོ་ལགས། ལགས། ད་རི་ཁ་ལས་ཡོད་མི་གི་ཤ་མོ་འདི་ཚུ་ཅིག་ཨ་ནི་ཞུ་དགོ་པས་ལགས། ད་མ་པ་བཟའ་བཏུབ་མི་གི་ཤ་མོ་ཅིག་ཨིན་ཏེ་གིས་འབད་དེ་འབད་ཟེར་ལགས། ད་འདི་ནང་ལུ་ང་བཅས་ར་གི་ཏེ་ཚལ་མ་ནང་ལུ་ཏེ་བེའུ་འདི་ཚུ་གི་འདྲཝ་ཨ་ནི་བཟུམ་མའི་གི་ད་ང་བཅས་ར་དུག་ཡོད་མི་གི་སེམས་ཅན་ལེ་ཤ་འདུག་པ་ལགས། འདི་ཚུ་གིས་ཡང་ག་དེམ་ཅིག་སྦེ་འདི་ནང་ལུ་ཤ་མོ་གུ་ད་ང་བཅས་ར་བཟའ་བཏུབ་པའི་གི་ཤ་མོ་གུ་ཁོང་གིས་ཡང་བཟའ། དེ་ལས་ང་བཅས་ར་ཤ་མོ་འདི་དོ་རུང་ར་སྐྱེས་ཏེ་འབདཝ་ད་ལུ་འདི་ཚུ་བཟའ་བ་ཅིན་དུག་འདི་ཚུ་ཐོབ་ནི་གི་ཉེན་ཁ་ཡོད་ག་ལགས། ག་དེ་སྦེ། དེ་ནི་ཉེན་ཁ་མེད་ལགས། ལགས། ད་སེམས་ཅན་གྱིས་བཟའ་སྟེ་སྦེ་ཐོན་སོང་རུང་དེ་སྦེ་མི་འགྱོ། ལགས། ད་བེའུ་མང་ཤོས་ཀྱིས་ད་བེའུ་གིས་བཟའ་ད་པ་ཅིན་སོང་པ། ལགས། ད་བེའུ་འབདཝ་ད་བེའུ་གིས་ཁོང་དུག་འདི་ང་བཅས་འབད་བ་ཅིན་གནམ་མེད་ས་མེད་ཅིག་ཁོང་ལུ་གནམ་མེད་ས་མེད་ཅིག་ཁག་ཆེ་གི་ཅིག་མས་དུག་འདི། ཁོང་གིས་ལཱ་ཁག་སྦེ་བཟོ་དགོ་པའི་ཅིག་མས་དུག་འདི། དེ་བར་དུ་བཏང་ནི་མིན་ནུག་པ། ལགས་ལགས། ཏེ་བྱམས་བརྩེ་ཐོན་ཏེ་སྦེ་བྱམས་བརྩེ་ཡང་ཕར་བྱམས་བརྩེ་དེ་ལས་བཟུང་ནི་རང་གི་སྲོག་སྐྱབས་འབད་ནི་ཅིག། ཡང་ཕར་གི་བཟའ་ནི་ཅིག། དེ་ལས་རྐྱངམ་ཅིག་གཡོག་གི་འོང་པ་ཨ་ནི་ཁོང་གི་དུག་འདི། ལགས། ཏེ་དེ་འབད་ནི་མ་ཁོང་བར་དུ་མི་བཏང་མས། ཨ་ནི་འབདཝ་ད་ཤ་མོ་གི་པོ་ཟེར་མི་འདི་ཟེར་མི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཤ་མོ་འདི་ཚུ་ཏེ་བཟའ་བའི་སྐབས་ལུ་ག་དེམ་ཅིག་སྦེ་རང་གིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ད་གཡུས་ཁ་ལས་ཕར་གཏམ་རྒྱུད་ཨིན་མས་ལགས། འདི་ཚུ་ཏེ་མེ་བཏང་སྟེ་གིས་སྦེ་བཟའ་དགོ་ཟེར། ཏེ་ཡང་ཅིན་ང་བཅས་ར་གི་ཐུད་ངད་འདི་ཚུ་བླུགས་ཏེ་གིས་སྦེ་བཟའ་བ་ཅིན་དེ་གིས་ག་ནི་ཡང་མེད་པས་ཟེར། དེ་སྦེ་སླབ་མི་ཡང་འདུག། འདི་ཚུ་ག་དེ་སྦེ་ཨིན་ན་ཅིག། དེ་འདི་ད་དེ་མི་བདེན་ཟེར་ཞུ་ནི་ལགས། ད་མེ་བཏང་སོངམ་ད་ངོ་ཤེས་པ་ཅིན་མེ་བཏང་ནི་ཅིག་ཨིན་པས། ལགས། ད་ག་དེམ་ཅིག་ནཱ་ལུ་སྐལ་བཟང་གི་མཚན་འདི་མི་བཀྲ་མ་ཤིསཔ་ཅིག་ལུ་བཏགས་སྦེ་འདི་ ཏེ་མི་དྲང་པ་ཅིག་ཨ་སྐད་ཆ་ལེགས་ཤོམ་ཡོད་ཟེར་ཁོ་ཆ་རོགས་འབད་ད་པ་ཅིན་མི་དྲང་པ་ཅིག་འབད་ད་པ་ཅིན་ཉེན་ཁ་འདུག་པ། ཨ་ནི་ངོ་མ་ཤེས་པ་ཅིན་ཏེ་འདི་མ་བཏུབ་འབད་ནི་མེད་པས། ཨ་ནི་ངོ་ལེགས་ཤོམ་ཤེས་དགོ་པའི་ལོ་རྒྱུས་ཨིན་པས་ལགས། ཏེ་ལེགས་ཤོམ་ཤེས་དགོ་པའི་ལོ་རྒྱུས། ངོ་མ་ཤེས་པ་ཅིན་ཏེ་ངོ་ཤེསཔ་བཟོ་དགོ་པའི་ལོ་རྒྱུས་ཨིན་པས། ཏེ་གཅིག་འདི་ང་བཅས་མི་གིས་ད་ཤ་མུ་ནང་ཐིང་ངེ་བལྟ་བ་ཅིན་མི་བཏུབ་ཟེར་ལོ་རྒྱུས་སླབ་མས། དེ་མི་བདེན་མས་ལགས། ཐིང་ངེ་བལྟ་ནི་འདི་གིས་འདི་མ་པ་ནི་མི་བདེན་མས། ཏེ་འདི་ཤ་མུ་འདི་འབད་བ་ཅིན་ལ་ལུ་གཙོ་བོ་ཞིནམ་ལས་ཟ་བཏུབ་པའི་ལོ་རྒྱུས་འདུག། ཟ་བཏུབ་མས། མང་ཤོས་ཟ་བཏུབ་པས། ལ་ལུ་ཟ་མ་བཏུབ་པས། ད་ཤེསཔ་ཟེརཝ་ད་ལུ་ད་ཏན་ཏན་སྦེ་ཤེས་མི་འདི་ད་མི་ཅིག་ཟ་ཞིནམ་ལས་ན་ཤི་སྟེ་སྦེ་དུག་ཨིནམ་ཤེསཔ་མས། ཏེ་མི་ཅིག་འདི་ཟ་སྦེ་ཤི་སོང་སྟེ་གིས་སྦེ་དུག་ཨིནམ་ཤེསཔ་མས་པ། ལགས་ལགས། ཨ་ནི་འབདཝ་ད་ལ་ལུ་ཕྱི་གླིང་པའི་གི་ལོ་རྒྱུས་འབདཝ་ད་ལུ་ཏེ་དོ་པོ་འབད་བ་ཅིན་ཏེ་ང་བཅས་ཀྱིས་ད་ཟ་ནི་བཅའ་ནི་འདི་ཉུང་ནི་འདི་གིས་སྦེ་ད་བར་དུ་གཙོ་བོ་ཟ་དོ་མས། ལགས། ཏེ་སྐབས་ཅིག་ལུ་མི་ཡང་ཟེར་རྒྱུ་མངམ་ཐོནམ་ལས་ཏེ་མེ་བཏང་སྟེ་ཟ་སྨོ། ཕྱི་ཁ་ལས་ཕར་ཤ་རྒྱུ་ཏེ་ད་ཟེར་སྤྲོ་བ་ཏོག་ཏོ་འབད་བའི་སྐབས་ལུ་ཏེ་ཤ་འདི་མེ་བཏང་ཟ་ནི་འདུག་པ། ལགས། ཏེ་ཟཝ་ད་ལ་ལུ་གིས་ཤ་མུ་མེ་བཏང་ཟ་དོ་མས། ཏེ་ཤ་མུ་ལ་ལུ་གཙོ་བོ་ཤ་ཟ་བཏུབ་མི་ཤ་མུ་འདི་མེ་བཏང་ཟཝ་ད་ལུ་ནང་ན་མ་ཚུགས་པར་སྡོད་དེ་ཨ་ནི་དུག་པའི་ལོ་རྒྱུས་འདུག་ལགས། ལགས། ཏེ་ཤ་མུ་འདི་ང་བཅས་ར་གི་དུག་ཡོད་མི་གི་ཤ་མུ་ཅིག་འབད་དེ་འབད་ཞུ་རུང་ད་འདི་ལེགས་ཤོམ་སྦེ་བཙོ་སྟེ་གིས་སྦེ་ཟ་བ་ཅིན་ད་དུག་འདི་དེ་སྦེ་ར་སྡོད་འོང་ག་ལགས། ག་དེ་སྦེ། མེན་ལ་ལུ་འདི་བཙོ་ད་པ་ཅིན་བཙོ་ཞིནམ་ལས་ཟ་བཏུབ་པས་ལ་ལུ། ལགས། ལ་ལུ་བཙོ་ཞིནམ་ལས་ཁོ་འདི་བོ་སྦེ་ཆུ་འདི་བཏོན་བཏང་སྦེ་མེ་ཤིང་ཟ་བཏུབ་པས། ལགས། ཏེ་ལ་ལུ་ག་དེམ་ཅིག་བཙོ་རུང་ར་མི་བཏུབ་ལགས། ལ་ག་དེམ་ཅིག་བཙོ་རུང་ར་དུག་འདི་དེ་སྦེ་ར་དུག་འདི་དེ་སྦེ་ར་སྡོད་ནི་མས་སྨོ་ལགས། ལགས་ལགས། ད་ད་རིས་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ལགས། ཏེ་ང་བཅས་ར་གི་མོ་བཱའིལ་གྱི་རིམ་ལུགས་ཀྱི་ཐོག་ལས་མོ་བཱའིལ་ཨེཔ་ཟེར་སླབ་ཨིན་མས་ལགས། དེ་ཚུ་གི་ཐོག་ལས་སྦེ་ཏེ་ང་བཅས་ར་གི་ཤ་མུ་འདི་ཚུ་ཡང་ཟ་བཏུབ་མ་བཏུབ་འདི་ཚུ་ཡང་ཤིང་འདི་ཚུ་ཡང་ཏེ་ང་བཅས་ར་གི་ག་ཅི་ཤིང་ཨིན་ན་ཟེར་མི་གི་ཏེ་ང་བཅས་ར་རིམ་ལུགས་ཀྱི་ཐོག་ལས་ཏེ་དེ་སྦེ་ཏེ་འབདཝ་ཅིག་ར་ཏེ་ཤིང་ག་ཅི་ཟེར་མི་འདི་ད་འདི་ཚུ་ག་ར་སྟོནམ་མས་པ་ལགས། ཨ་ནི་བཟུམ་སྦེ་གི་ཤ་མུ་འདི་ཚུ་ཡང་ང་བཅས་ཀྱི་རིམ་ལུགས་ཀྱི་ཐོག་ལས་སྦེ་ད་འདི་ཚུ་མོ་བཱའིལ་གྱི་ད་རིམ་ལུགས་ཀྱི་ཐོག་ལས་བལྟཝ་ཅིག་ར་ཤ་མུ་འདི་ཟ་བཏུབ་ཨིན་ན་མི་བཏུབ་ཨིན་ན་འདི་ཚུ་རིམ་ལུགས་འདྲཝ་རེ་ག་ནི་ཡང་འཆར་གཞི་རེ་མ་བརྩམས་ག་ལགས། ནཱ་བུའི་ཁ་ཐུག་ལས། ཏེ་གཞན་གོང་འཕེལ་འགྱོ་བའི་རྒྱལ་ཁབ་ནང་ལས་ཕར་ག་དེ་སྦེ་ར་ཡོད་ལགས། ད་ཨ་ནི་ཤ་མུ་དང་ཤ་མུ་གི་ངོ་རྟགས་ངོ་མ་འབད་ནི་འབད་བ་ཅིན་འདི་ཏེ་རུང་ད་ཤ་མུ་ངོ་བལྟཝ་ད་དང་པ་མིག་ལུ་བལྟ་ནི་ཨིན་པས། གཉིས་པ་ཟེརཝ་ད་མའི་ཀོ་རོ་སི་ཀོབ་ཀྱི་ནང་ལུ་ཁོ་གི་ད་རྩ་དང་སོན་འདི་བལྟ་ནི་མས། སོན་ཆུང་ཆུང་མི་མཐོང་བ། ཨ་ནི་བལྟ་ནི་གི་ཁག་གཉིས་འདུག། ཏེ་སྐབས་ཅིག་ལས་DNA ཊེསི་ཊིང་ཅིག་ཡོད་ལགས། ལགས། DNA ཊེསི་ཊིང་འབདཝ་ད་ལུ་ཏེ་ཧེ་མ་ལས་རིགས་ཅིག་ཐོན་མི་འདི་ཨ་ནི་མིག་ལྟ་ཅིག་ཐོན་མི་འདི་མ་འདྲཝ་སྦེ། ལགས། ཨ་མི་རི་ཀ་གི་ཤ་མུ་དང་ཡུ་རོབ་དང་ང་བཅས་ཀྱི་ནཱ་ཨེ་ཤི་ཡ་གི་ཤ་མུ་འདི་ཧེ་མ་ཅིག་ཐོན་སྦེ་བརྩི་མི་འདི་རོགས་DNA་བལྟཝ་ལས་མ་བཏུབ་སྦེ་བརྩི་ནི་འདུག་པ། ལགས། ཨ་ནི་འདུག། ད་ཤ་མུ་ངོ་བལྟ་ནི་ནང་ལུ་འདི་འདི་མ་བཏུབ་པས་ལགས་ཤ་མུ། ལགས་ལགས་ལགས། འདི་ནང་ལུ་ང་བཅས་ཀྱིས་འདི་ད་ཨ་ནི་བལྟཝ་ད་ཤིང་འབད་བ་ཅིན་འདི་རོགས་ཕར་ད་ང་བཅས་གུ་གཱལ་སྨོ། གུ་གཱལ་ལགས། ནང་བཙུགསཔ་ད་ལུ་ཤིང་འབདཝ་ད་ཤིང་དང་མེ་ཏོག་གཅིག་ཁར་སྦེ་པར་བཏབ་ཅིག་ཐོན་ནི་འདུག་པ། ལགས། འདི་འཇམ་མས། ཤ་མུ་འབད་བ་ཅིན་མ་པ་ལས་མི་བཏུབ་ལགས། ཤ་མུ་འབདཝ་ད་ལུ་ད་ཤ་མུ་གཅིག་ར་ཨིན་རུང་ཁོ་ལུ་ངོ་བལྟཝ་ད་ལུ་ཡར་མགུ་ལས་ཀྱི་ཞྭམོ་བལྟ་དགོ་པས། ལགས། མར་འོག་ལས་ཀྱི་འདི་ཚོས་གཞི་ག་ཅི་ག་བལྟ་དགོ་པས། ད་འོག་གི་སོན་ཐོན་ས་དང་ཕར་གྱི་རྩ་བ་ར་ཏོ་འདི་བར་ན་འབྲེལ་བ་ག་ཅི་ག་བལྟ་དགོ་པས། ལགས། ར་ཏོ་འདི་གུ་ག་ཅི་འདུག་ག་བལྟ་དགོ་པས། ར་ཏོ་གི་རྒྱུ་ག་ཅི་འདུག་ག་བལྟ་དགོ་པས། ང་བཅས་སྤང་ཐང་ཤ་མུ་སྐྱེ་མི་ཅིག་སྨོ། མང་ཤོས་ད་ང་བཅས་ཁ་ནང་ཨ་ཝ་ཤ་མུ་ཟེར་སླབ་མས། ཨ་ནི་ཟ་བཏུབ་མི་འདི་དང་ཟ་མ་བཏུབ་ཅིག། ད་ཤ་མུ་འདི་མགུ་ཏོ་ཅན་ཅིག་སྤོ་འབག་འོང་པ་ཅིན་ཤི་ནི་ཉེན་ཁ་ཡོད་པ། ཏེ་ག་ཅི་སྦེ་ཟེར་བ་ཅིན་ར་ཏོ་འདི་ལྕགས་ཚོས་གཞི་སེརཔོ་འདི་འོང་མས། ལགས་ལགས། ར་ཏོ་འདི་མེད་པ་ཅིན་ཟ་བཏུབ་དང་མ་བཏུབ་འདི་ངོས་འཛིན་ཉེན་ཁ་ཡོད། ལགས། ཨ་ནི་འབདཝ་ད་ལུ་ང་བཅས་འཕྲུལ་ཆས་ཀྱི་འདི་ད་ལྟོ་ཚུན་ཚོད་འཕྲུལ་ཆས་ཀྱི་ངོ་བལྟ་ནི་འདི་ནང་འབད་བ་ཅིན་འཛོལ་ནི་གི་ཏེ་འདི་ནང་ལུ་ཆ་འཛོལ་ནི་ཉེན་ཁ་འདི་སྦོམ་ར་སྦོམ་ར་འདུག། ཨ་ནི་འབདཝ་ད་འཕྲུལ་ཆས་འདི་ཚུ་མི་བཏུབ་ལགས། རང་གིས་ངོ་བལྟ་སྟེ་ར་ངོ་ཤེས་ཏེ་ར་བཟོ་རྣམ་བལྟ། བཟོ་ག་དེ་སྦེ་ཨིན་ན་བལྟ། དེ་གི་དྲི་ག་དེ་སྦེ་འདུག་ག་བལྟ། བལྟ་ལ་བ་ག་དེ་སྦེ་འདུག་ག་བལྟ། འོ་ལགས། ང་བཅས་མི་ལ་ལུ་གིས་ཏེ་ཤ་མུ་ཨ་ནི་སྦེ་པར་ཐག་པར་བཏབ་ཅིག་ང་བཅས་བཀལ་ནི་འདུག་པ། ལགས། ཨ་ནི་འབདཝ་ད་པར་གཅིག་གིས་མི་མཐོང་བ་ཏེ། ད་རུང་ཤ་མུ་ཨ་ནི་གཞོནམ་འབདཝ་ད་བཟོ་རྣམ་མ་འདྲཝ། ལོ་རྒསཔ་ད་མ་འདྲཝ། ལགས། ཤ་མུ་ད་ལོ་མང་པོའི་མཇུག་ལས་མ་འདྲཝ་སྦེ། གཞོནམ་འབདཝ་ད་ལུ་བཟོ་རྣམ་ར་ཞྭམོ་མེད་པ་ཏེ་སྨོ་ལགས། ལགས། ཨ་ནི་བཟུམ་སྦེ། དེ་ལས་ཨ་ཙི་ཡར་འགྱོཝ་ད་ཏེ་སོན་ཐོན་ནི་ཡོད། སོན་ཐོན་ཞིནམ་ལས་དེ་ལས་ད་རུང་ཆརཔ་རྐྱབ་འབདཝ་ད་ད་རུང་ཁོ་གི་ཡོད་མི་ཅ་དེ་ད་རུང་མ་འདྲཝ་འགྱོ་ནི་ཡོད། ཨ་ནི་འབདཝ་ད་ལུ་ངོ་ཕྱེ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ང་བཅས་འབད་ར་དེ་བཞིན་སྦེ་ཤེས་ཟེར་མི་འདི་ང་བཅས་ཀྱིས་མནོ་ར་མི་ཚུགས་པས་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་ད་རིས་བཀྲ་ཤིས་སྒང་ལས་ཕར་ད་ལུང་ཕྱོགས་ཀྱི་སྐོར་ལས་ཅིག་ཞུ་དགོ་པས་ལགས། བཀྲ་ཤིས་སྒང་ཕར་ལས་ཕར་སྐྱེ་མི་གི་ཤ་མུ་འདི་ད་ཅོག་འཐདཔ་སྦེ་ར་ཤ་མུ་ད་ཕར་སྐྱེ་མི་གི་ཤ་མུ་འདི་ད་རིས་ནཱ་ཐིམ་ཕུག་བཟུམ་ཅིག་ནང་ལུ་སྐྱེཝ་འདྲཝ་ཅིག་འབད་བ་ཅིན་འདི་ཅོག་འཐདཔ་སྦེ་ར་འོང་ག་ལགས། ག་དེ་སྦེ་ངོ་ཤེས། ཨ་ནི་ད་ཁོ་ར་གི་ད་ཚོས་གཞི་འབད་རུང་ད་ཤ་མུ་གི་ད་འདི་ཚུ་སྐྱེ་ཐངས་ག་ར་ཅོག་འཐད་ག་ལགས། ག་དེ་སྦེ་འདི་ཚུ་ཡང་འཛོལ་ནི་གི་ཉེན་ཁ་ཡོད་ག་ལགས། འདི་ཉེན་ཁ་ཡོད་ཟེར་ད་འདི་འདུག་པ། ད་ཤ་མུ་སྐྱེཝ་ད་ལུ་ཆུ་མང་ཆར་ཆུ་མངམ་ཡོད་སར་སྐྱེ་མི་འདི་ཏེ་ཆར་ཆུ་ཉུང་སར་སྐྱེ་མི། ལགས། ཏེ་ཤ་མུ་ཆར་ཆུ་ཉུང་སར་སྐྱེ་མི་དང་ཆར་ཆུ་མང་སར་སྐྱེ་མི་འདི་ཤ་མུ་གཅིག་འབད་ར་ཨ་ཙི་མ་འདྲཝ་སྦེ་ཐོན་འོང་ལགས། ལགས་ལགས། ཨ་ནི་དབྱེ་བ་ཆུང་ཀུ་ཅིག། གཞན་འདི་དེ་འབདཝ་ད་ད་ཤར་ཕྱོགས་ཡོདཔ་ད་ཤར་ཕྱོགས་ཟེརཝ་ད་ཤར་ཕྱོགས་ཨ་ནི་ཤར་ཕྱོགས་དང་ང་བཅས་སྤུ་ན་ཁ་འོང་འདི་ཨ་ཙི་ཅིག་ང་བཅས་གནམ་གཤིས་གནས་སྟངས་འདྲ་བ་འདྲ་བ། ལགས་ལགས། ཨ་ནི་འབདཝ་ད་ལུ་ད་སྤ་རོ་ང་བཅས་ནཱ་སོ་ང་བཅས་ནཱ་སྤ་རོ་ཐིམ་ཕུག་སྨོ་ལགས། དེ་ལས་སྤུ་ན་ཁ་འོང་འདི་འབད་ཤ་ས་མཐོ་ས་ལུ། ཨ་ནི་ད་ ཏེ་ས་མ་ས་སྦེ་བརྩི་དགོ་པས། ལགས། ད་ཤར་ཕྱོགས་ཨིན་རུང་ཨིན། གཞན་ཁ་ལས་ཨིན་རུང་ཨིན། ག་ལས་ཨིན་རུང་ཨིན། ཕར་སོག་མི་ཁ་ལས་ཨིན་རུང་ཨིན། ད་རློན་ཆུ་དང་ཤིང་གི་རིགས་མ་འདྲཝ་ཨ་ནི་ཨ་ནི་ལགས། ལགས། ཏེ་ཨིན་རིགས་མ་འདྲཝ་ཐོན་འོང་ལགས། མ་འདྲཝ་ཐོན་འོང་། ཅོག་འཐདཔ་རུང་ར་ཨ་ཙི་ཅིག་ད་ཆ་ཅིག་མང་ནི་འདི་གིས་ཚོས་གཞི་ཨ་ཙི་འགྱུར་ནི་ཅིག་ཨ་ནི་ཨིན་ཉེན་ཁ་ཡོད་ལགས། ད་ད་རིས་ང་བཅས་ར་གནམ་བྱཱར་རན་འབདཝ་ད་ལུ་ད་ཆར་ཆུ་འདི་ཚུ་འབབ་པའི་སྒང་ལས་དེ་ལས་ང་བཅས་ར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་གཡུས་སྒོ་ནང་ལས་ཕར་སྡོད་མི་ཡང་ཁྲོམ་གྱི་སྦོ་ལོགས་ཁར་སྡོད་མི་འདི་ཚུ་གིས་ག་གིས་འབད་དེ་འབད་ཟེར་རུང་ད་ང་བཅས་ར་ཤ་མུ་འདི་ཚུ་བཏོག་འབག་འོང་སྦེ་ཏེ་ཁྲོམ་ཁ་ལུ་ཤ་མུ་འདི་ཚུ་བཙོངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་དེ་སྦེ་བཙོང་པའི་གི་སྒང་ལས་ཏེ་ལྟ་རྟོག་རེ་མཛད་ནི་ཡོད་ག་ལགས། ད་ང་བཅས་ར་གི་ཉེན་ཁ་ཅིག་འདུག་པ་ལགས། འདི་ནང་ལུ་ཏེ་གཡུས་ཁ་ལས་ཁོང་ཏེ་བཏོག་འབག་འོང་མི་ལགས། འདི་ཚལ་མ་ནང་ལས་ད་ང་བཅས་ར་ཤ་མུ་འདི་ཚུ་འདི་ནང་ལུ་དུག་ཡོད་མེད་འདི་ཚུ་མི་ཤེས་པས། ཉོ་བཟའ་མི་འདི་ཚུ་གི་ཁ་ཐུག་ལས་འབད་རུང་ཝའི་འདི་ཤ་མུ་ཨིན་མས་ཟེར་བའི་སྒང་ལས་ང་བཅས་ཀྱིས་གནམ་མེད་ས་མེད་དབྱེ་ཞིབ་ཅིག་མི་འབད་བས་ལགས། ད་ང་བཅས་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་འབདཝ་ད་ལུ་ལྟ་རྟོག་རེ་མཛད་དོ་ག་ལགས། ཉེན་ཁ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་བཅས་ཀྱིས་ད་ཁྲིད་དེ་སྐབས་འདི་ད་མ་ཚོད་བསྲེ་ཁྲོམ་ཁ་ལས་ཕར། ལགས། ཏེ་ཨ་ནི་སྤ་རོ་དང་ཐིམ་ཕུག་གི་ལམ་བདའ་འདི་ཨ་ཙི་རེ་ང་བཅས་བལྟ་དོ་ལགས། ལགས། ཏེ་ཁྲིད་དེ་སྐབས་འདི་ང་བཅས་དོགས་པ་ཟ་བའི་ཤ་མུ་ཨ་ཙི་རེ་ཐོནམ་མས། ཏེ་དེ་ལས་འབདཝ་ད་ལུ་ང་བཅས་ཀྱིས་ཕར་སླབ་ད་ལུ་ང་བཅས་སླབ་ནི་དབང་ཚད་མིན་འདུག་པ། ལགས། ཏེ་ཤ་མུ་ཟ་མ་བཏུབ་ཨ་ནི་ཟ་མི་བཏུབ་མས། མ་བཙོང་ད་སླབ་རུང་རོགས་ཀྱིས་བཙོང་ད་རུང་ང་བཅས་སླབ་ནི་དབང་ཚད་མིན་འདུག། ལགས། ཏེ་ཨ་ནི་འདི་ཏེ་ང་བཅས་ཀྱིས་དོགས་པ་སྦོམ་ཟ་བ་ཅིན་ཏེ་ང་བཅས་དངོས་གཞི་འབད་དགོ་པས་ལགས། ལགས། ཏེ་ཨ་ཙི་ཅིག་དོགས་པ་ཆུང་ཀུ་ཅིག་འབད་བ་ཅིན་འདི་ཏེ་རུང་ཟ་མི་དང་བཙོང་མི་འདི་ཁྱོད་ཟ་ལྟ་ཡི་ག་ཟེརཝ་ད་ལུ་ང་ཟ་ཡི་ལྟ་བུ་ར་ང་ཟ་ཡི་ཁྱད་མེད་ཟེར་སླབ་པ་ཐོན་སོང་པ་ཅིན་འདི་ཏེ་ང་བཅས་ཀྱིས་ཏེ་རུང་ཁོ་ལས་ང་བཅས་ཀྱིས་ཟ་ས་མེད་ནི་འདི་གིས་སྦེ་ཨ་ཙི་སླབ་མི་ཤེས་པས། ཏེ་ང་བཅས་ཨ་ཙི་རེ་དོགས་པ་ཡོད། ཨ་ནཱ་པ་ནང་ཡོད་མི་ཤ་མུ་ཅིག་ང་བཅས་ཨ་ཙི་རེ་དོགས་པ་འདི་འོང་མས་ལགས་འདི། ལགས་ལགས། ད་ཨ་ནི་ད་ལྟོ་ནཱ་གསུང་མི་འབད་བ་གུ་ཏེ་བལྟ་འབདཝ་ད་ལུ་ཏེ་ང་བཅས་ར་སྲིད་བྱུས་ཀྱི་ནང་ལུ་སྟབས་མ་བདེཝ་བཟུམ་ཅིག་ཚོརཝ་མས་པ་ལགས། ནཱ་བུ་གི་ཁ་ཐུག་ལུ་འདི་ཁྱད་ཆོས་ང་བཅས་ར་ཤ་མུ་དང་འབྲེལ་བའི་གི་འདི་ནང་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཟ་བཏུབ་མ་བཏུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ནཱ་ཁྱད་ཆོས་ཀྱི་ཁ་ཐུག་ལས་མཁྱེནམ་ཨིན་མས་ལགས། ཨིན་རུང་ད་ང་བཅས་ར་གི་ད་ལྟོ་ཞུ་མི་གི་དྲི་བ་གུ་ད་ང་བཅས་ར་ཚོང་ཁང་ནང་ལས་ཕར་འདི་ནང་ལུ་བཙོང་ནི་འདི་ཚུ་ཐོན་པའི་སྒང་ལས་འདི་ཚུ་ཟ་མ་བཏུབ་རེ་འདྲཝ་བཟུམ་ཅིག་སྦེ་ནཱ་བུ་གི་ཁ་ཐུག་ལས་ཚོར་བ་ཅིན་འདི་ནང་ལུ་ཏེ་ད་ལྟོ་གསུང་དོ་བཟུམ་ཨིན་མས་ལགས། སླབ་ནི་གི་དབང་ཚད་ཅིག་མིན་འདུག་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་འབད་བ་ཅིན་འདི་སླབ་ནི་གི་ལྟ་རྟོག་འབད་ནི་གི་དབང་ཚད་འདི་ཚུ་ག་ལུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ལྟ་རྟོག་ག་ལུ་ཡོད་ག་མི་ཤེས་པས་ལགས། ལགས། ཏེ་སྔོན་མ་ཚར་ཅིག་ང་བཅས་ཀྱིས་ཨ་ཙི་ཅིག་ཏེ་དོགས་པ་ཟ་སྟེ་འབདཝ་ད་ལུ་དངོས་གཞི་ཅིག་ཏེ་འབད་ཡི། ལགས། ཏེ་འབདཝ་ད་ལུ་འདི་ནང་ལུ་དེ་ཅིག་སྦེ་ར་ཡོད་ཟེར་ལགས། ལགས། ཏེ་འདི་ནང་ལུ་སྨོ་ཨ་ནི་དབང་ཚད་ཡོད་མི་འདི་ནང་སྲིད་ལས་ཁུངས་དང་ཁོང་ཨིན་མས་པ། ལགས། དེ་བཞིན་ཁོང་ལས་རྒྱབ་སྐྱོར་ཅིག་ཟེརཝ་ད་ལུ་ཏེ་ང་བཅས་ཀྱིས་ད་ཧ་གོ་མ་གོ་ཡང་ཨིན་པས། ཏེ་ལགས། ཧ་གོ་མ་གོ་ཚ་གྱང་གི་ཡང་ཨིན་པས། ཨ་ནི་འབདཝ་ད་ད་ང་བཅས་འདི་དབང་ཚད་མེདཔ་ཐལ་བ་ར་ཨིན་པས། ལགས། ཏེ་རུང་དབང་ཚད་ཡོད་མི་ཞིབ་དཔྱད་འབད་ནི་དབང་ཚད་ཡོད་མི་འདི་གཞན་ཨིན་པས། ད་རིས་ནཱ་བུ་ཁ་ཐུག་ལས་ད་རྒྱལ་ཡོངས་ཤ་མུ་ལྟེ་བ་ནང་ལུ་ཕྱག་ལཱ་ཅིག་མཛད། དེ་ལས་ཨ་ནི་བཟུམ་མའི་གི་ལས་རིམ་རེ་ཏེ་འགོ་འདྲེན་འཐབ་འབདཝ་ད་ལུ་ད་ང་བཅས་ར་གིས་གྲོས་བསྟུན་རེ་འབད་དོ་འོང་ལགས། ཏེ་ལྷན་ཁག་འདི་ཚུ་གཅིག་ཁར་ལུ་དེ་ལས་ང་བཅས་ར་གི་ཏེ་ས་གོ་ནང་ལས་ཕར་ཨ་ནི་འབདཝ་ད་ལུ་འདི་ནང་ལུ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་མ་འཐབ་ག་ལགས། འདི་བཟུམ་སྦེ་ད་ཤ་མུ་གི་སྐོར་ལས་ནཱ་བུ་གིས་མཁྱེན་པས། དེ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་ལུ་ལྷོདཔ་ད་ལུ་ལྟ་རྟོག་འབད་ནི་དང་འདི་ཚུ་འགན་ཁུར་འདི་ཨ་ནི་བཟུམ་ཅིག་ལུ་ཕོག་པས་ཟེར་མི་ཅིག་ད་ལྟོ་ཚུན་ཚོད་འདི་བཟུམ་ཅིག་མ་བྱུང་མས་སྨོ། འདི་ཚུ་ད་འབད་བ་མེད་ལགས། འདི་ཚུ་འབད་བ་མེད། ལགས། ད་ང་བཅས་ཀྱིས་ད་ཀི་དེབ་འདྲཝ་པོ་སི་ཊར་དང་ཨ་ནི་པར་འདི་ཚུ་བཀྲམ་ད་ལུ་ང་བཅས་དང་པ་ར་ཏེ་ཕར་གསོ་བའི་ལྷན་ཁག་ལུ། ལགས། དེ་ལས་སློབ་གྲྭ་ནང་ཏེ་ས་གནས་གཞུང་དབང་ཚུ་བཀྲམ་དོ་ལགས། ལགས། ད་ཁྲོམ་ཁ་ལས་ཕར་ཨ་ནི་བཟུམ་མའི་གི་གནས་སྟངས་རེ་ཐོན་ཡི་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཕྱི་ཁ་ལས་ད་ང་བཅས་ར་རི་ཁ་ལས་ཤ་མུ་འདི་ཚུ་བཏོག་འབག་འོང་ནཱ་ཐིམ་ཕུག་ཁྲོམ་བཟུམ་ཅིག་ནང་འབད་བ་ཅིན་དེ་ལས་ང་བཅས་ར་བཙོང་འབདཝ་ད་ལུ་མི་འདི་ཚུ་གིས་ད་བཟའ་མི་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཤ་མུ་ལུ་བརྟེན་ཏེ་གིས་སྦེ་དུག་ཐོབ་སྟེ་གིས་སྦེ་དཀའ་ངལ་རེ་བྱུང་ཡི་ག་ལགས། འདི་ཚུ་འདི་མ་ཐོན་ལགས། ལགས། དཀའ་ངལ་ཅིག་མ་ཐོན། དཀའ་ངལ་ཅིག་མ་ཐོན། ད་ཐོན་མི་འདི་ད་ཕྱི་གླིང་གི་མང་ཤོས་ར་ཐག་རིང་ས་ལས་ཀྱི་མི་གཞིས་སྤོ་མི་ཚུ་སྦེ་ཐོནམ་མས་ལགས། ལགས། ནཱ་གཡུས་ཁ་གི་མི་ནང་མི་ཐོན་མ་ཐོན། ལགས། ད་ཤ་མུ་ནང་ལུ་ཟས་བཅུད་འབད་བ་ཅིན་ག་ཅི་བཟུམ་ཅིག་ཡོད་ལགས། ཡོད་ལགས། ང་བཅས་ར་ད་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཟས་བཅུད་འདི་ཚུ་ཡོདཔ་ཨིན་ན་ལགས། ག་དེ་སྦེ་ཨིན་མོ། ད་ཤ་མུ་ནང་འདི་བཅུད་འདི་སྦོམ་སྦེ་ཡོད་ཟེར་མས་ལགས། ལགས། ང་བཅས་ཀྱི་ད་གནོད་མི་འདི་ཉུང་ཕན་འདི་སྦོམ་སྦེ་ར་ཡོད་པས། ལགས། ད་ནཱ་ལུ་ང་བཅས་ཀྱི་ད་སྨན་ནང་ལས་དང་པོ་ལས་ང་བཅས་ཀྱི་ད་ནི་ཤ་མུ་འདི་ང་བཅས་ནཱ་ད་ཤར་དཔག་བསམ་འབད་བ་ཅིན་མིང་ཤ་མུ་ཟེར་སླབ་ཨིན། ཏེ་ནཱ་འབྲུག་རྒྱ་ནག་དང་འབད་བ་ཅིན་ཤ་མུ་ཟེར་བྲིས་བཞག་མས་ལགས། ལགས། ང་བཅས་ད་རྫོང་ཁ་ལས་རྫོང་ཁ་ཡར་རྒྱས་ལྷན་ཚོགས་འབད་རུང་ཤ་མུ་ཟེར་བྲིས་འོང་པ། ལགས། ད་ང་བཅས་ཤར་དཔག་བསམ་ནང་འབད་བ་ཅིན་ཤ་མོ་ཟེར་སླབ་ཨིན་ལགས། ཏེ་ཨ་ནི་ང་བཅས་ཀྱི་ད་ནང་པའི་སྨན་ཁང་གི་དཔེ་ཆ་ནང་ལས་ཤ་མོང་ཟེར་བྲིས་འདུག་ལགས། ཨ་ནི་འབད་ནི་ང་བཅས་ཀྱི་ཀི་དེབ་ནང་ང་བཅས་ཧོངས་ལས་འདི་ཤ་མོང་ཟེར་བཞག་ཡི། ལགས། ཏེ་ཨ་ནི་འབདཝ་ད་ལུ་དང་པོ་ལས་ང་བཅས་ནང་པའི་སྨན་ཁང་ནང་གཡོག་བཀོལ་ཏེ་ནུག་པ། ད་ཕྱི་གླིང་པའི་ཁ་ལུ་ཏེ་དང་པོ་དང་པོ་འདི་མངམ་རེ་བཀོལ་དོ་མས། ཏེ་སྐབས་ཅིག་ལས་ད་རིས་སྨན་གསརཔ་ཐོན་ཞིནམ་ལས་ཨ་ཙི་བབ་སོ་ནུག། ལགས། ཏེ་ད་རུང་ད་རིས་ནཱ་ད་ཡོན་ཏན་གསརཔ་ཐོན་ཞིནམ་ལས་ད་ཤ་མོ་འདི་སྨན་ནང་བཏང་མི་འདི་ལེ་ཤ་ཐོན་དོ་ཨིན་ཟེར་ཡར་རྒྱས་འགྱོ་དོ། ལགས། ཏེ་ཨ་ནི་ཤ་མོ་སྨན་ནང་འགྱོ་མི། ད་ཤ་མོ་ཟ་མི་དེ་ཁ་ལས་ཤ་མོ་ག་ར་ཅིག་སྨན་ནང་བཏུབ་ཨིན་པས། ལགས། དེ་ནང་ལས་དེ་དེ་ཁ་ལས་ད་རུང་སྨན་མངམ་ཡོད་མི་ཤ་མོ་ལེ་ཤ་ར་འདུག་ལགས་འདི། ལགས་ལགས་ལགས། ད་ མཇུག་ཅིག་ལགས་ད་དྲི་བ་ཟེར་མི་ལགས་ད་ནཱ་ཡི་ད་རིས་ང་བཅས་ར་ཤ་མུ་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཀྱི་ད་རིས་གནམ་བྱཱར་ཨིན། དེ་ལས་ད་ཆརཔ་འདི་ཚུ་འབབ་པའི་གི་སྐབས་ལུ་ང་བཅས་ར་གི་ད་རི་ཁ་ལས་མར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་ད་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གི་སྦེ་ཏེ་ཤ་མུ་འདི་ཚུ་ཏེ་ཉེན་ཁ་འདི་ཚུ་ཡང་ལེགས་ཤོམ་སྦེ་མཁྱེན་ཏེ་གི་སྦེ་ཏེ་ག་དེ་སྦེ་ར་མཛད་དགོ་ག་ད་ག་ཅི་ར་གསུང་ནི་ཡོད་མཇུག་ཅིག་ལགས། ད་ང་བཅས་ཀྱིས་ད་ཤ་མུ་སྐོར་ལས་ལྷབ་དགོ་ཟེརཝ་ད་ལུ་ཏེ་དང་པ་ར་རོགས་དུས་ཚོད་མ་ཐོབ། ཏེ་རིག་པ་ཡང་ལང་མ་ཟིན། ད་རང་འབད་རུང་རང་ལཱ་དེ་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ག་དེ་ཅིག་ལྷབ་རུང་བཟོ་ནི་མིན་འདུག་པ། ལགས། ག་ལས་ཤེས་ཟེར་མི་ཤེས་པས་ང་བཅས་ཀྱིས། ལགས། ང་བཅས་འབདཝ་ད་ང་བཅས་ཀྱིས་ཤ་མུ་ཐད་རི་བ་རི་ངོ་ཤེས་མི་རྐྱངམ་ཅིག་ཟ་དོ་ལགས། ལགས། བརྒྱ་ཆ་ལས་མེན་བརྒྱ་ཆ་ལས་གཅིག་གཉིས་ཅིག་རྐྱངམ་ཅིག་གུ་ཟ་དོ། ཏེ་ཉེན་ཁ་རང་འབད་རུང་ཉེན་ཁ་མི་ཐེག་པས། མི་འཛོལ་ག་སྨོ་ཟེར་ང་རང་གིས་འཛོལ་ནི། ད་ཤ་མུ་ཚུ་ཤ་མུ་རི་ཁ་ལས་ཤ་མུ་འཐུ་འབག་འོངམ་ད་ལུ་མར་འཐུ་དོ་ཚབ་ཚབ་འཐུ་འབག་འོང་། རིམ་གཉིས་དུ་མི་ཚུད་ནི་ར་ཉེན་ཁ་འདུག་པ་ཏེ་དེ་ལས། ཏེ་རྩ་བ་ར་རང་གིས་མ་ཤེས་མི་འདི་འབད་བ་ཅིན་མ་ཟ་ཟེར། ཏེ་ཤ་མུ་ཟ་སངས་རྒྱས་ནི་མེད། དོགས་པ་ཡོད་མི་ཤ་མུ་འདི་མ་ཟ་བར་བཞག་ད་ཟེར། ལགས། མ་ཟ་བ་ཅིན་ཏེ་རང་ཉེན་ཁ་མིན་ནུག་ཟེར། ད་ཨ་ནི་འདི་ད་ཐད་རི་བ་རི་ཨིན་ཨིན་ཅི་མི་ཐད་རི་བ་རི་ངོ་ཤེས་མི་ཨིན་པ་ཅིན་ཅིག་ཟ་ད་ཟེར། ད་སོ་སོ་ཤ་མུ་འདི་འཇོམས་ཏེ་འབག་འོང་རུང་དེ་ལུ་བལྟཝ་ད་ལུ་ང་བཅས་བལྟཝ་ད་ལུ་ག་ར་སོ་སོ་ཤ་མུ་བཟུམ་མཐོང་། ལགས། ཏེ་སོ་སོ་ཤ་མུ་དྲི་འདི་ཁོ་མ་འདྲཝ་ཅིག་ར་ཡོད། དེ་འབདཝ་ད་ལུ་དེ་ནང་ལུ་ཚོས་གཞི་རྐྱབ་ཐེབས་ཡོད་པ། ཨ་ནི་དེ་ཁར་ཚུད་སོང་པ་ཅིན་ང་བཅས་ཀྱིས་འདི་ངོ་མ་ཤེས་མི་ཤེས་ནུག་པ། མེན་ན་ལགས། སྤོ་མི་འདི་སླ་བསྲེ་འབག་འོང་པ་ཅིན། ཨ་ནི་འབདཝ་ད་ལུ་ཨ་ནི་རང་གིས་ཐད་རི་བ་རི་ཏན་ཏན་མ་ཤེས་པ་ཅིན་འདི་མ་ཟ་བཞག་ད་ཟེར་མི་ཅིག་འདི་ང་བཅས་ཀྱིས་ཏེ་ཨ་ནི་ཅིག་འདི་ང་བཅས་ཀྱིས་ཧོངས་ཏེ་དེ་སྦེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ཏེ་ནཱ་ད་ལྟོ་མཁས་མཆོག་གི་ཁ་ཐུག་ལས་གསུངས་མི་མས་ལགས། ད་ང་བཅས་ར་ཤ་མུ་ཟ་སྟེ་གི་སྦེ་སངས་རྒྱས་ནི་གི་མེད་ཟེར། འདི་ནང་ལུ་དོགས་པ་ཡོད་པ་ཅིན་ཤ་མུ་འདི་མ་པ་ལས་མ་ཟ་ཟེར། ད་རིས་མཁས་མཆོག་འདི་ཚུ་གི་ཁ་ཐུག་ལས་བསླབ་བྱ་བསླབ་སྟེ་ནཱ་ཨ་ནི་བཟུམ་སྦེ་གནང་མི་འབདཝ་ད་ལུ་ཏེ་ང་བཅས་ར་གིས་ད་རིས་ཏེ་ཤ་མུ་སྐྱེ་ནི་གི་དུས་ཚོད་ཨིན་མས། ད་ཆར་ཆུ་འདི་ཚུ་འབབ་པའི་གི་དུས་ཚོད་ཁར་ལུ་ཤ་མུ་འདི་ཚུ་སྐྱེ། རི་ཁ་ལས་ང་བཅས་ར་གིས་ཤ་མུ་འདི་ཚུ་བཏོག་སྦེ་ཟ་བའི་གི་ནམ་དུས་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གི་སྦེ་ཏེ་དོགས་པ་ཡོད་པ་ཅིན་རྩ་ལས་ར་ཏེ་འདི་ཚུ་མ་ཟ་བར་ཏེ་དེ་སྦེ་བཞག་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་གི་རྒྱལ་རབས་ཅན་གྱི་དུས་སྟོན་ཐེངས་78པ་བརྩི་སྲུང་ཞུ་ཡི་གི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་ལེགས་སྨོན་ཞུཝ་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་འཚེ་མེད་དཔལ་ལུ་ལོངས་སྤྱོད་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་78པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་SD འབྲུག་ཤར་ཕྱོགས་ཧྥེ་རོ་སི་ལི་ཀོན་སྒེར་སྡེ་ཚད་འཛིན་གྱི་བཟའ་ཚང་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་སྨོན་ལམ་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་འཚེ་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་78པ་བརྩི་སྲུང་ཞུ་བའི་ཉིནམ་ཁྱད་པར་འདི་ཁར་ལུ་དགེ་ལེགས་ཕུག་ཁྲོམ་སྡེ་གི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེད་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་མས། གཞན་ཡང་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་དེ་སྔར་ལས་ལྷག་པའི་དམ་དམ་དང་རྩ་བརྟན་འགྱོ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱི་བཟའ་ཚང་ཡོངས་ཀྱིས་མགྲིན་དབྱངས་གཅིག་གི་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་འཚེ་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ཡི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་གི་རྒྱལ་རབས་ཅན་གྱི་དུས་སྟོན་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་འཚེ་མེད་འབྱུང་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་ལས་ལྷག་པའི་གོང་དུ་འཕེལ་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་རྩ་ཅན་འདི་ཁར་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་འབྲུག་མི་སེར་རྒྱུ་ནོར་གཞི་བཟུང་ཚད་འཛིན་དང་དེའི་ལས་སྡེ་ཚུ་གིས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་གྱི་སློབ་ལོ་འདི་འབྲུག་པའི་ཨ་ལོ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཌུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལོ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལོ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལོ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལོ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊོན་གུ་ཨེབ་གནང་། རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱོད་རའི་ཨ་ལུ་ལོ་3ལས་ཡར་ཆད་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD ཨེབ་རྟགས་གུ་ཨེབ་གནང་། ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱོད་བློ་གསར་སློབ་རིམ་ལས་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱོད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་རྟགས་འདི་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱོད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་ཡོད་རུང་ཁྱོད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་བལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་བལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་བལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་བལྟ་དགོཔ་འདི་གལ་ཆེ། ད་ཁྱོད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་བལྟ་དགོ་མནོ་རུང་བལྟ་ནི་ར་ཨིན། ལོག་སྟེ་ར་སོ་ནམ་ཟུར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ན་གཞོན་གྲོས་འཛོམས་ཀྱི་ལས་རིམ་ནང་ལུ་ན་གཞོན་སྡེ་ཚན་ཚུ་གིས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་མི་འཕྲུལ་རིག་ལག་ལེན་འཐབ་སྟེ་སྦེ་ལོ་ཐོག་སྲུང་ནི་ཚུ་བརྩིས་ཏེ་ཐབས་ཤེས་མ་འདྲཝ་ཚུ་རྩལ་བཏོན་འབད་ནུག། AFC ཨམ་སྲུའི་རྐང་རྩེད་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་ལུ་འབྲུག་གི་ཧོངས་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་ཨམ་སྲུ་གི་རྐང་རྩེད་སྡེ་ཚན་གྱིས་དོ་འགྲན་འབད་ནི་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ། ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་རྒྱལ་ཡོངས་ན་གཞོན་གྲོས་འཛོམས་ཀྱི་ལས་རིམ་ནང་ལུ་ན་གཞོན་སྡེ་ཚན་ཚུ་གིས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་མི་འཕྲུལ་རིག་ལག་ལེན་འཐབ་སྟེ་སྦེ་ལོ་ཐོག་སྲུང་ནི་ཚུ་བརྩིས་ཏེ་ཐབས་ཤེས་མ་འདྲཝ་ཚུ་རྩལ་བཏོན་འབད་ནུག། ཐབས་ཤེས་ཚུ་ཡང་རྒྱལ་ཡོངས་ན་གཞོན་གྱི་སོ་ནམ་དང་བཟའ་འཐུང་གསར་གཏོད་ཀྱི་འགྲན་བསྡུར་ནང་ལུ་དྲག་ཤོས་10གྱི་གྲངས་སུ་ཚུད་དེ་སྦེ་རྒྱལ་ཁ་ཐོབ་མི་ཚུ་ཨིན་མས། གནས་སྐབས་དྲག་ཤོས་10ཚུ་ཡང་རྒྱལ་ཡོངས་ན་གཞོན་གྲོས་འཛོམས་ཀྱི་ལས་རིམ་ནང་རྩལ་བཏོན་འབད་ནུག། ཏེ་གནས་སྐབས་ཚུ་ཡང་མི་སྡེ་ནང་བཟའ་འཐུང་དང་སོ་ནམ་གྱི་ལཱ་ནང་སྟབས་མ་བདེཝ་ཡོད་མི་ཚུ་སེལ་ནི་གི་ཐབས་ལམ་ཅིག་ཨིནམ་ད་དེ་ནང་གྲོས་འཆར་40དེ་ཅིག་བཙུགས་ས་ལས་མང་ཤོས་ཅིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ཨིན་མས། འགྲན་བསྡུར་དེ་ནང་ལས་ལོ་ཐོག་ཚུ་ནང་འབུཔ་བཏགས་ཏེ་ཡོད་ག་མེད་ག་ཚུ་ལྟ་རྟོག་འབད་ཚུགས་པའི་ཨེ་ཨའི་གི་འཕྲུལ་རིག་ལག་ལེན་འཐབ་སྟེ་འགྲུལ་འཕྲིན་རིམ་ལུགས་ཅིག་བཟོ་ཡོད་མི་དེ་གིས་ཨང་དང་པ་ཐོན་ནུག། དེ་བཟུམ་སྦེ་བཟའ་འཐུང་དང་སོ་ནམ་གྱི་ཐོན་སྐྱེད་ཚུ་འཕྲོད་བསྟེན་ལུ་གཙོ་རིམ་བཟུང་མི་པིའོར་བྷུ་ཊཱན་ཟེར་མི་གནས་སྐབས་ཀྱི་ཨང་གཉིས་པ་ཐོན་ཡོདཔ་ཨིན་མས། དེ་ལས་བྷུ་ཊཱན་ཨེསི་ཊོ་ཕུཌ་ཟེར་མི་ནང་འདྲེན་འབད་དགོ་པའི་བཟའ་འཐུང་སྐམ་གྱི་རིགས་ཚུ་ནང་འཁོད་ལས་ར་ཐོན་ཚུགསཔ་བཟོ་ནི་གི་གནས་སྐབས་དེ་གིས་ཨང་གསུམ་པ་ཐོན་ཏེ་འདུག། ཏེ་རྒྱལ་ཁ་ཐོབ་མི་སྡེ་ཚན་གསུམ་ཆ་ར་ལུ་དངུལ་རྐྱང་གི་གསོལ་རས་ཡུ་ཨེསི་ཌོ་ལར་2000་རེ་བྱིན་ནུག། ཨ་ནི་བཟུམ་པྲོ་གརམ་ནང་ལས་ལའིཀ་ང་བཅས་མི་གཅིག་གིས་རང་རྐྱང་གི་རིག་པ་གི་ཐོག་ལས་ལཱ་འབད་མི་དང་དེ་ལས་ང་བཅས་སྡེ་ཚན་ནང་འབད་མི་འདི་འདྲ་ར་མི་འདྲ་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་རང་རྐྱང་གིས་འབད་བ་ཅིན་རང་གིས་ཨིན་མི་མནོ་མི་འདི་ར་ཨིན་ཟེར་མནོ་དེ་མས། དེ་ལས་ང་བཅས་གཅིག་ཁར་འབདཝ་ད་འདི་གྲོས་བསྡུར་འབད་དེ་ལས་གཅིག་གིས་གཅིག་ལུ་ཆ་རོགས་འབད་ཚུགས་པས་ཟེར་ཞུ་ནི། སེམས་འདི་དགའ་ཡི། ག་ཅི་སྦེ་ཟེར་བ་ཅིན་ཏེ་མ་དངུལ་གྱི་སཔོར་ཊི་ག་དེམ་ཅིག་ཆུང་ཀུ་འབད་དེ་འབད་རུང་ང་བཅས་ད་ལྟོ་ཚོང་འགོ་བཙུགསཔ་ད་ཙམ་ཅིག་འབད་ནི་དེ་གིས་ལགས། ང་བཅས་གནས་སྐབས་གསརཔ་ལེ་ཤ་བཏུབ་པས་ག་མི་བཏུབ་པས་ག་བལྟ་ནི་འདུག། དེ་ལས་ང་བཅས་ར་གི་རིག་པ་གསརཔ་སྟོན་ནི་གི་གོ་སྐབས་འདུག། ཏེ་ང་རྒྱལ་ཁ་ཐོབ་སྟེ་སེམས་དགའ་ཡི་ལགས། ཏེ་དེ་མ་ཚད་ཤུལ་ལས་ཡང་དེ་བཟུམ་གྱི་འགྲན་བསྡུར་ནང་ལས་ཕར་བཅའ་མར་གཏོགས་ནི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་གནས་སྐབས་ཚུ་ཡང་གསར་གཏོད་དང་ཚོང་འབྲེལ་གྱི་འོས་འབབ་དེ་ལས་ལག་ལེན་གྱི་འཆར་གཞི་དང་བཟའ་འཐུང་དང་སོ་ནམ་ལུ་ཕན་ཐོགས་ཡོད་ལུགས་ཚུ་ལུ་གཞི་བཞག་སྟེ་དབྱེ་ཞིབ་འབད་ནུག། འབྲུག་དང་བལ་པོ་གི་བཟའ་འཐུང་དང་སོ་ནམ་ཚོགས་པའི་གནས་སྡུད་སྐུ་ཚབ་དང་འཁྲིལཝ་ད་ཁོང་གི་ཁ་ཐུག་ལས་བཟའ་འཐུང་དང་སོ་ནམ་གྱི་ལས་རིམ་ཚུ་ནང་ལས་ཕར་ན་གཞོན་ཚུ་གྲལ་ཁར་གཏོགས་བཅུག་ནི་ནང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། Our immediate plan is to continue to support ང་བཅས་ཀྱི་འཆར་གཞི་གཙོ་བོ་ར་འབྲུག་གི་འཛམ་གླིང་བཟའ་འཐུང་གི་གྲོས་གནས་ལུ་རྒྱབ་སྐྱོར་འབད་ནི་འདི་ཨིན། དེ་ལས་གཞན་མི་ཅིག་འདི་སོ་ནམ་དང་བཟའ་འཐུང་གསར་གཏོད་ཀྱི་འགྲན་བསྡུར་ཚུ་འགོ་འདྲེན་འཐབ་ནི་འདི་ཨིན། ཏེ་ང་བཅས་ཀྱིས་སོ་ནམ་གྱི་ལཱ་འབད་མི་ཚུ་ལུ་ཁོང་རའི་ཚོང་ལཱ་ཚུ་རྒྱ་སྐྱེད་འབད་ནི་ནང་རྒྱབ་སྐྱོར་འབད་དེ་ར་སྡོད་འོང་། Innovation Challenge. ད་རུང་ཁོ་གིས་སླབ་མི་ནང་སོ་ནམ་དང་བཟའ་འཐུང་གི་ལམ་ལུགས་འདི་སྒྲིང་སྒྲིང་བཟོ་ནི་གི་དོན་ལས་ཐབས་ལམ་དང་ཐབས་ཇུས་ཚུ་འཕྲོ་མཐུད་དེ་ར་ལག་ལེན་འཐབ་འོང་ཟེར་བཤད་ཅི། ཏེ་རྒྱལ་ཡོངས་ན་གཞོན་གྱི་སོ་ནམ་དང་བཟའ་འཐུང་གསར་གཏོད་ཀྱི་འགྲན་བསྡུར་གྱིས་ཚོང་ལཱ་ཡར་དྲག་གཏང་ནི་དང་ན་གཞོན་ཚོང་ལཱ་འབད་མི་ཚུ་ལུ་རྒྱབ་སྐྱོར་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་གྱི་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་སོ་ནམ་གྱི་ཐོན་སྐྱེད་དང་དཔལ་འབྱོར་གོང་འཕེལ་གཏང་ནི་གི་དོན་ལས་ཚོང་ལམ་ཚུ་དགོཔ་འདི་ཁག་ཆེཝ་སྦེ་ར་འདུག་ཟེར་ཨིན་མས། གནད་དོན་འདི་ཡང་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ལུ་ཞུ་བ་འབད་ནུག། དེ་ཡང་རྫོང་ཁག་འདི་ནང་ལུ་ཧེ་མ་གི་ལོ་ཚུ་ནང་ལས་ཨམ་ཅུ་ཀུ་ལི་གི་ཐོན་ཤུགས་ཚུ་ཡར་སེང་འགྱོ་མི་དང་བསྟུན་ཏེ་ད་རེས་ཨམ་ཅུ་ཀུ་ལི་གི་ལཱ་འབད་མི་ཚུ་ལུ་ཚོང་ལམ་མེད་པའི་གི་དཀའ་ངལ་ཐོན་ཏེ་ཡོདཔ་ཨིན་མས། རྫོང་ཁག་འདི་ནང་ལུ་སོ་ནམ་པ་ཚུ་གིས་ཐོན་ཤུགས་ལེགས་ཤོམ་ཡོད་པའི་གི་ཨམ་ཅུ་ཀུ་ལི་གི་ལཱ་ཚུ་ལོ་5དེ་ཅིག་གི་ཧེ་མ་ལས་འབད་ནི་འགོ་བཙུགས་ཡོདཔ་ད་ཏེ་དེ་སྒང་འབད་བ་ཅིན་ཚོང་ལམ་མེད་པའི་གི་དཀའ་ངལ་མེདཔ་ཨིན་མས། རྫོང་ཁག་དེ་ནང་ཡོད་པའི་རྒེད་འོག་11ག་རའི་ནང་ཨམ་ཅུ་ཀུ་ལི་གི་ལཱ་འབད་དོ་ཡོདཔ་ད་མི་སེར་ཚུ་ལུ་ལྕངམ་ཚུ་ཡང་རྫོང་ཁག་སོ་ནམ་ལས་ཚན་གྱིས་བཀྲམ་ཡོདཔ་ཨིན་མས། མ་གཞི་ཧེ་མ་འབད་བ་ཅིན་ཐོན་སྐྱེད་བཙོང་མ་ཚུགས་པའི་དཀའ་ངལ་མེད་རུང་ཧེ་མའི་ལོ་ཚུ་ནང་ལས་ཨམ་ཅུ་ཀུ་ལི་གི་ལཱ་འབད་མི་ཡར་སེང་འགྱོ་མི་དང་བསྟུན་ཐོན་ཤུགས་ཡང་ཡར་སེང་སོང་སྟེ་ཡོདཔ་ལས་ཚོང་ལམ་མེད་པའི་དཀའ་ངལ་ཐོན་ཏེ་འདུག། ཨམ་བུ་མ་བཙོང་ཤེས་ཧ་ན་བཙོང་མི་མ་མྱོང་པ་ཁང་། དུས་ཅི་ང་གིས་ཨམ་ཅུ་ཀུ་ལི་བཙོང་ར་མ་ཚུགས། ད་རེས་ཁྱིམ་གུང་པ་ག་ར་གིས་ཨམ་ཅུ་ཀུ་ལི་གི་ལཱ་འབད་དོ་ཡོདཔ་ལས་མ་འོངས་པའི་ནང་ཚོང་ལམ་ཚུ་མི་ཐོབ་ནི་མས་ཟེར་བའི་ཚ་གྱང་ལངམ་མས། དུས་ཅི་ཐོན་ཤུགས་འདི་ལེགས་ཤོམ་ཡོད་རུང་ཐོན་སྐྱེད་ཚུ་ག་ཏེ་ལུ་བཙོང་ནི་ཨིན་ན་ར་མི་ཤེས་པས། ནཱ་ལུ་ཨ་ལུ་ཚུ་ཡང་མེདཔ་ལས་ང་བཅས་ཀྱི་ཨམ་ཅུ་ཀུ་ལི་ཚུ་ག་ར་ཟ་མི་ཚར། ཏེ་ཐོན་སྐྱེད་ཚུ་བཙོང་སྟེ་འོང་འབབ་ག་དེ་སྦེ་བཟོ་ཚུགས་ག་ཡང་མི་ཤེས་པས། ཨམ་ཅུ་ཀུ་ལི་གི་ཐོན་ཤུགས་འདི་ཡར་སེང་འགྱོ་སྟེ་ར་ཡོདཔ་ལས་ཐོན་སྐྱེད་ཚུ་ག་དེ་སྦེ་བཙོང་ཚུགས་འོང་ག་ཟེར་ཚ་གྱང་ལངས་ཏེ་ཡོད། གཞུང་གིས་གནང་མི་ཤིང་གི་ལྕངམ་ཚུ་གིས་རྡོག་མ་བཏགས་ནི་འགོ་བཙུགས་ཡོདཔ་ལས་ཚོང་ལམ་གྱི་རྒྱབ་སྐྱོར་འབད་བ་ཅིན་བཀའ་དྲིན་ཆེ་ནི་མས། དོ་རུང་ཤིང་འབྲས་ཀྱི་ལྕངམ་ས་ཡ་སྦེ་བཙུགས་ནི་གི་ལས་འགུལ་གྱིས་ཡང་ཐོན་ཤུགས་ཡར་སེང་འབད་ནི་ནང་ཕན་ཐོགས་ཏེ་འདུག། ཏེ་ཚོང་ལམ་མེད་པའི་དཀའ་ངལ་འདི་ད་རེས་བཟུམ་སྦེ་ར་ལུས་པ་ཅིན་ཨམ་ཅུ་ཀུ་ལི་གི་ལཱ་འབད་མི་ཚུ་ཁོང་ལུ་སྟབས་མ་བདེཝ་ཐོན་ནི་མས་ཟེར་བའི་ཚ་གྱང་ལངས་ཏེ་འདུག། ད་ལྟོ་ཨིན་སྐོར་ལས་ཡོད་པའི་གི་ཨམ་ཅུ་ཀུ་ལི་དང་ཨེ་ཝོ་ཀ་ཌོ་མས་ལགས། ད་དྲུག་ཅུ་ཅོག་གཏོགས་མ་ཚུགས་པས། དེ་ནང་འབག་གེ་ཟེར་དེ་ནང་མིན་འདུག་ལགས། སོ་ནམ་འགོ་དཔོན་འདི་ཚུ་གིས་སྦེ་རྫོང་ཁག་སོ་ནམ་འགོ་དཔོན་དང་དཔལ་འབྱོར་ལུ་ཧུད་ལ་ཐོག་ཅིག་ལགས། ཊཱན་ཨ་ནེམ་ཅིག་ཐོན་མི་ཡོད་ཐོན་ནི་མེད་ཐོན་ནི་མེད་ཟེར། ཚོང་ལམ་འདི་མེད་པ་ཅིན་དེ་ཡང་དཔལ་འབྱོར་ལུ་གོང་འཕེལ་འདི་ཕན་ཐབས་འདི་འགྱོ་མི་ཚུགས་ནི་མས་ཟེར། རྫོང་ཁག་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་འོགམ་གིས་སླབ་མིའི་ནང་ཨམ་ཅུ་ཀུ་ལི་གི་སྤུས་ཚད་འདི་ལེགས་ཤོམ་མེདཔ་ལས་མོང་སྒར་གླིང་མི་ཐང་ལུ་ཡོད་པའི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་གིས་ཉོ་མི་བཏུབ་པས་ཟེར་ཨིན་མས། ཨིན་རུང་འགོ་དཔོན་འདི་གིས་བཤད་མིའི་ནང་ཁོང་གི་ཁ་ཐུག་ལས་སོ་ནམ་པ་ཚུ་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། སྤུས་ཚད་དང་ལྡན་པའི་ཡོད་པ་ཅིན་ང་བཅས་བལ་གྱི་ཡང་ག་དེམ་ཅིག་ཐོན་ནི་ག་དེམ་ཅིག་ཐོན་རུང་ཡང་ལེན་ནི་དང་ད་ལས་རེམ་ཀོ་གིས་ཡང་ཁོང་གི་ཕར་མརསི་དང་གཅིག་ཁར་ཨེག་རི་མེནཊ་འདི་ཚུ་བཟོ་སྦེ་ཁོང་གིས་ལེན་ནི་སྦེ་ཁས་ལེན་འབད་གེ་ཟེར་ཞུ་ནི་ཨིན། དོ་རུང་མོ་གིས་སླབ་མིའི་ནང་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ནི་གི་དོན་ལས་མི་སྡེའི་ངོ་ཚབ་ཚུ་གིས་གཡུས་ཚན་རེ་ནང་འབྲེལ་ཡོད་མི་ངོམ་རེ་བཏོན་འོང་ཟེར་བཤད་ཅི། ང་བཅས་ཀྱིས་སོ་ནམ་འགོ་དཔོན་ཚུ་ལུ་རྒྱབ་སྐྱོར་འབད་དགོ་པའི་ཞུ་བ་ཕུལ་ཡི། ཏེ་ང་བཅས་ལུ་ཚོང་ལམ་དགོཔ་འདི་ཁག་ཆེཝ་སྦེ་ར་ཡོདཔ་ལས་འགོ་དཔོན་ཚུ་གིས་རྒྱབ་སྐྱོར་འབད་བའི་རེ་བ་བསྐྱེད་དོ། ང་བཅས་ཀྱི་ཧོངས་ལས་ག་ཅི་འབད་ན་ར་མི་ཤེས་པས། ཏེ་གཞུང་གིས་རྒྱབ་སྐྱོར་འབད་དེ་ང་བཅས་ཀྱི་ཐོན་སྐྱེད་ཚུ་ཁྲོམ་ཁར་བསྐྱལ་གནང་པ་ཅིན་བཀའ་དྲིན་ཆེ་ནི་མས། ཚོང་ལམ་མེད་པའི་དཀའ་ངལ་འདི་ང་བཅས་ཀྱིས་སེལ་ཚུགས་པའི་གནས་སྟངས་ནང་མེན་པས། ཏེ་དེ་གིས་སྦེ་གཞུང་གིས་རྒྱབ་སྐྱོར་གནང་བའི་རེ་བ་ཡོད། རྫོང་ཁག་བདག་སྐྱོང་གིས་སོ་ནམ་པ་ཚུ་ལུ་ཁོང་རའི་ཐོན་སྐྱེད་ཚུ་གླིང་མི་ཐང་ལུ་ཡོད་པའི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་དང་བསམ་གྲུབ་ལྗོངས་མཁར་ལུ་ཡོད་པའི་འབྲུག་བཟའ་སྤྱོད་ལས་འཛིན་ལུ་བཙོང་ནི་ནང་རྒྱབ་སྐྱོར་འབད་ནུག། དོ་རུང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་འོགམ་གིས་བཤད་མིའི་ནང་མི་སེར་ཚུ་ལུ་ཤུ་མར་རྒེད་འོག་ནང་ཡོད་པའི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་ཡན་ལག་ཡིག་ཚང་ནང་སྦེ་ཨམ་ཅུ་ཀུ་ལི་ལས་བརྟེན་ཐོན་སྐྱེད་མ་འདྲཝ་བཟོ་ཐངས་ཀྱི་སྐོར་ལས་སྦྱོང་བརྡར་ཅིག་ཡང་བྱིན་འོང་ཟེར་ཨིན་མས། ཏེ་ན་ཧིང་པདྨ་དགའ་ཚལ་རྫོང་ཁག་ནང་ལས་ཨམ་ཅུ་ཀུ་ལི་མེ་ཊིག་ཊཱན་80ལྷགཔ་ཅིག་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་དང་མགར་ས་གི་གཞུང་ལམ་ཏེ་ལམ་ཀི་ལོ་མི་ཊར་10ལྷགཔ་ཅིག་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ཏེ་སྣུམ་འཁོར་བཏང་མི་དང་ལམ་བདའ་སྟེ་འགྱོ་མི་ཆ་མཉམ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ལམ་འདི་བདའ་སྟེ་སྦེ་ཧོ་ཀ་ཚུ་ཐོན་ཏེ་ཡོདཔ་ལས་སྣུམ་འཁོར་ཚུ་མེདཔ་བཏང་དོ་ཡོདཔ་མ་ཚད་གནམ་ས་སྐམ་རྡོ་སྐམ་འབདཝ་ད་ལུ་ཐལཝ་སློང་མི་དེ་གིས་ས་གནས་ནང་སྡོད་མི་ཚུ་ལུ་གནོད་དོ་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་དབང་འཛིན་ཚུ་ལུ་ལམ་གྱི་གནས་སྟངས་ཧེང་སྐལ་བཅོ་ཚུགས་མ་ཐལཝ་ཅིག་ལས་བཅོ་ཁ་རྐྱབ་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་དང་མགར་སའི་གཞུང་ལམ་བདའ་སྟེ་གི་སྦེ་གཞུང་གི་མ་དངུལ་གྱི་ཚད་གཞི་དང་འཁྲིལ་གཞུང་གི་ཁ་ཐུག་ལས་ཉམས་བཅོས་ཀྱི་ལཱ་དང་བཙུན་ན་བཏང་ནི་གི་ལཱ་ཚུ་འཕྲལ་འཕྲལ་སྦེ་ར་འབདཝ་ཨིན་པས། ཨིན་རུང་ས་གནས་ལོགས་ཅིག་ཁ་ལུ་ཉམས་བཅོས་དང་བཙུན་ན་ཚུ་བཏང་ཚར་བའི་སྐབས་ལུ་ལོགས་ཅིག་ཁ་ལས་ཕར་མེདཔ་ཐལ་ཏེ་གི་སྦེ་ར་སྡོདཔ་མས་ཟེར་བཤདཔ་ཨིན་པས། ལམ་གྱི་གནས་སྟངས་སྐྱོ་དྲགས་ཡོད་པའི་ནང་ལས་ཡང་ཁ་སྨད་རྒེད་འོག་བར་ཤ་པ་ནི་ཀོང་སྤྱི་འོག་ནང་ལུ་ཀུ་ཀུ་ནང་ལས་པ་ནི་ཀོང་ཚུན་ཚོད་ཧེང་སྐལ་སྐྱོ་དྲགས་སྦེ་ཡོདཔ་ཨིན་མས། ཏེ་ལམ་འདི་ཡང་མང་ཤོས་ཅིག་ར་ཚོད་བསྲེ་ཚུ་སྤུ་ན་ཁ་ཁྲོམ་ཁར་བསྐྱལ་ནི་དང་མགར་ས་གི་རྒེད་འོག་དང་རྫོང་ཁག་གི་ཡིག་ཚང་ཚུ་ནང་འགྱོ་མི་ཚུ་གིས་ལག་ལེན་འཐབཔ་ཨིན་མས། ཏེ་ལམ་བདའ་སྟེ་ཧོ་ཀ་ལེ་ཤ་ཐོན་ཡོདཔ་ལས་ཐུག་རྐྱེན་བྱུང་ནི་གི་ཉེན་ཁ་ཡོདཔ་མ་ཚད་ཕར་ཚུར་འགྱོཝ་ད་ཡང་དུས་ཚོད་ཐེབས་དགོཔ་མས་ཟེར་བཤད་ཅི། དེད་གཡོགཔ་ཚུ་གིས་སླབ་མིའི་ནང་ལམ་སྐྱོ་དྲགས་འབདཝ་ལས་སྣུམ་འཁོར་ཚུ་མེདཔ་བཏང་སྟེ་བཅོཝ་ད་ལུ་ཟད་འགྲོ་གིས་འབད་མི་ཚུགས་པས་ཟེར་ཨིན་མས། ཏེ་ལམ་འདི་མགར་ས་ཚ་ཆུ་ལུ་འོང་མི་དང་ལྟ་བཤལཔ་ཚུ་གིས་ཡང་ལག་ལེན་འཐབཔ་ཨིན་མས། མ་པ་ཆརཔ་འདི་རྐྱབ་རྐྱབ་ས་འབད་སྒང་ལས་ཏེ་གནས་སྟངས་འདི་སྐྱོ་སི་སི་ར་ཡོད་ལགས། ད་མ་པ་ག་རི་མེན་ཊེ་ནེནསི་འབད་རུང་མ་ཚུགས་ཅི། ད་ཧོ་ཀ་ཧོ་ཀ་ད་ལྟོ་ནཱ་ག་ར་གཟིགས་ས་ཨིན་མས། ཏེ་ད་ཧོ་ཀ་ཨ་ནི་སྦེ་ཐོན་སྦེ་འབད་སྒང་ལས་ཏེ་རོགས་མར་ལས་ཐག་རིང་ས་ལས་བྱོན་མི་ཡོད་དེ་འབད་ས་ཅིག་རུང་ད་མགར་ས་ལམ་ལེགས་ཤོམ་ད་ཅི་མིན་ནུག་ལེགས་ཤོམ་མིན་འདུག་ཟེར་གནས་སྟངས་ཨ་ནི་སྦེ་ར་བལྟ་སྟེ་འདུག། ཏེ་ང་བཅས་ནཱ་འབད་དེ་འབད་རུང་ཏེ་མར་ལས་ཊེག་སི་རེ་བདའ་འོང་སྟེ་འབད་ས་ཅིག་རུང་ཏེ་གནམ་མེད་ས་མེད་གླ་འདི་མཐོ་སུ་ཅིག་སྦེ་སླབ་ཨིན་ལགས། ག་རི་འདི་མངམ་ར་འགྲོ་འགྲུལ་ ད་སྤུ་ན་ཁ་དང་དགོན་ཐམས་ཅད་ཀྱི་བར་ན་འབད་དགོ་ལགས། ཨ་ནཱ་འབདཝ་ད་ལུ་དཀའ་ངལ་འདི་བྱུང་བྱུངམ་ས་ར་ཡོད་ལགས། ཁྲལ་ཁྲལ་སི་པིརིང་ཆག་སོང་ལགས། ལམ་འདི་ཧ་ཁོ་ཧ་ཁོ་འབད་བའི་སྒང་ལས། དེ་ལས་གཉིས་པ་སོངམ་ད་ལུ་ནཱ་ལས་ཨ་ཙི་ཙི་ལོཌ་དྲག་འབད་རུང་ཁ་གྱེན་ཁ་ལུ་འཛེག་མ་ཐེག་གི་དཀའ་ངལ་ལགས། ལམ་འདི་གནས་སྟངས་འདི་སྐྱོ་སུ་ར་ཡར་སོང་འབད་ནི་འདི་གིས་ཏེ་ད་ག་རི་འགྱོ་མི་དམ་ཅིག་ལུ་ཏེ་ནཱ་ལས་མཐའ་ཟུར་གྱི་རྫོང་ཁག་ས་ཅིག་འབད་ནི་འདི་གིས་འགྱོ་མི་དེ་སྦེ་མི་ཐོན་མས་ལགས། ཏེ་ཐོན་ཏེ་འབད་ས་ཅིག་རུང་ཏེ་ད་ཨ་ཙི་ཅིག་ག་རི་གླ་ཆ་ལས་འབད་དེ་འབད་ས་ཅིག་རུང་ཏེ་ཨ་ཙི་མཐོ་སུ་ཅིག་སྦེ་ལེན། དེ་ལས་རོགས་ནཱ་ལས་འགྱོ་མི་ཚུ་གིས་ཏེ་ད་ལམ་འདི་ལེགས་ཤོམ་མིན་ནུག་ར་ཟེར་ཏེ་ཨ་ནི་སྦེ་སླབ་མི་ཐོནམ་མས་ལགས། ང་བཅས་ར་འཛུལ་འགྱོ་སྟེ་འབད་དེ་འབད་ས་ཅིག་རུང་ཏེ་ད་རོགས་གོ་ལེ་སྦེ་འགྱོ་འགྱོཝ་ཨིན་ན་ཡང་ཏེ་ག་རི་འདི་ཚུ་ཨ་ནི་སྦེ་བརྡུང་ཨ་ནི་སྦེ་འབད་ས་ཏེ་ཨ་ཙི་ཅིག་གནས་སྟངས་འདི་སྐྱོ་དྲགས་སྦེ་ར་མཐོངམ་མས་ལགས། ཏེ་རང་ལུ་ཏེ་ག་རི་མེད་ལགས། ཏེ་རང་ཏེ་ག་རི་མེད་དེ་འབད་ས་ཅིག་རུང་ར་ཏེ་ག་རི་ཡོད་མི་འདི་ཚུ་གི་ནང་འཁོད་ནང་ལུ་རོགས་ཨ་ནི་བཟུམ་སྦེ་གླ་སྤྲོད་སྦེ་འཛུལ་འགྱོཝ་ད་ལུ་ད་ཊེགསི་འདི་ཚུ་ཡང་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ད་རོགས་ཨ་ནི་བཟུམ་སྦེ་ག་རི་ཏེ་ང་བཅས་ནཱ་གཡུས་ཁ་ལས་ཡོད་འབད་རུང་ཏེ་ཨ་ནཱ་འཛུལ་འགྱོ་སྟེ་འབད་ས་ཅིག་རུང་ར་ཏེ་ང་བཅས་ཀྱི་ཧ་ཁོ་ཧ་ཁོ་ནང་ལུ་རོགས་ཁོང་གིས་ག་རི་འདི་བྱེམ་ཤུགས་སྦེ་རྐྱབ་པའི་སྒང་ལས་གནམ་མེད་ས་མེད་ལཱ་ཁག་འདུག་པ་ལགས། ཏེ་ཁོང་གནམ་མེད་ས་མེད་སྐད་རྐྱབ་དོ་ཟེར་ཞུ་དོ། གཞུང་ལམ་བདའ་སྟེ་གིས་སྦེ་སྣུམ་འཁོར་བཏང་མི་དེད་གཡོགཔ་ཆ་ཁྱབ་ཀྱིས་སླབ་མི་ནང་ལུ་ཏེ་གཞུང་ལམ་གྱི་གནས་སྟངས་འདི་ལེགས་ཤོམ་ཅིག་མེད་མི་ལས་བརྟེན་ཏེ་གིས་སྦེ་ཁོང་རའི་སྣུམ་འཁོར་ཚུ་ཧ་ཀ་ཧོ་ཀ་ཚུ་ནང་ལས་ཕར་འཛུལ་ཏེ་བརྡུངམ་མས་ཟེར་བཤདཔ་ཨིན་པས། ཏེ་ཁོང་གིས་སླབ་མི་ནང་ལུ་བརྡུང་མི་སྣུམ་འཁོར་ཨིན་ཏེ་ར་འབད་ས་ཅིག་རུང་དེ་གི་ན་ཟུག་འདི་སྣུམ་འཁོར་བཏང་མི་ཁོང་ར་ཆ་ཁྱབ་ཀྱི་སྡུག་བསྔལ་གུ་ཕོགཔ་མས་ཟེར་བཤདཔ་ཨིན་པས། ལུས་པའི་ས་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་གི་བཟོ་རིགཔ་གཙོ་འཛིན་དང་འཁྲིལཝ་ད་ཁོང་གི་ཁ་ཐུག་ལས་ལམ་འདི་རྩི་ནག་བཏང་ནི་སྦེ་གཞུང་ལུ་ལོ་ལྔ་འཆར་གཞི་13པའི་གི་རྩིས་ལོ་དང་པའི་ནང་མ་དངུལ་གྱི་ཞུ་བ་ཕུལ་ཡི་ཟེར་ཨིན་མས། ཨིན་རུང་མ་དངུལ་ལངམ་སྦེ་མེདཔ་ལས་ཆ་འཇོག་གནང་མ་ཚུགས་པས་ཟེར་བཤད་ཅི། ད་རུང་བཟོ་རིགཔ་གཙོ་འཛིན་གྱིས་ལམ་འདི་གཞུང་ལམ་གྱི་གནས་ཚད་དང་མི་འཁྲིལ་དོ་ཡོདཔ་ལས་རྒྱ་སྐྱེད་འབད་ནིའི་འཆར་གཞི་ཚུ་ཡང་ཡོད་ཟེར་བཤད་ཅི། ཨིན་རུང་འཆར་གཞི་དེ་ཚུ་གཞུང་ལུ་མ་དངུལ་ཡོད་མི་ལུ་རག་ལས་པས་ཟེར་ཨིན་མས། མ་འོངས་པའི་ནང་ལུ་མ་དངུལ་འདི་མ་འོངས་ཚུན་ཚོད་ཀྱི་བར་ན་ལུ་ཡར་མར་འགྲོ་འགྲུལ་འབད་མི་མི་ཚུ་གི་དོན་ལུ་གཞུང་ལམ་གྱི་གནས་སྟངས་འདི་དེ་ཅིག་སྦེ་ར་ལུས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་རེས་ནངས་པ་ན་གཞོན་ལེ་ཤ་ཅིག་ར་ལཱ་གཡོག་ཚུ་མི་ཐོབ་པས་ཟེར་སླབ་སྟེ་ཁྱིམ་ནང་སྡོད་དོ་ཡོད་རུང་སྐྱེས་ལོ་24ལང་མི་རྡོ་རྗེ་ལྷ་མོ་ལུ་འབད་བ་ཅིན་གནས་སྟངས་འདི་སོ་སོ་ཅིག་སྦེ་ཐོན་ཏེ་འདུག། དེ་ཡང་མོ་གིས་ཟ་ཁང་ནང་ལུ་ལཱ་འབད་ནི་ལས་འགོ་བཙུགས་ཏེ་ལཱ་གཡོག་མ་འདྲཝ་ཚུ་འབད་ཡོདཔ་མ་ཚད་ཏེ་ད་རེས་ཕར་ཚུར་བཤལ་ཡི་ར་ཀི་དེབ་ཚུ་བཙོང་དོ་ཡོདཔ་ཨིན་མས། དེ་གིས་སྦེ་ད་རེས་མོ་ར་ན་གཞོན་ཚུ་གི་དོན་ལས་དཔེ་ལྟ་ས་ཅིག་ལུ་འགྱུར་ཏེ་སྦེ་འདུག། རྡོ་རྗེ་ལྷ་མོ་འདི་གཞལམ་སྒང་གི་ས་གནས་མཐའ་ཟུར་ཅིག་ནང་ལས་ཨིནམ་ད་མོ་གི་བཟའ་ཚང་ནང་ཁོང་སྤུན་ཆ་གསུམ་ཡོད་མི་གི་གྲས་ལས་སྦོམ་ཤོས་ར་མོ་ཨིན་མས། ཏེ་མོ་གི་ཨའི་འདི་མོ་ར་ཆུང་ཀུ་སྦེ་སྡོད་པའི་སྐབས་གྱོངས་སོཔ་ལས་མོ་ར་ཨ་རྒས་དང་ཨ་པ་གིས་གསོ་ཡོདཔ་ཨིན་མས། མོ་གིས་ལོ་གཉིས་ཀྱི་ཧེ་མ་ལས་ཀི་དེབ་ཚུ་བཙོང་ནི་འགོ་བཙུགས་ནུག། དེ་ཡང་མོ་གིས་འབྲུག་པའི་རྩོམ་སྒྲིགཔ་ཚུ་གིས་བྲིས་མི་ཀི་དེབ་ཚུ་འབག་སྟེ་ཁྱིམ་སྒོ་བཤལ་རྐྱབ་ཅི་ར་བཙོང་དོ་ཡོདཔ་ད་རྩོམ་སྒྲིགཔ་ཚུ་གིས་ཀི་དེབ་བཙོང་མི་ལས་ཐོབ་པའི་མ་དངུལ་གྱི་བརྒྱ་ཆ་གཅིག་མོ་ལུ་བྱིན་དོ་ཡོདཔ་ཨིན་མས། ཨ་ནི་རེསི་ཊོ་རེནཊ་ཅིག་ནང་ཨ་ནི་ལཱ་འབད་འབད་དེ་ཡོདཔ། ཏེ་ཨ་ནི་རེསི་ཊོ་རེནཊ་ནང་ལཱ་འབད་འབདཝ་ད་ལུ་ང་གི་ཆ་རོགས་ཀྱིས་ཨ་ནི་བེསི་ཨོན་ཀོ་མི་ཤཱན་ལཱ་ཅིག་འདུག། སན་ཌེ་འདི་ཨ་ནི་ལཱ་ནང་འགྱོ་དགོ་པས་ལགས། ཏེ་མཱན་ཌེ་མཱན་ཌེ་ཁྱེད་ཨ་ནི་བཟུམ་འབད་བ་ཅིན་ག་དེ་སྦེ་འདུག་ཟེར་མོ་གིས་ཨིན་ཊྲོ་ཌིའུསི་འབད། དེ་ལས་ཨ་ནི་ཕརསཊ་ཊའིམ་ནང་བདེ་ཆེན་དབང་ཕྱུག་སར་ལཱ་འབད་འབདཝ་ལགས། ཨ་ནི་གིས་ག་ཅི་སླབ་འོང་ག་ལགས། ཁོ་གི་བུཀ Define Yourself སླབ་མི་ཅིག་འདུག་པ་ལགས། ཏེ་ཨ་ནི་མར་ཀེ་ཊིང་ནང་ལས་སི་ཊཱཊ་འབད་འབདཝ་ཨིན་ལགས། ཏེ་ཨ་ད་རེས་རྡོ་རྗེ་མོ་ར་གྲོགས་རམ་ཚུ་བརྒྱུད་དེ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལོ་ངོ་གཉིས་པའི་ནང་འཕྲོ་མཐུད་ཤེས་ཡོན་སྦྱང་དོ་ཡོདཔ་ཨིན་མས། ཏེ་མོ་ར་ཤེས་ཡོན་སྦྱང་དགོ་པའི་སྒང་ལས་ཀི་དེབ་ཚུ་བཙོང་པར་ཧེ་མ་བཟུམ་སྦེ་སྒོ་བཤལ་རྐྱབ་ཅི་ར་འགྱོ་མི་ཚུགས་དོ་ཡོདཔ་ལས་རྡོ་རྗེ and Her Walking Library ཟེར་མི་མི་སྡེ་བརྡ་བརྒྱུད་ཕེསི་བུཀ་བརྒྱུད་དེ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ད་རེས་མོ་གི་མི་སྡེ་བརྡ་བརྒྱུད་ལུ་ཕོ་ལོ་འབད་མི་6000ལྷགཔ་ཅིག་ཡོདཔ་ཨིན་མས། མོ་ལུ་ཀི་དེབ་མཁོ་མངགས་འབད་མི་ཚུ་གཞན་མི་རྫོང་ཁག་ཚུ་ནང་ལས་ཐོན་པའི་སྐབས་མོ་གིས་ཀི་དེབ་ཚུ་འབྲུག་འགྲེམས་བརྒྱུད་དེ་སྐྱེལ་བཏང་དོ་ཡོདཔ་ཨིན་མས། ཏེ་ཀི་དེབ་ཚུ་བཙོང་མི་དེ་གིས་མོ་གི་གྲོགས་ཚོགས་ཚུ་ལུ་ཧན་ཐབས་འབད་དོ་ཡོད་རུང་གྲོགས་ཚོགས་ཚུ་བདག་འཛིན་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ལས་སྒེར་གྱི་ལས་སྡེ་ཅིག་ནང་ལཱ་ཅིག་ཡང་འབདཝ་ཨིན་མས། མ་གཞི་མོ་ལུ་ཀི་དེབ་ཉོ་མི་ཚུ་གིས་རྒྱབ་སྐྱོར་ཡོད་ལུགས་ཚུ་བཤད་དོ་ཡོད་རུང་འབྲུག་ལུ་ཀི་དེབ་ལྷག་མི་དེ་ཅིག་ར་མེདཔ་ལས་ཀི་དེབ་ཚུ་བཙོང་ནི་ནང་ལཱ་ཁག་བཏང་སྟེ་འདུག། མང་ཤོས་ཅིག་གིས་ར་ཨ་ནི་ག་ཅི་སླབ་འོང་ག་ལགས། ལཱ་འདི་ལེགས་ཤོམ་ཅིག་མས། བུཀ་བཙོང་ཨ་ནི་བཟུམ་འབད་ནི་འདི་ལེགས་ཤོམ་ཅིག་མས་ཟེར་ཨ་ནི་སྦེ་ར་སླབ་མས་ལགས། དེ་འབདཝ་ད་ཨ་ཙི་ཅིག་ཨ་ནི་བཟུམ་ཉོ་མི་འདི་རེ་རེ་གཉིས་གཉིས་ཨ་ནི་སྦེ་འོང་མས་ཟེར་ཞུ་ནི་ལགས། ཏེ་ཀི་དེབ་རྩོམ་སྒྲིགཔ་ཅིག་ཨིན་མི་རྣམ་རྒྱལ་དབང་ཕྱུག་གིས་སླབ་མི་ནང་རྡོ་རྗེ་མོ་ར་བློ་སྟོབས་དང་སེམས་ཤུགས་ཡོད་པའི་ན་གཞོན་ཅིག་འབདཝ་ལས་དཔེ་ལྟ་ས་ཅིག་ཨིན་ཟེར་བཤད་ཅི། ཕྱི་ཁ་ལས་འདི་རྡོ་རྗེ་ལྷ་མོ་ཟེར་བུམོ་ཆུང་ཀུ་ཅིག་ར་ཨིན་མས་སྨོ་ཤིག་ལགས། དེ་འབདཝ་ད་ནང་ན་བསམ་པ་སེམས་ཀྱི་འདི་གནམ་མེད་ས་མེད་དགའ་བ་ཡང་སྦོམ། ད་རེས་ནངས་པ་མང་ཤོས་ཅིག་ད་གཡོག་མིན་འདུག་གོ་སྐབས་མིན་འདུག་ཟེར་ག་ནི་ཡང་མ་འབད་ཁྱིམ་ནང་དེ་སྦེ་ར་དེ་སྦེ་སྡོད་མི་ལེ་ཤ་འདུག། ད་རྡོ་རྗེ་ལྷ་མོ་ཐད་ཁར་ཡོདཔ་ད་ལུ་དེ་སྦེ་མེན་པས་ཟེར་མོ་ར་གིས་མནོ་བསམ་ཅིག་བཏང་། ད་དེ་སྦེ་དེ་སྦེ་མི་བཏུབ་པས་ཟེར་ཨ་ནི་བཟུམ་ཅིག་སྦེ་ཆུང་ཀུ་ཅིག་འབད་རུང་འབད་ད་ནི་ཟེར་འགོ་བཙུགས་མི་འདི་ཏེ་དཔེ་ལྟ་བཏུབ་པའི་གི་ལཱ་ཅིག་མས་པ་ལགས། ད་མོ་བཟུམ་སྦེ་འབད་བ་ཅིན་ཤུལ་ལས་རང་གི་མཐོ་རིམ་ཤེས་ཚད་འདི་མཐར་འཁྱོལ་སྦེ་ཏེ་ལཱ་དང་གཡོག་རེ་གོ་སྐབས་རེ་འཚོལ་བའི་སྒང་ལས་ཏེ་ཨ་ནི་བཟུམ་འདི་ཚུ་ལུ་གོ་སྐབས་མངམ་འོང་ནི་བཟུམ་སྦེ་མཐོངམ་མས་ལགས། རྡོ་རྗེ་མོ་ར་དུས་ཚོད་ནམ་ཐོབ་ཅིག་ཀི་དེབ་ཚུ་བཙོང་པར་ཁྲོམ་ཁར་འགྱོཝ་ཨིན་མས། ཏེ་མོ་གིས་ཉིནམ་རེ་ནང་སྤྱིར་སྙོམས་ལུ་ཀི་དེབ་25་དེ་རེ་བཙོང་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་འགོ་དང་པ་འགོ་འདྲེན་འཐབ་ནི་ཨིན་མི་AFC་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་འབྲུག་གི་ཧོངས་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་ཨམ་སྲུ་གི་རྐང་རྩེད་སྡེ་ཚན་གྱིས་དོ་འགྲན་འབད་ནི་ཨིན་མས། སྡེ་ཚན་འདི་གིས་འགྲན་བསྡུར་གྱི་སྐོར་ཐེངས་དང་པའི་གི་ནང་ལུ་ཨི་རན་གྱི་སྡེ་ཚན་བེམ་ཁ་ཊུན་དང་ཧོང་ཀོང་གི་སྡེ་ཚན་ཀི་ཅི་དང་གཅིག་ཁར་ལུ་ལྕང་གླིང་མའི་ཐང་ནང་སྦེ་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ཡང་སྤྱི་ཟླ་འདི་གི་སྤྱི་ཚེས་25་ལས་31་ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། AFC་ཨམ་སྲུའི་རྐང་རྩེད་འགྲན་བསྡུར་ནང་འབྲུག་རྒྱལ་ཁབ་བརྩིས་ཏེ་སྡེ་ཚན་21་གིས་གྲལ་ཁར་གཏོགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་ཨམ་སྲུའི་རྐང་རྩེད་སྡེ་ཚན་གྱིས་སྦྱང་བ་ཚུ་འབད་དོ་ཡོདཔ་ཨིན་མས། ན་ཧིང་ང་བཅས་ཝུ་མེནསི་ལིག་གི་ཅེམ་པི་ཡོནསི་འདི་ལགས། དེ་འབདཝ་ད་ད་ལྟོ་ཚུན་ཚོད་འདི་ང་བཅས་ཀྱི་AFC་འདི་བུཚ་གི་རྐྱངམ་ཅིག་འགྱོ་ས་ཐོན་ཡི་སྨོ་ལགས། བུ་ཕྲང་ལས། དེ་ལས་བུམོ་གི་འགྱོ་ནི་ཨིན་ཟེར་སླབ་མི་འདི་ང་བཅས་ལུ་ལའིཀ་ཧང་སྟོང་མ་གི་ཆོམ་བཟུམ་ཅིག་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་རེ་ཆེ་ར་མ་བསྐྱེད་ལགས་འགྱོ་འོང་ཟེར། ཏེ་ད་ལྟོ་ཚུན་ཚོད་སྡེ་ཚན་འདི་གིས་རྒྱལ་ཁབ་ནང་འཁོད་ཀྱི་སྡེ་ཚན་ཚུ་དང་གཅིག་ཁར་མ་གཏོགས་ཕྱི་རྒྱལ་ཁབ་ཀྱི་སྡེ་ཚན་ཚུ་དང་གཅིག་ཁར་རྩེད་འགྲན་འབད་འབདཝ་མེདཔ་ཨིན་མས། དེ་འབདཝ་ལས་ད་རེས་ཀྱི་རྩེད་འགྲན་འདི་དོ་འགྲན་ཅན་ཅིག་འོང་ནི་ཨིན་མས། ཕརསཊ་ཝན་ཝིཀ་འདི་ང་བཅས་ཕིཊ་ནེསི་ནང་ཕོ་ཀཱསི་འབད། ད་སེ་ཀེནཌ་ཝིཀ་ནང་ལས་འདི་ང་བཅས་ཀྱིས་ད་ལའིཀ་སོ་སོ་ཀ་ལབ་དེ་ལས་ཕྱི་ཁ་ལས་ཅིག་ཨ་ནཱ་ལྷོད་དེ་ལགས། ད་ང་བཅས་ད་རེས་ཁ་ཙ་ལས་སྦེ་ཊེ་ནིང་སི་ཊཱཊ་འབད་ཡི་ལགས། ང་བཅས་ད་ཊིམ་ནང་མངམ་ཕོ་ཀཱསི་འབད་ནི་ཟེར་སླབ་སྦེ། མཐོ་ཤོས་རྒྱལ་ཁ་ཐོབ་མི་འདི་གིས་ཏེ་ད་རུང་ཤུལ་མ་ད་ཕལ་ཆེར་ཐག་བཅད་འགྲན་བསྡུར་ནང་ནི་བཅའ་མར་གཏོགས་ནི་གི་གོ་སྐབས་འདུག་པ་ལགས། ཨ་ནི་འབདཝ་ལས་བརྟེན་ནི་གིས་ད་ང་བཅས་ཀྱིས་ད་ཉིནམ་འབད་རུང་འདྲ་ཆརཔ་རྐྱབ་སྟེ་འབད་རུང་འདྲ་ང་བཅས་ཀྱིས་ད་སྦྱང་བ་མ་བཏུབ་བཏུབ་སྦེ་ར་ཨ་ནི་སྦྱང་བ་འབད་དོ་ཟེར་ཞུ་དོ་ལགས། ཏེ་མར་ཕྱི་རྒྱལ་ཁབ་ཨ་ནི་བང་ལ་དེཤ་ལས་ཏེ་རྐང་རྩེད་ཨ་ནི་འགྲན་པ་བཞི་ང་བཅས་ཀྱིས་ནཱ་བཅའ་མར་གཏོགས་ཏེ་གིས་ད་ཨ་ཙི་ཅིག་ད་རུང་ང་བཅས་ཀྱིས་ད་མང་སུ་ཅིག་སྦེ་ང་བཅས་ཀྱིས་དོ་འགྲན་འབད་ཚུགས་པའི་ཨ་ནི་གོ་སྐབས་ཨ་ནི་མནོ་བསམ་བཏང་སྟེ་གིས་སྦེ་ང་བཅས་ནཱ་ཁོང་བཞི་ནཱ་ལེན་ཏེ་ཡོད་ཟེར་ཞུ་དོ་ལགས། སྐོར་ཐེངས་དང་པའི་ནང་ལས་རྒྱལ་ཁ་ཐོབ་མི་སྡེ་ཚན་གྱིས་དངུལ་རྐྱང་གི་གསོལ་རས་US་ཌོ་ལར་100000་ཐོབ་ནི་ཨིན་མས། མ་གཞི་སྡེ་ཚན་འདི་གིས་རྒྱལ་སྤྱིའི་སྡེ་ཚན་དང་གཅིག་ཁར་ད་རེས་འགོ་དང་པ་དོ་འགྲན་འབད་ནི་ཨིན་རུང་རྒྱལ་ཁ་ཐོབ་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་དང་པདྨ་མཚོ་མོ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་འདི་ཚུ་ཞུ་གེ། རྒྱལ་ཡོངས་ན་གཞོན་གྲོས་འཛོམས་ཀྱི་ལས་རིམ་ནང་ལུ་ན་གཞོན་སྡེ་ཚན་ཚུ་གིས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་མི་འཕྲུལ་རིག་ལག་ལེན་འཐབ་སྟེ་སྦེ་ལོ་ཐོག་སྲུང་ནི་ཚུ་བརྩིས་ཏེ་ཐབས་ཤེས་མ་འདྲཝ་ཚུ་རྩལ་བཏོན་འབད་ནུག། AFC་ཨམ་སྲུའི་རྐང་རྩེད་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་ལུ་འབྲུག་གི་ཧོངས་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་ཨམ་སྲུ་གི་རྐང་རྩེད་སྡེ་ཚན་གྱིས་དོ་འགྲན་འབད་ནི་ཨིན་མས། ཆུ་ཚོད་7་གྱི་གནས་ཚུལ་དེམ་ཅིག་སྦེ་ཞུ་ཚརཝ་ད་གཅིག་ཁར་ལུ་འཕྲོ་མཐུད་དེ་གིས་སྦེ་གནམ་བཟང་ངན་སྐོར་ལས་ཞུ་གེ། ཏེ་གནམ་བཟང་ངན་སྐོར་ལས་ཞུ་དོ་ཅིག་འབད་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་དང་ཏེ་ནུབ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་དང་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གིས་སྦེ་ཏེ་ནངས་པ་དང་ཏེ་གནངས་ཚེ་གི་ཏེ་གཟའ་སྐར་བཟང་ངན་སྐོར་ལས་ཞུ་གེ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ནངས་པ་རང་ཟླ་7་པའི་གི་ཚེས་11་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་པོའི་གི་ཁར་ལུ་ཀླུ་ཐེབས་ཡོདཔ་ལས་བརྟེན་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི། རྒྱལ་བའི་གི་སྐུ་གསུང་རྟེན་གསུམ་བཞེངས་ནི་དང་ཏེ་གོ་གནས་གསརཔ་བསྐོ་ནི། རིག་གནས་རྩིས་ལྷབ་ནི་དང་རྟེན་འབྲེལ་རྩིས་ནི། སྨན་སྦྱོར་ནི་དང་ཏེ་དེ་བཟུམ་སྦེ་སྡོད་གནས་སྤོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ས་ཐག་རིང་སར་ལམ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི། དེ་བཟུམ་སྦེ་ཏེ་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་ཏེ་གཞན་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས་ལགས། འཕྲོ་མཐུད་དེ་གིས་སྦེ་ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཏེ་དེ་ལས་གནངས་ཚེ་རང་ཟླ་7་པའི་གི་ཚེས་12་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ལྷ་སྲུང་གསོལ་ནི་དང་རིག་གནས་རྩིས་ལྷབ་ནི། དེ་བཟུམ་སྦེ་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི། རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི། དགའ་སྟོན་རྟེན་འབྲེལ་རྩིས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། གཉེན་རྐྱབ་ནི་དང་སྡོད་གནས་སྤོ་ནི། ལེགས་པའི་གི་བསྟུན་གྲོས་འབད་ནི་དང་གོང་མའི་གི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་གཞན་འབད་མ་བཏུབ་འདི་ཁྲུས་གསོལ་དང་དེ་བཟུམ་སྦེ་བྱབས་ཁྲུས་ལ་སོགས་པའི་གི་ཁྲུས་ཀྱི་ལཱ་དང་སྨན་སྦྱོར་ནི། ཏེ་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས་ཟེར་ཞུ་ནི་ཨིན་ལགས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་ལྟོ་གནས་ཚུལ་དང་དེ་བཟུམ་སྦེ་གནམ་བཟང་ངན་ཏེ་དེ་ལས་གཟའ་སྐར་བཟང་ངན་སྐོར་ལས་ཏེ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་གསན་གནང་། ཏེ་དེ་བཟུམ་སྦེ་ཏེ་ད་ལྟོ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་གེ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཐིམ་ཕུག་བཟོ་བཀོད་འཆར་གཞི་2023ལས་2047ཚུན་གྱི་སི་ཊི་ཝའིཌ་ཌི་ཛའིན་ཀོཌ་ཀྱི་དོན་ལུ་སྤྱི་ཟླ་8པའི་སྤྱི་ཚེས་15ལས་སྤྱི་ཟླ་11པའི་སྤྱི་ཚེས་15ཚུན་བཟོ་སྐྲུན་དང་ས་ཆ་སྤོ་སོར་ལ་སོགས་པའི་ཞུ་ཡིག་ཚུ་གནས་སྐབས་ཅིག་གི་རིང་མཚམས་འཇོག་སྦེ་བཞག་ནི་ཟེར་མས། སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་རང་ཟླ་བདུན་པའི་ཚེས་14ལས་16ཚུན་ཐིམ་ཕུག་དབང་འདུས་རྩེ་ལྷ་ཁང་ནང་ལུ་སྨྱུང་གནས་ཆ་གཅིག་བཙུགས་ནི་ཨིནམ་ལས་དད་ཅན་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་སྨྱུང་གནས་སྲུང་པར་ཚེས་13གྱི་ཕྱི་རུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་སྦྱིན་བདག་བདེ་ཆེན་དང་གཅིག་ཁར་17916397གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ས་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་15དང་16ལུ་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་དང་འབྲུག་ས་སྤྱོད་ལས་འཛིན་ཚད་གཞི་བཙུགས་འབད་དེ་ལོ་ངོ་50འཁོར་བའི་དུས་སྟོན་བརྩི་སྲུང་དང་བསྟུན་ཕུན་ཚོགས་གླིང་གི་རིན་བསྡུར་ཁང་འདི་སྒོ་བསྡམས་བཞག་ནི་ཟེར་ཨིན་མས། ཨིན་རུང་རིན་བསྡུར་ཚུ་སྤྱི་ཟླ་8པའི་སྤྱི་ཚེས་17ལས་ཨ་རྟག་ཧ་ལུགས་སྦེ་ར་འགོ་འདྲེན་འཐབ་འོང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བདུན་པའི་ཚེས་13ལས་15ཚུན་སྤུ་ན་ཁ་རྫོང་ཁག་གླིང་མོ་ཁ་རྒེད་འོག་དོམ་པ་ལ་ལྷ་ཁང་ནང་ལུ་སྦེ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དེ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི་ཨིན། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི་ཨིན། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་ལེགས་སྐྱིད་ཐང་གཡུས་ཚན་ནང་ལུ་ཨེཕ་རི་ཀཱན་སུའིན་ཕི་བར་ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་8པའི་སྤྱི་ཚེས་7ལུ་ RT-PCR གི་ཐོག་ལས་ཤེས་རྟོགས་བྱུང་ཡོདཔ་ཨིན་མས། ཕག་ནད་དེ་བཟུམ་ཐོན་མི་དེ་གཙོ་བོ་ར་མི་ཚུ་གིས་ནད་གཞི་བཟུམ་སྦེ་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་15555གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་གོ་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་འབྱུང་དོ་ཡོདཔ་ཨིནམ་ལས་ག་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་གལ་སྲིད་བྱིན་པ་ཅིན་དེ་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། དེ་བཟུམ་སྦེ་རང་གིས་གསོ་མི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེམ་ཅིག་སྦེ་ཕགཔ་ཚུ་ཤི་རྐྱེན་རེ་བྱུང་པ་ཅིན་དེ་འཕྲོ་ལས་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་ལམ་ལུགས་ལྟར་ངོས་ལེན་དམ་དམ་སྦེ་ར་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོ་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་4535 05-1387-2164། དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དོ་འགྲན་དང་ཉོ་སྤྱོད་དབང་འཛིན་གྱི་གསལ་བསྒྲགས་འབད་མི་ནང་ལུ་Ripple Investment Platform, OctaFX Investment Company, Forex Guru, Binoir Investment Company, PhonePe Investment Company ཚུ་ཡོངས་འབྲེལ་གྱི་ཐོག་ལས་Telegram, Instagram དེ་ལས་WhatsApp ཚུ་ལས་བརྒྱུད་དེ་སྦེ་ཏེ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ལས་འཆར་འདི་བཟུམ་ཅིག་མི་ཚུ་ལུ་དུས་ཡུན་ཐུང་ཀུ་ཅིག་གི་ནང་ལུ་ཉེན་ཁ་མེདཔ་སྦེ་ཏེ་དངུལ་འབོར་ཆེ་ཏོག་ཏོ་སྦེ་བཟོ་སྲིད་ཟེར་བརྒྱུད་སྐུལ་འབད་དེ་གིས་ལག་ལེན་འཐབ་དོ་ཡོདཔ་ལས་འདི་ཚུ་པི་ར་མིཌ་ཡང་ན་པོན་ཛི་སི་ཀིམ་ཚུ་བཟུམ་སྦེ་དོགས་པ་ཡོད་ཟེར་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ད་ལས་ཕར་མི་ཚུ་གིས་གཡོ་འཆར་འདི་བཟུམ་ཅིག་ནང་ལུ་འཛུལ་ནི་འཛེམ་དགོཔ་དང་ག་དེ་ཅིག་སྦེ་འདི་གི་སྐོར་ལས་རྒྱས་ཤིང་རྒྱསཔ་སྦེ་ཤེས་མི་དེ་བཟུམ་སྦེ་འདིའི་སྐོར་ལས་ཁྱབ་སྤེལ་འབད་མི་མཐོང་པ་ཅིན་སྙན་ཞུ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024 དང་2025འི་ལོའི་དོན་ལུ་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024 དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ཆོས་དང་འབྲེལ་བའི་གི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཏེ་ལས་རིམ་འདི་ཕུལ་ནི་གི་དོན་ལུ་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་གི་སྟབས་མ་བདེཝ་དཔེ་འབད་ཏེ་རང་སྲོག་བཅད་ནི་ཏེ་གཞན་སྲོག་གཅོད་ནི་དེ་བཟུམ་སྦེ་སྨྱོ་རྫས་ལོག་སྤྱོད་འབད་ནི་གཅིག་གཅིག་མགུ་སྐོར་རྐྱབ་མི་མང་སུ་མང་སུ་སྦེ་ཐོན་འབདཝ་ད་ལུ་ཐོནམ་ཨིན་པས་ཟེར་ཞུ་ནི། ཨིན་དེ་གི་སྦེ་འབད་རུང་ང་བཅས་ར་གི་རྒྱལ་ཁབ་འདི་དང་པ་ཅིག་ནང་པ་སངས་རྒྱས་པའི་གི་རྒྱལ་ཁབ་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་ཆོས་སྲིད་གཉིས་ཀྱི་སྒོ་ལས་ཆབ་སྲིད་འཛིན་སྐྱོང་འཐབ་མི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་མི་སྡེ་གི་དཀའ་ངལ་འདི་ཚུ་སེལ་ནི་ནང་ལུ་དམ་པའི་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་འདི་ཚུ་ཞུ་ནི་འདི་ཁྱད་དུ་འཕགས་པའི་གི་ཐབས་ལམ་བཟང་ཤོས་དྲག་ཤོས་ཅིག་སྦེ་བརྩིཝ་ཨིན་པས་ཟེར་ཞུ་ནི། དེ་ཚུ་མཁས་མཆོག་ཚུ་གིས་དེ་སྦེ་གསུངམ་ལས་བརྟེན་ཏེ་གི་སྦེ་གཞི་འདི་གུ་བཟུང་སྟེ་གི་སྦེ་ད་རིས་ཆོས་ཀྱི་ཁ་ཐུག་ལས་ཏེ་དམ་ཆོས་ཡིད་བཞིན་ནོར་བུའི་གི་བསླབ་བྱ་དང་ལམ་སྟོན་གནང་ནི་གི་དོན་ལུ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བཞུགས་ཏེ་གི་སྦེ་ཡོད་ལགས། རིན་པོ་ཆེ་གིས་ད་རིས་དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ཆོས་ཀྱི་ཁ་ཐུག་གི་ལོ་རྒྱུས་སྦེ་འགོ་བཙུགས་འབདཝ་ད་དང་པ་ར་ལས་རྒྱུ་འབྲས་ཀྱི་ངོ་སྤྲོད་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་རིན་པོ་ཆེ། ལགས་སོ་ལགས། ད་ད་ལྟོ་ང་བཅས་ར་འབྲུག་རྒྱང་བསྒྲགས་ཀྱི་ལས་རིམ་གྱི་ཁ་ཐུག་ལས་སྦེ་ཏེ་རྒྱང་མཐོང་གི་ཏེ་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ད་ནཱ་ལུ་སྦེ་གི་ཁ་ཐུག་ལས་ཏེ་ང་ལུ་དེ་བཟུམ་གྱི་གོ་སྐབས་གནང་སྦེ་ང་བཅས་ར་གི་ཏེ་ཤེསཔ་སྐྱོ་བོ་མེད་དེ་འབད་ས་ཅིག་རུང་ཏེ་ང་བཅས་ར་བླམ་ཆོསཔ་ཅིག་འབད་ནི་འདི་གིས་ཆོས་ཀྱི་གོ་བ་བརྡ་སྤྲོད་ཀྱི་འགན་ཁུར་འདི་ང་བཅས་ར་ལུ་ཕོགཔ་ཨིན་པས། ཏེ་དེ་འབད་ནི་འདི་གིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཧིང་གི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་སྤྱིར་བཏང་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འབྲུག་པའི་མི་སེར་ག་ར་ཆོས་ལུ་དད་པ་ཡོད་མི་ཅིག་དང་ཆོས་སེམས་ཅན་གྱི་མི་སེར་ཙང་ཙང་སྦེ་འབདཝ་ད་ལུ་ད་དེ་ནང་ལུ་དང་པ་ར་ལས་རྒྱུ་འབྲས་ཀྱི་ཁ་ཐུག་ལས་སྦེ་གོ་བ་བརྡ་སྤྲོད་ཟེར་གསུངམ་ཨིན་པས། ད་ཨ་ནི་འབདཝ་ད་ད་སྤྱིར་བཏང་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ག་ཅི་གསུངས་ནུག་ཟེར་བ་ཅིན་ལས་འབྲས་བསླུ་བ་མེད་པ་འདི་ཐམས་ཅད་མཁྱེན་པའི་ཁྱད་ཆོས་ཨིན་ཟེར། ལས་རྒྱུ་འབྲས་འདི་ལུ་བསླུ་བ་མེད་ཟེར། ཨ་ནི་ལས་རྒྱུ་འབྲས་བསླུ་བ་མེད་མི་འདི་ག་གིས་གསུངས་གསུངསམ་སྨོ་ཟེརཝ་ད་མ་གཞི་ཡོད་ནི་གི་འདི་ཧེ་མ་ལས་ར་མི་གཅིག་གིས་གསརཔ་བཟོ་བཟོཝ་མེན་ཟེར་མས་པ་ལགས། ཁོ་རང་བཞིན་གྱིས་ར་གྲུབ་སྟེ་འོང་མི་གི་ཆོས་ཅིག་ཨིན་ཟེར། ཨིན་ས་ཅི་རུང་ ད་ཨ་ནི་ལུ་ཟས་འདི་ཟ་ཞིནམ་ལས་བཞེས་སྒོ་ཅིག་ཟ་ཞིནམ་ལས་རང་གི་གཟུགས་ཁ་ལུ་ནད་གཞི་ཁོ་མི་འདུག་ལོ། ཁོ་ཐབས་མ་འདྲཝ་ཡོདཔ་ལགས། ད་ལྟོ་ད་དྲོ་པ་བཟུམ་ཅིག་ཁར་ཟ་ད་རིས་ཕྱི་རུ་བཟུམ་ཅིག་ལས་ན་ནི་ཅིག། ད་དྲོ་པ་བཟུམ་ཅིག་ཁར་ཟ་བཞེས་སྒོ་འདི་ནངས་པ་བཟུམ་གནངས་ཚེ་བཟུམ་ཅིག་ཁར་ན་ནི་ཅིག། ཡང་ན་ཅིན་དུས་ཅི་བཟུམ་ཅིག་ཁར་ཟ་སྦེ་དེ་གི་གྲུབ་འབྲས་འདི་ཡང་ཅིན་ད་རིས་བཟུམ་ཅིག་ཁར་ཟ་ནངས་པ་གནངས་ཚེ་ཟླཝ་གཅིག་གཉིས་ཅིག་གི་རྒྱབ་ལས་སྦེ་གོ་ལེ་གོ་ལེ་སྦེ་ང་བཅས་ར་གི་གཟུགས་པོ་ཤེས་ཞིནམ་ལས་གྲུབ་འབྲས་འདི་ཨ་ནི་ཁར་ཐོན་ནི་ཅིག། ཏེ་ང་བཅས་ར་གིས་ཨ་ནི་བཞེས་སྒོ་ཅིག་ཨ་ནི་བཟུམ་ཅིག་ཟ་སྟེ་འབད་རུང་ང་བཅས་ར་གཟུགས་ཁར་མ་འཕྲོདཔ་ཨིན། ང་བཅས་ར་གིས་ག་ར་གིས་ཤེས་ཏེ་འབདཝ་ད་མ་འཕྲོདཔ་གི་གནས་སྟངས་ཏོག་ཏོ་ལུ་ཨ་ནི་བཟུམ་གྱི་ཁྱད་པར་ཡོད། སྨན་བཟུམ་ཅིག་འབད་རུང་དེ་སྦེ་ཨིན། སྨན་འདི་ཟ་བའི་སྐབས་ལུ་འབད་ས་ཅིག་རུང་དྲོ་པ་ཟ་ཕྱི་རུ་ར་དྲག་མི་ཅིག། ལ་ལུ་ཅིག་དྲོ་པ་ཟ་ནངས་པ་བཟུམ་ཅིག་ཁར་དྲག་མི་ཅིག། ལ་ལུ་ཅིག་ཉིནམ་དག་པ་ཅིག་གི་རྒྱབ་ལས་གོ་ལེ་སྦེ་དྲག་མི་ཅིག། ད་ཨ་ནི་ང་བཅས་ར་གི་རྒྱུ་འདི་ག་དེ་སྦེ་ཟ་སྟེ་འབད་ས་ཅིག་རུང་གྲུབ་འབྲས་འདི་ཐོནམ་ད་ལུ་ད་ཨ་ནི་དུས་ཚོད་ཀྱི་ཁྱད་པར་ཡོདཔ་ལགས། ཨ་ནི་ཅོག་ར་འཐདཔ་ལགས། ང་བཅས་ཀྱི་ལས་རྒྱུ་འབྲས་ཟེར་མི་འདི་ད་རིས་འབད་ད་རིས་ར་ག་ཅི་ལོ་ཚེ་འདི་ལུ་འབད་ཚེ་འདི་ལུ་ར་ང་བཅས་ལུ་གྲུབ་འབྲས་ཐོན་མི་ཅིག། ཚེ་འདི་ལུ་འབད་ཚེ་ཤུལ་མ་བཟུམ་ཅིག་ཁར་ཡང་ན་ཅིན་དེ་གི་ཤུལ་མ་བཟུམ་ཅིག་ཁར་འབད་ད་ཨ་ནི་སྦེ་གྲུབ་འབྲས་ཐོན་མི་གི་ཁྱད་པར་ཡོདཔ་ལགས། ད་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་དོན་དག་ངོ་མ་འདི་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་རྒྱུ་སྡིག་པ་འབད་བ་ཅིན་འབྲས་བུ་སྡུག་བསྔལ་མྱོངམ་ཨིན་ཟེར། རྒྱུ་བདེ་བ་ག་ཅི་ལོ་དགེ་བ་འབད་བ་ཅིན་འབྲས་བུ་འདི་བདེ་བ་ཐོབ་ཨིན་ཟེར། ད་སྡིག་པ་དང་དགེ་བ་ཟེར་མི་འདི་ཁྱད་པར་འདི་ག་བཟུམ་ཅིག་ལུ་བརྟེན་ཏེ་ཕྱེ་ནི་སྨོ་ཟེརཝ་ད་ལུ་གཞན་ལུ་གནོདཔ་མ་བཀལ་བའི་གི་ལཱ་ཅིག་ཡོདཔ་འདྲཝ་ཅིག་འབད་བ་ཅིན་དགེ་བ་ཨིན་ཟེར། གཞན་ལུ་གནོད་པའི་གི་ལཱ་ཅིག་འབད་བ་ཅིན་སྡིག་པ་ཨིན་ཟེར། ག་ཅི་སྨོ་ཟེརཝ་ད་ལུ་ཆོས་ནང་ལས་མདོར་ན་ཆོས་ནི་མི་འཚེ་བ་ཟེར། མདོར་བསྡུ་བ་ཅིན་ཆོས་ཆོས་ཟེར་མི་འདི་ར་བཅུད་བསྡུ་བ་ཅིན་གཞན་ལུ་མི་འཚེ་བ་ཟེར་མི་འདི་གཞན་ལུ་མ་གནོདཔ་ཅིག་སླབ་མས་པ་ལགས། གཞན་ལུ་གནོདཔ་མ་བཀལ་མི་ཅིག་ལུ་སླབ་ཨིན། གཞན་ལུ་གནོདཔ་མ་བཀལ་གཞན་ལུ་ཕན་ཐོགས་པ་ཅིན་ཨ་ནི་འདི་ཆོས་ཟེར་སླབ་ཨིན་ཟེརཝ་ད་ལུ་དགེ་བ་ཟེར་མི་འདི་ཆོས་འབད་དོ་བ་ཏེ་སྨོ་ཤིག། སྡིག་པ་ཟེར་མི་འདི་ཆོས་དང་མ་མཐུན་མི་འདི་འབད་དོ་བ་ལགས། ཨ་ནི་ཆོས་དང་མཐུན་མི་འདི་ལུ་དགེ་བ། ཆོས་དང་མ་མཐུན་མི་འདི་ལུ་སྡིག་པ་ཟེར། ཨ་ནི་ལུ་བརྟེན་ཞིནམ་ལས་ང་བཅས་ར་ལུ་གྲུབ་འབྲས་འདི་ཡང་སྡུག་བསྔལ་མྱོང་སྟེ་བདེ་བ་ཏེ་མྱོང་སྦེ་འབད་མི་འདི་ཨ་ནི་མས། ཏེ་ང་བཅས་ར་གི་མིག་གིས་མཐོང་ས་ར་འདུག་པ་ལགས། ཏེ་དཔེ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་རེས་ནངས་པ་གི་མིག་གིས་མཐོང་ས་ལུ་བཟུམ་ཅིག་འབད་ས་ཅིག་རུང་ཏེ་རང་ལོ་དང་ན་ཚོད་ཀྱིས་ཕམ་སྦེ་ཡང་ལོ་དང་ན་ཚོད་ཀྱིས་གནམ་མེད་ས་མེད་ཁྱིམ་གྱི་གུ་ནང་ལུས་འབདཝ་ད་རང་གི་བུ་གཞི་གིས་རང་ལུ་ལེགས་ཤོམ་འབད་མ་བཏུབ་པའི་གི་དཔེ་ལེ་ཤ་འདུག་པ་ལགས། ཏེ་ཨ་ནི་ཚུ་ནཱ་ཏེ་དཔེ་ལེགས་ཤོམ་ཅིག་མནོ་བསམ་བཏང་བལྟཝ་འདྲཝ་ཅིག་འབད་བ་ཅིན་ད་ལ་ལུ་ཅིག་འདི་ཚེ་ཧེ་མ་གི་ལས་ཟེར་སླབ། ལ་ལུ་ཅིག་ཚེ་འདི་ལུ་ར་ང་བཅས་ར་གིས་ཧེ་མ་རང་གིས་རང་གི་ཕམ་འདི་ལུ་ལེགས་ཤོམ་འབད་མ་བཏུབ། ད་ལོག་ཤུལ་མ་ད་རེས་རང་གི་བུ་གཞི་གིས་རང་ལུ་ལེགས་ཤོམ་འབད་མ་བཏུབ། ཧེ་མ་རང་གིས་རང་གི་སློབ་དཔོན་འདི་ལུ་གུས་ཞབས་མ་འབད་བར་སློབ་དཔོན་འདི་ལུ་རྒྱུག་ས་ལས་རྒྱུག། སློབ་དཔོན་འདི་ལུ་རྒྱབ་ཁ་ལས་ཁ་བཏང་ས་ལས་བཏང་། སློབ་དཔོན་འདི་གི་གདོང་ཁ་ལས་ཁམས་བཙོང་ས་ལས་བཙོང་འབདཝ་ད་ལུ་ད་རེས་རང་སློབ་དཔོན་གྱི་ས་གོ་ནང་ལྷོདཔ་ད་རང་གི་སློབ་ཕྲུག་འདི་གིས་རང་གི་ལེགས་ཤོམ་འབད་མ་བཏུབ། ལ་ལུ་ཅིག་རང་གི་ཕམ་འདི་ལུ་ག་དེམ་ཅིག་ཕྱག་ཕྱི་ཞབས་ཏོག་ཞུ་འབད་ནི་འདི་གིས་ད་རེས་རང་ཕམ་མི་ས་གོ་ནང་ལྷོདཔ་ད་བུ་གཞི་གིས་གནམ་མེད་ས་མེད་རང་ལུ་སོ་སོ་ཏིག་ཏིག་འབད་དེ་གིས་སྦེ་རང་ཐུགས་མགུ་སྐྱེ་ས་ས་སྦེ་ཞབས་ཏོག་ཞུ་མི་ཅིག། ད་ཨ་ནི་ཚུ་ག་ར་ལས་རྒྱུ་འབྲས་ཨིན་ལགས། རང་གིས་རྒྱུ་ག་ཅི་བསགས་ཅི་ཨ་ནི་ཅོག་ར་འཐདཔ་སྦེ་འབྲས་བུ་རང་ལུ་སྨིན་ཏེ་འོང་པ་ལགས། ཨ་ནི་ལུ་ལས་རྒྱུ་འབྲས་ཟེར། ད་ཕར་དཔེ་ཆ་ནང་ལུ་བཤད་པ་ཅིན་ཏེ་དགེ་བ་བཅུ་ལུ་མི་དགེ་བ་བཅུ་ལུ་ཟེར་ལེ་ཤ་འདུག། ད་ལྟོ་དེ་ཚུ་བཤད་དགོཔ་མིན་འདུག། དོན་དག་ངོ་མ་འདི་རྒྱུ་ག་ཅི་བཏབ་ཅི་ཨ་ནི་ཅོག་ར་འཐདཔ་སྦེ་གི་འབྲས་བུ་རང་ལུ་སྨིན་མི་ཅིག་ལུ་ལས་རྒྱུ་འབྲས་ཟེར། ད་སྤྱིར་བཏང་རྒྱུ་འབྲས་འདི་ལུ་ག་ཅི་ལུ་རྒྱུ་དང་འབྲས་བུའི་རྣམ་གཞག་ཡོད། དེ་འབདཝ་ད་ད་ལྟོ་གི་འདི་ང་བཅས་ར་གི་ལཱ་འབད་ཐངས་དང་མནོ་བསམ་བཏང་ཐངས་ཀྱི་ཁྱད་པར་ལུ་ཅིག་འགྱོ་ཡི་ལགས། ཨ་ནི་ལུ་ལས་རྒྱུ་འབྲས་ཟེར། ལགས་སོ། བཀའ་དྲིན་ཆེ་ལགས་རིན་པོ་ཆེ། གསུང་གསུང་འདི་མེད་ས་ཨིན། འདི་གིས་སྦེ་འབད་རུང་བཅུད་བསྡུ་སྟེ་གིས་སྦེ་ད་རེས་ཀྱི་གནས་སྟངས་དང་མཐུན་སྦེ་གསུང་གནང་སྟེ་བཀའ་དྲིན་ཆེ་ལགས། ད་ཅི་ལས་རྒྱུ་འབྲས་གུ་རིགས་བསྒྲེས་ཏེ་གིས་འབད་རུང་ཞུ་དགོ་ནི་མས་ལགས། ཧེ་མ་འབད་བ་ཅིན་སྲོག་གཅོད་འབད་ནི་ཟེརཝ་ད་མི་དང་སེམས་ཅན་གྱི་བར་ན་གི་སྟབས་མ་བདེཝ་བཟུམ་ཅིག་སྦེ་ག་ར་གིས་མནོ་བསམ་མེད་དེ་སྦེ་བཏངམ་ཨིན་པས། གནས་སྟངས་ཡང་མང་ཤོས་ཅིག་ཨ་ནི་བཟུམ་ནང་ལུ་ཤརཝ་ཨིན་པས་ཟེར། ད་རེས་དུས་ཚོད་ཀྱི་རིམ་པ་དང་བསྟུན་དུས་འགྱུར་ཡི་འགྱུར་ཡི་འགྱོཝ་ད་མི་གིས་མི་སྲོག་གཅོད་འབད་མི་ཡང་ཐོནམ་ཨིན་པས་ཟེར། ང་བཅས་ར་གི་རྒྱལ་ཁབ་ནང་ཡང་འཕྲལ་ཁམས་ཅིག་ལུ་སྟབས་མ་བདེཝ་ལེ་ཤ་ཐོན་ཡི་ལགས། མི་གིས་མི་བསད་མི། ཨ་ནི་འབདཝ་ད་ཆོས་ཀྱི་ཁ་ཐུག་ལས་སྲོག་གཅོད་འབད་བ་ཅིན་བཏུབ་མ་བཏུབ་པའི་གི་རྣམ་གཞག་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས། ད་སྲོག་གཅོད་འབད་བ་ཅིན་ད་མ་བཏུབ་འདི་འདི་སྦོམ་ར་ཨིན་པས་ལགས། ག་ཅི་སྨོ་ཟེར་བ་ཅིན་ད་སངས་རྒྱས་བཅོམ་ལྡན་འདས་ཀྱིས་སྡིག་པ་འདི་ལུ་ཏེ་སྡིག་པའི་གི་ལཱ་འདི་ལུ་མ་འདྲཝ་ལེ་ཤ་ཡོད་ཟེར་མས་པ་ལགས། སྡིག་པའི་གི་ལཱ་འདི་ལུ་ལེ་ཤ་ཡོད་པའི་གི་ནང་ལས་ད་ག་ར་བཅུད་བསྡུ་སྟེ་གིས་སྦེ་འོངམ་ད་ལུ་ལུས་ཀྱི་མི་དགེ་བ་གསུམ་ཟེར། ངག་གི་མི་དགེ་བ་བཞི། ཡིད་ཀྱི་མི་དགེ་བ་གསུམ་ཟེར་འབདཝ་ད་ལུ་མི་དགེ་བ་བཅུ་ཟེར་ཨ་ནི་ནང་ལུ་བསྡུ་བཞག་ནུག་པ་ལགས། དོན་ཚན་ཁག་བཅུ་ཐམ་ནང་ལུ་ང་བཅས་ར་གི་ལུས་ཀྱི་ཁ་ཐུག་ལས་སྦེ་འབད་དགོ་ཏེ་འབད་འགྱོ་ནི་ཡོད་པའི་གི་སྡིག་པ་གསུམ། ངག་གི་ཁ་ཐུག་ལས་སྦེ་སླབ་སྟེ་གིས་སྦེ་བསག་ནི་ཡོད་པའི་གི་སྡིག་པ་བཞི། སེམས་ཀྱི་མནོ་བསམ་བཏང་སྟེ་གིས་སྦེ་བསག་ནི་ཡོད་པའི་སྡིག་པ་གསུམ་འབདཝ་ད་ལུ་སྡིག་པ་འདི་ལུ་བཅུད་བསྡུཝ་ད་ལུ་བཅུ་ཐམ་ཟེར། ཏེ་ཨ་ནི་སྡིག་པ་བཅུ་ཐམ་འདི་གོ་རིམ་སྒྲིགཔ་ད་ལུ་ག་དེ་སྦེ་སྒྲིག་ཅི་ཟེརཝ་ད་ལུ་ཏེ་ག་ཁ་ལས་ཐོན་ས་ཅིག་སྦེ་ཨ་ནི་སྦེ་སྒྲིག་སྒྲིགཔ་མེན་པས་ལགས། གསུང་གསུངམ་མེན་པས་ལགས། སྡིག་པ་གི་ཁོ་ར་གི་གོ་རིམ་འདི་སྒྲིགཔ་ད་ལུ་ལས་ལྕི་ཡང་གི་ཁྱད་པར་སྦེ་གོ་རིམ་སྒྲིག་ནུག་པ་ལགས། ག་འདི་ལྕི་ཨིན་ན་དེ་ལས་དེ་གི་ཨ་ནི་ལྕི་མི་འདི་ཧེ་མ་བཏོན། དེ་གི་འོག་ལས་ཨ་ཙི་ཅིག་ཡང་མི་འདི་ཏེ་དེ་ལས་དེ་བ་ཨ་ཙི་ཅིག་ཡང་མི་འདི་ཨ་ནི་སྦེ་ནཱ་ལས་རིམ་པ་བཞིན་དུ་སྦེ་སྒྲིག་ནུག་པ་ལགས། ཏེ་ཨ་ནི་སྦེ་རིམ་པ་བཞིན་དུ་སྒྲིགཔ་ད་ལུ་དང་པ་ར་ག་ཅི་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ནང་ལས་དོ་རུང་དེ་ནང་ལུ་གསུམ་ཁག་གསུམ་ཡོདཔ་ད་ལུ་ དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཇུ་ཀེར་སི་ཀིལ་གྱི་སློབ་ལོ་འདི་འབྲུག་པའི་ཨ་ལོ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལོ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལོ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལོ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལོ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊོན་གུ་ཨེབ་གནང་། རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱོད་རའི་ཨ་ལུ་ལོ་3ལས་ཡར་ཆད་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD ཨེབ་རྟགས་གུ་ཨེབ་གནང་། ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱོད་བློ་གསར་སློབ་རིམ་ལས་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱོད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་རྟགས་འདི་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་ བཟོ་ནི་རན་དོ། ཁྱོད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་རུང་ཁྱོད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་ཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་ལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་ལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་ལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་ལྟ་དགོཔ་འདི་གལ་ཆེ། ད་ཁྱོད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་ལྟ་དགོ་མནོ་རུང་ལྟ་ནི་ར་ཨིན། ལོག་སྟེ་ར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཆུ་ཚོད་8་ཀྱི་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་མི་སེར་རྒྱུ་ནོར་གཞི་བཟུང་གིས་རྩིས་ལོ་2023ལུ་གཞུང་ལུ་དངུལ་ཀྲམ་ཐེར་འབུམ་16དང་ས་ཡ་400ལྷགཔ་ཅིག་ལྷན་ཐབས་འབད་ཡོདཔ་ཨིན་མས། རྒྱལ་ཡོངས་ན་གཞོན་གྲོས་འཛོམས་ཀྱི་ལས་རིམ་ནང་ལུ་ན་གཞོན་སྡེ་ཚན་ཚུ་གིས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་མི་འཕྲུལ་རིག་ལག་ལེན་འཐབ་སྟེ་སྦེ་ལོ་ཐོག་བཙུགས་ནི་ཚུ་བརྩིས་ཏེ་ཐབས་ཤེས་མ་འདྲཝ་ཚུ་གསལ་སྟོན་འབད་ནུག། AFC ཨམ་སྲུའི་རྐང་རྩེད་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་ལུ་འབྲུག་གི་ཧོངས་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་ཨམ་སྲུ་གི་རྐང་རྩེད་སྡེ་ཚན་གྱིས་དོ་འགྲན་འབད་ནི་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ། འབྲུག་མི་སེར་རྒྱུ་ནོར་གཞི་བཟུང་གིས་རྩིས་ལོ་2023ལུ་ཁྲལ་ཚུ་བཏབ་པའི་གི་ཤུལ་མ་ཁེབ་ས་དངུལ་ཀྲམ་ཐེར་འབུམ་ཕྱེད་དང་དགུ་མ་ལངམ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། དེ་ཡང་ཧེ་མ་གི་ལོ་དང་ཕྱདཔ་ད་ལུ་འོང་འབབ་བརྒྱ་ཆ་30དེ་ཅིག་གི་ཡར་སེང་སོང་སྟེ་ཡོདཔ་སྦེ་སྙན་ཞུ་འབད་དེ་འདུག། ཏེ་ལས་སྡེ་དེ་གིས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ཏེ་འོང་འབབ་ཡར་སེང་འགྱོ་མི་དེ་ཡང་ལས་སྡེ་དེ་གིས་ཚོང་ལཱ་ཚུ་ལེགས་ཤོམ་འགྱོ་མི་དང་བསྟུན་མ་རྩ་གཞི་བཙུགས་ཚུ་འཛིན་སྐྱོང་ལེགས་ཤོམ་སྦེ་འཐབ་ནི་དེ་གིས་ཨིན་ཟེར་བཀོད་ནུག། འབྲུག་མི་སེར་རྒྱུ་ནོར་གཞི་བཟུང་དང་འཁྲིལཝ་ད་འོང་འབབ་ཡར་སེང་འགྱོ་མི་དེ་གིས་གཞུང་ལུ་དངུལ་ཀྲམ་ཐེར་འབུམ་16ལྷགཔ་ཅིག་ལྷན་ཐབས་འབད་ཚུགས་ཏེ་ཡོདཔ་ཨིན་མས། དེ་ཡང་ཧེ་མའི་ལོ་དང་ཕྱདཔ་ད་བརྒྱ་ཆ་16གི་ཡར་སེང་སོང་སྟེ་འདུག། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་དེ་རྒྱལ་ཁབ་ནང་ཁྲལ་མཐོ་ཤོས་བཏབ་མི་ལས་སྡེ་ཅིག་ཨིན་མི་དང་བསྟུན་ན་ཧིང་ཁྲལ་དངུལ་ཀྲམ་ཐེར་འབུམ་ཕྱེད་དང་བཅུ་ཐམ་ལྷགཔ་ཅིག་བཏབ་མི་དེ་བརྒྱ་ཆ་20ལྷགཔ་ཅིག་གི་ཡར་སེང་སོང་སྟེ་འདུག། གནས་ཚུལ་གསར་བཏོན་དེ་ནང་འོང་འབབ་ཡར་སེང་འགྱོ་མི་དེ་ཡང་གཙོ་བོ་ར་ནུས་ཤུགས་དང་ཐོན་སྐྱེད་དེ་ལས་བརྒྱུད་འབྲེལ་དང་སྐྱེལ་འདྲེན་དེ་བཟུམ་སྦེ་དངུལ་འབྲེལ་ཞབས་ཏོག་ཚུ་ཡར་དྲག་འགྱོ་མི་དེ་གིས་ཨིན་ཟེར་བཀོད་ནུག། དེ་ཡང་ནུས་ཤུགས་དང་ཐོན་སྐྱེད་ལས་སྡེ་རྐྱངམ་གཅིག་གིས་ར་འོང་འབབ་ཡོངས་བསྡོམས་ལུ་དངུལ་ཀྲམ་ཐེར་འབུམ་40ལྷགཔ་ཅིག་ལྷན་ཐབས་འབད་མི་དེ་བརྒྱ་ཆ་50ལྷགཔ་ཅིག་གི་རྩིས་ཨིན་མས། ཏེ་ལས་སྡེ་དེ་ནང་འབྲུག་གློག་མེ་ལས་འཛིན་གྱིས་འོང་འབབ་དངུལ་ཀྲམ་ཐེར་འབུམ་20ལྷགཔ་ཅིག་བཟོ་ཡོད་མི་དེ་མཐོ་ཤོས་ཅིག་ཨིན་མས། དེ་ལས་འབྲུག་མཁའ་འགྲུལ་ལས་འཛིན་གྱིས་ན་ཧིང་ལོ་ལྟར་གྱི་འགྲུལ་པ་དེ་འབུམ་གཉིས་ལྷགཔ་ཅིག་ལུ་ཡར་སེང་སོང་མི་དང་བསྟུན་འོང་འབབ་ལུ་ལྷན་ཐབས་སྦོམ་སྦེ་ར་འབད་ནུག། དེ་ཡང་ལས་འཛིན་དེ་གིས་ན་ཧིང་ཁེབ་ས་དངུལ་ཀྲམ་ས་ཡ་300དེ་ཅིག་བཟོ་ཡོདཔ་ལས་རྩིས་ལོ་2022ལུ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་རྒུད་ཕོག་ཡོད་མི་ལུ་ལྷན་ཐབས་བྱུང་སྟེ་འདུག། དེ་དང་གཅིག་ཁར་འབྲུག་གི་དངུལ་ཁང་གིས་ཡང་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ཏེ་ཡོདཔ་ད་དེ་ཡང་ཨེམ་བོབ་བརྒྱུད་དེ་དངུལ་སྤྲོད་ལེན་འབད་མི་དེ་ཐེར་འབུམ་70དེ་ཅིག་ལུ་ཡར་སེང་སོང་སྟེ་ཡོདཔ་མ་ཚད་གོ་བོབ་བརྒྱུད་དེ་ཡང་དངུལ་ཀྲམ་ས་ཡ་500མ་ལངམ་ཅིག་ཕར་ཚུར་བཏང་སྟེ་ཡོདཔ་ཨིན་མས། དེ་མ་ཚད་བོབ་ཨིཊ་ཟེར་མི་ཕྱིའི་རྒྱལ་ཁབ་ཚུ་ནང་ལས་འབྲུག་ལུ་ཏི་རུ་བཏང་ནི་གི་ལས་རིམ་བརྒྱུད་དེ་ཡང་ཨོསི་ཊྲེ་ལི་ཡ་གི་ཌོ་ལར་ས་ཡ་50དེ་ཅིག་བཏང་སྟེ་ཡོདཔ་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་འོང་འབབ་ཡར་སེང་འགྱོ་མི་དེ་གིས་སྤྱི་ལོ་2024ལུ་གཞུང་དང་སྒེར་སྡེ་ཚུ་དང་མཉམ་འབྲེལ་འབད་དེ་འབྲུག་པའི་རྒྱལ་ཡོངས་ཀྱི་གོང་འཕེལ་ལས་རིམ་ནང་མ་རྩ་གཞི་བཙུགས་འབད་ནི་ལུ་གཙོ་རིམ་བཟུང་ཚུགས་ཟེར་བཤད་ཅི། གནས་ཚུལ་གསར་བཏོན་དང་འཁྲིལ་བ་ཅིན་ནུས་ཤུགས་དང་ཐོན་སྐྱེད་དེ་ལས་བརྒྱུད་འབྲེལ་དང་སྐྱེལ་འདྲེན་ལས་སྡེ་ནང་འོང་འབབ་བཟོ་ནི་དེ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་དོན་ལས་ཁག་ཆེ་ཤོས་ཅིག་ཨིན་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་རྒྱལ་ཡོངས་ན་གཞོན་གྲོས་འཛོམས་ཀྱི་ལས་རིམ་ནང་ལུ་ན་གཞོན་སྡེ་ཚན་ཚུ་གིས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་མི་འཕྲུལ་རིག་ལག་ལེན་འཐབ་སྟེ་ལོ་ཐོག་བཙུགས་ནི་ཚུ་བརྩིས་ཏེ་ཐབས་ཤེས་མ་འདྲཝ་ཚུ་གསལ་སྟོན་འབད་ནུག། ཐབས་ཤེས་ཚུ་ཡང་རྒྱལ་ཡོངས་ན་གཞོན་གྱི་སོ་ནམ་དང་བཟའ་འཐུང་གསར་གཏོད་ཀྱི་འགྲན་བསྡུར་ནང་ལུ་དྲག་ཤོས་10གྱི་གྲངས་སུ་ཚུད་དེ་རྒྱལ་ཁ་ཐོབ་མི་ཚུ་ཨིན་མས། གནས་སྐབས་དྲག་ཤོས་10ཚུ་ཡང་རྒྱལ་ཡོངས་ན་གཞོན་གྲོས་འཛོམས་ཀྱི་ལས་རིམ་ནང་གསལ་སྟོན་འབད་ནུག། ཏེ་གནས་སྐབས་ཚུ་ཡང་མི་སྡེ་ནང་བཟའ་འཐུང་དང་སོ་ནམ་གྱི་ལཱ་ནང་སྟབས་མ་བདེཝ་ཡོད་མི་ཚུ་སེལ་ནི་གི་ཐབས་ལམ་ཅིག་ཨིནམ་ད་དེ་ནང་གྲོས་འཆར་40་དེ་ཅིག་བཙུགས་ས་ལས་མང་ཤོས་ཅིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ཨིན་མས། འགྲན་བསྡུར་དེ་ནང་ལས་ལོ་ཐོག་ཚུ་ནང་འབུཔ་བཏགས་ཏེ་ཡོད་ག་མེད་ག་ཚུ་ལྟ་རྟོག་འབད་ཚུགས་པའི་AI གི་འཕྲུལ་རིག་ལག་ལེན་འཐབ་སྟེ་འགྲུལ་འཕྲིན་རིམ་ལུགས་ཅིག་བཟོ་ཡོད་མི་དེ་གིས་ཨང་དང་པ་ཐོན་ནུག། དེ་བཟུམ་སྦེ་བཟའ་འཐུང་དང་སོ་ནམ་གྱི་ཐོན་སྐྱེད་ཚུ་འཕྲོད་བསྟེན་ལུ་གཙོ་རིམ་བཟུང་མི་Pure Bhutan ཟེར་མི་གནས་སྐབས་ཀྱི་ཨང་གཉིས་པ་ཐོན་ཡོདཔ་ཨིན་མས། དེ་ལས་Bhutan Astro Food ཟེར་མི་ནང་འདྲེན་འབད་དགོ་པའི་བཟའ་འཐུང་སྐམ་གྱི་རིགས་ཚུ་ནང་འཁོད་ལས་ར་ཐོན་ཚུགསཔ་བཟོ་ནི་གི་གནས་སྐབས་དེ་གིས་ཨང་གསུམ་པ་ཐོན་ཏེ་འདུག། ཏེ་རྒྱལ་ཁ་ཐོབ་མི་སྡེ་ཚན་གསུམ་ཆ་ར་ལུ་དངུལ་རྐྱང་གི་གསོལ་ར་US ཌོ་ལར་2000་རེ་བྱིན་ནུག། ཨ་ནི་བཟུམ་པྲོ་གརམ་ནང་ལས་ལའིཀ་ང་བཅས་མི་གཅིག་གིས་རང་རྐྱང་གི་རིག་པ་གི་ཐོག་ལས་ལཱ་འབད་མི་དང་དེ་ལས་ང་བཅས་སྡེ་ཚན་ནང་འབད་མི་དེ་འདྲ་ར་མི་འདྲ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་རང་རྐྱང་གིས་འབད་བ་ཅིན་རང་གིས་ཨིན་མི་མནོ་མི་དེ་ར་ཨིན་ཟེར་མནོ་དེ་མས། དེ་ལས་ང་བཅས་གཅིག་ཁར་འབདཝ་ད་དེ་གྲོས་བསྡུར་འབད་དེ་ལས་གཅིག་གིས་གཅིག་ལུ་ཆ་རོགས་འབད་ཚུགས་པས་ཟེར་ཞུ་ནི། སེམས་འདི་དགའ་ཡི། ག་ཅི་སྦེ་ཟེར་བ་ཅིན་ཏེ་མ་དངུལ་གྱི་སཔོར་ཊི་ག་དེམ་ཅིག་ཆུང་ཀུ་འབད་དེ་འབད་རུང་ང་བཅས་ད་ལྟོ་ཚོང་འགོ་བཙུགསཔ་ད་ཙམ་ཅིག་འབད་བའི་འདི་གིས་ལགས། ང་བཅས་གནས་སྐབས་གསརཔ་ལེ་ཤ་བཏུབ་པས་ག་མི་བཏུབ་པས་ག་བལྟ་ནི་འདུག། དེ་ལས་ང་བཅས་ར་གི་རིག་པ་གསརཔ་སྟོན་ནི་གི་གོ་སྐབས་འདུག། ཏེ་ང་རྒྱལ་ཁ་ཐོབ་སྟེ་སེམས་དགའ་ཡི་ལགས། ཏེ་དེ་མ་ཚད་ཤུལ་ལས་ཡང་དེ་བཟུམ་གྱི་འགྲན་བསྡུར་ནང་ལས་ཕར་བཅའ་མར་གཏོགས་ནི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་གནས་སྐབས་ཚུ་ཡང་གསར་གཏོད་དང་ཚོང་འབྲེལ་གྱི་འོས་འབབ་དེ་ལས་ལག་ལེན་གྱི་འཆར་གཞི་དང་བཟའ་འཐུང་དང་སོ་ནམ་ལུ་ཕན་ཐོགས་ཡོད་ལུགས་ཚུ་ལུ་གཞི་བཞག་སྟེ་དབྱེ་ཞིབ་འབད་ནུག། འབྲུག་དང་བལ་པོ་གི་བཟའ་འཐུང་དང་སོ་ནམ་ཚོགས་པའི་གནས་སྡུད་སྐུ་ཚབ་དང་འཁྲིལཝ་ད་ཁོང་གི་ཁ་ཐུག་ལས་བཟའ་འཐུང་དང་སོ་ནམ་གྱི་ལས་རིམ་ཚུ་ནང་ལས་ཕར་ན་གཞོན་ཚུ་གྲལ་ཁར་གཏོགས་བཅུག་ནི་ནང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། Our immediate plan is to continue to support ང་བཅས་ཀྱི་འཆར་གཞི་གཙོ་བོ་ར་འབྲུག་གི་འཛམ་གླིང་བཟའ་འཐུང་གི་མགྲོན་གནས་ལུ་རྒྱབ་སྐྱོར་འབད་ནི་འདི་ཨིན། དེ་ལས་གཞན་མི་ཅིག་འདི་སོ་ནམ་དང་བཟའ་འཐུང་གསར་གཏོད་ཀྱི་འགྲན་བསྡུར་ཚུ་འགོ་འདྲེན་འཐབ་ནི་འདི་ཨིན། ཏེ་ང་བཅས་ཀྱིས་སོ་ནམ་གྱི་ལཱ་འབད་མི་ཚུ་ལུ་ཁོང་རའི་ཚོང་ལཱ་ཚུ་རྒྱ་སྐྱེད་འབད་ནི་ནང་རྒྱབ་སྐྱོར་འབད་དེ་ར་སྡོད་འོང་། Innovation Challenge. ད་རུང་ཁོ་གིས་སླབ་མི་ནང་སོ་ནམ་དང་བཟའ་འཐུང་གི་ལམ་ལུགས་འདི་སྒྲིང་སྒྲིང་བཟོ་ནི་གི་དོན་ལས་ཐབས་ལམ་དང་ཐབས་ཇུས་ཚུ་འཕྲོ་མཐུད་དེ་ར་ལག་ལེན་འཐབ་འོང་ཟེར་བཤད་ཅི། ཏེ་རྒྱལ་ཡོངས་ན་གཞོན་གྱི་སོ་ནམ་དང་བཟའ་འཐུང་གསར་གཏོད་ཀྱི་འགྲན་བསྡུར་གྱིས་ཚོང་ལཱ་ཡར་དྲག་བཏང་ནི་དང་ན་གཞོན་ཚོང་ལཱ་འབད་མི་ཚུ་ལུ་རྒྱབ་སྐྱོར་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་གྱི་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་སོ་ནམ་གྱི་ཐོན་སྐྱེད་དང་དཔལ་འབྱོར་གོང་འཕེལ་བཏང་ནི་གི་དོན་ལས་སོ་ནམ་ཚོང་ལམ་ཚུ་དགོཔ་འདི་ཁག་ཆེཝ་སྦེ་ར་འདུག་ཟེར་ཨིན་མས། གནད་དོན་འདི་ཡང་འཕྲལ་ཁམས་ཅིག་ཁར་ལུ་ཚོགས་མི་རྫོང་ཁག་ཚོགས་འདུ་ནང་ལུ་ཞུ་བ་འབད་ནུག། འདི་ཡང་རྫོང་ཁག་འདི་ནང་ལུ་ཧེ་མ་གི་ལོ་ཚུ་ནང་ལས་ཨམ་ཅུ་ཀུ་ལི་གི་ཐོན་ཤུགས་ཚུ་ཡར་སེང་འགྱོ་མི་དང་བསྟུན་ཏེ་ད་རེས་ཨམ་ཅུ་ཀུ་ལི་གི་ལཱ་འབད་མི་ཚུ་ལུ་ཚོང་ལམ་མེད་པའི་གི་དཀའ་ངལ་ཐོན་ཏེ་ཡོདཔ་ཨིན་མས། རྫོང་ཁག་འདི་ནང་ལུ་སོ་ནམ་པ་ཚུ་གིས་ཐོན་ཤུགས་ལེགས་ཤོམ་ཡོད་པའི་གི་ཨམ་ཅུ་ཀུ་ལི་གི་ལཱ་ཚུ་ལོ་ལྔ་དེ་ཅིག་གི་ཧེ་མ་ལས་འབད་དེ་འབད་ནི་འགོ་བཙུགས་ཡོདཔ་ད་ཏེ་དེ་སྒང་འབད་བ་ཅིན་ཚོང་ལམ་མེད་པའི་གི་དཀའ་ངལ་མེདཔ་ཨིན་མས། རྫོང་ཁག་དེ་ནང་ཡོད་པའི་རྒེད་འོག་11་ག་རའི་ནང་ཨམ་ཅུ་ཀུ་ལི་གི་ལཱ་འབད་དོ་ཡོདཔ་ད་མི་སེར་ཚུ་ལུ་ལྕངམ་ཚུ་ཡང་རྫོང་ཁག་སོ་ནམ་ལས་ཚན་གྱིས་བཀྲམ་ཡོདཔ་ཨིན་མས། མ་གཞི་ཧེ་མ་འབད་བ་ཅིན་ཐོན་སྐྱེད་བཙོང་མ་ཚུགས་པའི་དཀའ་ངལ་མེད་རུང་ཧེ་མའི་ལོ་ཚུ་ནང་ལས་ཨམ་ཅུ་ཀུ་ལི་གི་ལཱ་འབད་མི་ཡར་སེང་འགྱོ་མི་དང་བསྟུན་ཐོན་ཤུགས་ཡང་ཡར་སེང་སོང་སྟེ་ཡོདཔ་ལས་ཚོང་ལམ་མེད་པའི་དཀའ་ངལ་ཐོན་ཏེ་འདུག། ཨམ་བུ་མ་བཙོང་ཤེས་ཧ་ན་བཙོང་མི་མ་མྱོང་པ་ཁང་། དུས་ཅི་ང་གིས་ཨམ་ཅུ་ཀུ་ལི་བཙོང་ར་མ་ཚུགས། ད་རེས་ཁྱིམ་གུང་པ་ག་ར་གིས་ཨམ་ཅུ་ཀུ་ལི་གི་ལཱ་འབད་དོ་ཡོདཔ་ལས་མ་འོངས་པའི་ནང་ཚོང་ལམ་ཚུ་མི་ཐོབ་ནི་མས་ཟེར་བའི་ཚ་གྱང་ལངམ་མས། དུས་ཅི་ཐོན་ཤུགས་འདི་ལེགས་ཤོམ་ཡོད་རུང་ཐོན་སྐྱེད་ཚུ་ག་ཏེ་ལུ་བཙོང་ནི་ཨིན་ན་ར་མི་ཤེས་པས། ནཱ་ལུ་ཨ་ལུ་ཚུ་ཡང་མེདཔ་ལས་ང་བཅས་ཀྱིས་ཨམ་ཅུ་ཀུ་ལི་ཚུ་ག་ར་བཟའ་མི་ཚར། ཏེ་ཐོན་སྐྱེད་ཚུ་བཙོང་སྟེ་འོང་འབབ་ག་དེ་སྦེ་བཟོ་ཚུགས་ག་ཡང་མི་ཤེས་པས། ཨམ་ཅུ་ཀུ་ལི་གི་ཐོན་ཤུགས་འདི་ཡར་སེང་འགྱོ་སྟེ་ར་ཡོདཔ་ལས་ཐོན་སྐྱེད་ཚུ་ག་དེ་སྦེ་བཙོང་ཚུགས་འོང་ག་ཟེར་ཚ་གྱང་ལངས་ཏེ་ཡོད། གཞུང་གིས་གནང་མི་ཤིང་གི་ལྕངམ་ཚུ་གིས་རྡོག་མ་བཏགས་ནི་འགོ་བཙུགས་ཡོདཔ་ལས་ཚོང་ལམ་གྱི་རྒྱབ་སྐྱོར་འབད་བ་ཅིན་བཀའ་དྲིན་ཆེ་ནི་མས། ད་རུང་ཤིང་འབྲས་ཀྱི་ལྕངམ་ས་ཡ་སྦེ་བཙུགས་ནི་གི་ལས་འགུལ་གྱིས་ཡང་ཐོན་ཤུགས་ཡར་སེང་འབད་ནི་ནང་ཕན་ཐོགས་ཏེ་འདུག། ཏེ་ཚོང་ལམ་མེད་པའི་དཀའ་ངལ་འདི་ད་རེས་བཟུམ་སྦེ་ར་ལུས་པ་ཅིན་ཨམ་ཅུ་ཀུ་ལི་གི་ལཱ་འབད་མི་ཚུ་ཁོང་ལུ་སྟབས་མ་བདེཝ་ཐོན་ནི་མས་ཟེར་བའི་ཚ་གྱང་ལངས་ཏེ་འདུག། ད་ལྟོ་ངེའི་སྐོར་ལས་ཡོད་པའི་གི་ཨམ་ཅུ་ཀུ་ལི་དང་ཨེ་ཝོ་ཀ་ཌོ་མས་ལགས། ད་དུས་ཚོད་ཅིག་གཏོང་མ་ཚུགས་པས། དེལ་ནང་འབག་གེ་ཟེར་དེལ་ནང་མིན་འདུག་ལགས། སོ་ནམ་འགོ་དཔོན་འདི་ཚུ་གིས་སྦེ་རྫོང་ཁག་སོ་ནམ་འགོ་དཔོན་དང་དཔལ་འབྱོར་ལུ་ཧུད་ལ་ཐོག་ཅིག་ལགས། ད་ན་ནིང་ཅིག་ཐོན་མི་ཡོད་ཐོན་ནི་མེད་ཐོན་ནི་མེད་ཟེར། ཚོང་ལམ་འདི་མེད་པ་ཅིན་དེ་ཡང་དཔལ་འབྱོར་ལུ་གོང་འཕེལ་འདི་ཕན་ཐོགས་ཏེ་འགྱོ་མི་ཚུགས་ནི་མས་ཟེར། རྫོང་ཁག་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་འོགམ་གིས་སླབ་མིའི་ནང་ཨམ་ཅུ་ཀུ་ལི་གི་སྤུས་ཚད་འདི་ལེགས་ཤོམ་མེདཔ་ལས་མོང་སྒར་གླིང་མི་ཐང་ལུ་ཡོད་པའི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་གིས་ཉོ་མི་བཏུབ་པས་ཟེར་ཨིན་མས། ཨིན་རུང་འགོ་དཔོན་འདི་གིས་བཤད་མིའི་ནང་ཁོང་གི་ཁ་ཐུག་ལས་སོ་ནམ་པ་ཚུ་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། སྤུས་ཚད་དང་ལྡན་པའི་ཡོད་པ་ཅིན་ང་བཅས་བལ་གྱིས་ཡང་ག་དེམ་ཅིག་ཐོན་ནི་ག་དེམ་ཅིག་ཐོན་རུང་ཡང་ལེན་ནི་དང་དེ་ལས་རེམ་ཀོ་གིས་ཡང་ཁོང་གི་ཕར་མརསི་དང་གཅིག་ཁར་ཨེག་རི་མེནཊ་འདི་ཚུ་བཟོ་སྦེ་ཁོང་གིས་ལེན་ནི་སྦེ་ཁས་ལེན་འབད་དེ་ཟེར་ཞུ་ནི་ཨིན། ད་རུང་མོ་གིས་སླབ་མིའི་ནང་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ནི་གི་དོན་ལས་མི་སྡེའི་ངོ་ཚབ་ཚུ་གིས་གཡུས་ཚན་རེ་ནང་འབྲེལ་ཡོད་མི་ངོམ་རེ་བཏོན་འོང་ཟེར་བཤད་ཅི། ང་བཅས་ཀྱིས་སོ་ནམ་འགོ་དཔོན་ཚུ་ལུ་རྒྱབ་སྐྱོར་འབད་དགོ་པའི་ཞུ་བ་ཕུལ་ཡི། ཏེ་ང་བཅས་ལུ་ཚོང་ལམ་དགོཔ་འདི་ཁག་ཆེཝ་སྦེ་ར་ཡོདཔ་ལས་འགོ་དཔོན་ཚུ་གིས་རྒྱབ་སྐྱོར་འབད་བའི་རེ་བ་བསྐྱེད་དོ། ང་བཅས་ཀྱི་ཧོངས་ལས་ག་ཅི་འབད་ན་ར་མི་ཤེས་པས། ཏེ་གཞུང་གིས་རྒྱབ་སྐྱོར་འབད་དེ་ང་བཅས་ཀྱི་ཐོན་སྐྱེད་ཚུ་ཁྲོམ་ཁར་བསྐྱལ་གནང་པ་ཅིན་བཀའ་དྲིན་ཆེ་ནི་མས། ཚོང་ལམ་མེད་པའི་དཀའ་ངལ་འདི་ང་བཅས་ཀྱིས་སེལ་ཚུགས་པའི་གནས་སྟངས་ནང་མེན་པས། ཏེ་དེ་གིས་སྦེ་གཞུང་གིས་རྒྱབ་སྐྱོར་གནང་བའི་རེ་བ་ཡོད། རྫོང་ཁག་བདག་སྐྱོང་གིས་སོ་ནམ་པ་ཚུ་ལུ་ཁོང་རའི་ཐོན་སྐྱེད་ཚུ་གླིང་མི་ཐང་ལུ་ཡོད་པའི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་དང་བསམ་གྲུབ་ལྗོངས་མཁར་ལུ་ཡོད་པའི་འབྲུག་བཟའ་སྤྱོད་ལས་འཛིན་ལུ་བཙོང་ནི་ནང་རྒྱབ་སྐྱོར་འབད་ནུག། ད་རུང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་འོགམ་གིས་བཤད་མིའི་ནང་མི་སེར་ཚུ་ལུ་ཤུ་མར་རྒེད་འོག་ནང་ཡོད་པའི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་ཡན་ལག་ཡིག་ཚང་ནང་སྦེ་ཨམ་ཅུ་ཀུ་ལི་ལས་བརྟེན་ཐོན་སྐྱེད་མ་འདྲཝ་བཟོ་ཐངས་ཀྱི་སྐོར་ལས་སྦྱོང་བརྡར་ཅིག་ཡང་བྱིན་འོང་ཟེར་ཨིན་མས། ཏེ་ན་ཧིང་པདྨ་དགའ་ཚལ་རྫོང་ཁག་ནང་ལས་ཨམ་ཅུ་ཀུ་ལི་མེ་ཊིག་ཊོན་80ལྷགཔ་ཅིག་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། མོང་སྒར་དང་བུམ་ཐང་གི་གཞུང་ལམ་ཁར་ས་གནས་ནམ་གླིང་ཟེར་ས་ལུ་ཏེ་ད་རིས་དྲོ་པ་ཆུ་ཚོད་7དེ་ཅིག་ཁར་ལུ་ས་རུད་སྦོམ་སྦེ་ཆད་དེ་ལམ་བསུབས་ཡོདཔ་ཨིན་མས། ནམ་གླིང་འདི་མོང་སྒར་ལས་བུམ་ཐང་ཁ་ཐུག་ཀི་ལོ་མི་ཊར་70དེ་ཅིག་གི་ས་ཁར་ཨིན་མས། མོང་སྒར་གླིང་མི་ཐང་ལུ་ཡོད་པའི་གི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་དང་འཁྲིལཝ་ད་ཁོང་གི་ཁ་ཐུག་ལས་འཕྲུལ་ཆས་ཚུ་བཙུགས་ཏེ་ལམ་བསལ་ནི་གི་ལཱ་ཚུ་འབད་དོ་ཡོད་རུང་རྡོ་སྦོམ་ཡོད་མི་དང་ལམ་ལྟག་ལས་མར་རྡོ་བུ་བུ་ས་ར་ཡོད་མི་དེ་གིས་ལཱ་ལེགས་ཤོམ་སྦེ་འབད་མི་ཚུགས་པས་ཟེར་བཤད་ཅི། ཨིན་རུང་ད་རེས་ལམ་བསལ་ནི་གི་ལཱ་ཚུ་དེམ་ཅིག་སྦེ་བཞག་སྟེ་ནངས་པ་འཕྲོ་མཐུད་ཞིནམ་ལས་ག་དེ་མགྱོགས་མགྱོགས་བསལ་ནི་གི་དཔའ་བཅམ་འོང་ཟེར་ཨིན་མས། ཏེ་དེ་དང་གཅིག་ཁར་ལུ་མོང་སྒར་དང་བུམ་ཐང་གི་བར་ན་རྒྱུན་འགྲུལ་འཐབ་མི་མི་མང་སྐྱེལ་འདྲེན་བཱསི་ཚུ་མོང་སྒར་ལུ་བཀག་བཞག་སྟེ་ཡོདཔ་ད་ཏེ་ལ་ལུ་ཅིག་བུམ་ཐང་དང་སེང་གོ་ལུ་བཞག་སྟེ་ཡོདཔ་ཨིན་མས། སྤུ་ན་ཁ་དང་མགར་ས་གཞུང་ལམ་ཁ་ལུ་ཏེ་ལམ་ཀི་ལོ་མི་ཊར་10ལྷགཔ་ཅིག་གནས་སྟངས་སྐྱོ་དྲགས་སྦེ་ཡོདཔ་ལས་སྣུམ་འཁོར་བཏང་མི་དང་ལམ་བདའ་སྟེ་འགྱོ་མི་ཆ་མཉམ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ལམ་བདའ་སྟེ་ཧོ་ཀ་ཚུ་ཐོན་ཏེ་ཡོདཔ་ལས་ཏེ་སྣུམ་འཁོར་ཚུ་མེདཔ་བཏང་དོ་ཡོདཔ་མ་ཚད་གནམ་ས་སྐམ་རྡོ་སྐམ་འབདཝ་ད་ལུ་ཐལཝ་སློང་མི་དེ་གིས་ས་གནས་ནང་སྡོད་མི་ཚུ་ལུ་གནོད་དོ་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་དབང་འཛིན་ཚུ་ལུ་ལམ་གྱི་གནས་སྟངས་ཧེང་སྐལ་སྐྱོ་སུ་མ་ཐལཝ་ཅིག་ལས་བཅོ་ཁ་རྐྱབ་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་དང་མགར་སའི་གཞུང་ལམ་བདའ་སྟེ་གི་སྦེ་གཞུང་གི་མ་དངུལ་གྱི་ཚད་གཞི་དང་འཁྲིལ་གཞུང་གི་ཁ་ཐུག་ལས་ཉམས་བཅོས་ཀྱི་ལཱ་དང་བཙུན་ན་བཏང་ནི་གི་ལཱ་ཚུ་འཕྲལ་འཕྲལ་སྦེ་ར་འབདཝ་ཨིན་པས། ཨིན་རུང་ས་གནས་ལོགས་ཅིག་ཁ་ལུ་ཉམས་བཅོས་དང་བཙུན་ན་ཚུ་བཏང་ཚར་བའི་སྐབས་ལུ་ལོགས་ཅིག་ཁ་ལས་ཕར་མེདཔ་ཐལ་ཏེ་གི་སྦེ་ར་སྡོདཔ་མས་ཟེར་བཤདཔ་ཨིན་པས། ལམ་གྱི་གནས་སྟངས་སྐྱོ་དྲགས་ཡོད་པའི་ནང་ལས་ཡང་ཁ་སྨད་རྒེད་འོག་བར་ཤ་པ་ནི་ཀོང་སྤྱི་འོག་ནང་ལུ་ཀུ་ཀུ་ནང་ལས་པ་ནི་ཀོང་ཚུན་ཚོད་ཧེང་སྐལ་སྐྱོ་དྲགས་སྦེ་ཡོདཔ་ཨིན་མས། ཏེ་ལམ་འདི་ཡང་མང་ཤོས་ཅིག་ར་ཚོད་བསྲེ་ཚུ་སྤུ་ན་ཁ་ཁྲོམ་ཁར་བསྐྱལ་ནི་དང་མགར་ས་གི་རྒེད་འོག་དང་རྫོང་ཁག་གི་ཡིག་ཚང་ཚུ་ནང་འགྱོ་མི་ཚུ་གིས་ལག་ལེན་འཐབཔ་ཨིན་མས། ཏེ་ལམ་བདའ་སྟེ་ཧོ་ཀ་ལེ་ཤ་ཐོན་ཡོདཔ་ལས་ཐུག་རྐྱེན་བྱུང་ནི་གི་ཉེན་ཁ་ཡོདཔ་མ་ཚད་ཕར་ཚུར་འགྱོཝ་ད་ཡང་དུས་ཚོད་ཐེབས་དགོཔ་མས་ཟེར་བཤད་ཅི། དེད་གཡོགཔ་ཚུ་གིས་སླབ་མིའི་ནང་ལམ་སྐྱོ་དྲགས་འབདཝ་ལས་སྣུམ་འཁོར་ཚུ་མེདཔ་བཏང་སྟེ་བཅོཝ་ད་ལུ་ཟད་འགྲོ་གིས་འབད་མི་ཚུགས་པས་ཟེར་ཨིན་མས། ཏེ་ལམ་འདི་མགར་ས་ཚ་ཆུ་ལུ་འོང་མི་དང་ལྟ་བཤལཔ་ཚུ་གིས་ཡང་ལག་ལེན་འཐབཔ་ཨིན་མས། མ་པ་ཆརཔ་འདི་རྐྱབ་རྐྱབ་ས་འབད་སྒང་ལས་ཏེ་གནས་སྟངས་འདི་སྐྱོ་སི་སི་ར་ཡོད་ལགས། ད་མ་པ་ག་རི་མེན་ཊེ་ནེནསི་འབད་རུང་མ་ཚུགས་ཅི། ད་ཧོ་ཀ་ཧོ་ཀ་ད་ལྟོ་ནཱ་ག་ར་གཟིགས་ས་ཨིན་མས། ཏེ་ད་ཧོ་ཀ་ཨ་ནི་སྦེ་ཐོན་སྦེ་འབད་སྒང་ལས་ཏེ་རོགས་མར་ལས་ཐག་རིང་ས་ལས་འགྱོ་མི་ཡོད་དེ་འབད་ས་ཅིག་རུང་ད་མགར་ས་ལམ་ལེགས་ཤོམ་ད་ཅི་མིན་ནུག་ལེགས་ཤོམ་མིན་འདུག་ཟེར་གནས་སྟངས་ཨ་ནི་སྦེ་ར་བལྟ་སྟེ་འདུག། ཏེ་ང་བཅས་ནཱ་འབད་དེ་འབད་རུང་ཏེ་མར་ལས་ཊེག་སི་རེ་བདའ་འོང་སྟེ་འབད་ས་ཅིག་རུང་ཏེ་གནམ་མེད་ས་མེད་གླ་འདི་མཐོ་སུ་ཅིག་སྦེ་སླབ་ཨིན་ལགས། ག་རི་འདི་མངམ་ར་འགྲོ་འགྲུལ་ད་ལྟ་སྤུ་ན་ཁ་དང་དགོན་ཐམས་ཅད་ཀྱི་བར་ན་འབད་དགོ་ལགས། ཨ་ནཱ་འབདཝ་ད་ལུ་དཀའ་ངལ་འདི་བྱུང་བྱུང་ས་ར་ཡོད་ལགས། ཁྲེ་ཁྲེ་སི་པི་རིང་ཆག་ཡར་སོང་ལགས། ལམ་འདི་ཧ་ཀ་ཧོ་ཀ་འབད་བའི་སྒང་ལས། དེ་ལས་གཉིས་པ་སོངམ་ད་ལུ་ནཱ་ལས་ཨ་ཙི་ཙི་ལོཌ་དྲག་འབད་རུང་ཁ་གྱེན་ཁ་ལུ་འཛེག་མ་ཐེག་གི་དཀའ་ངལ་ལགས། ལམ་འདི་གནས་སྟངས་འདི་སྐྱོ་སུ་ར་ཡར་སོང་འབད་ནི་འདི་གིས་ཏེ་ད་ག་རི་འགྱོ་མི་ཐམས་ཅད་ལུ་ ཏེ་ནཱ་ལས་མཐའ་ཟུར་གྱི་རྫོང་ཁག་ས་ཅིག་འབད་ནི་འདི་གིས་འགྱོ་མི་དེ་སྦེ་མི་ཐོན་མས་ལགས། ཏེ་ཐོན་ཏེ་འབད་ས་ཅིག་རུང་ཏེ་ད་ཨ་ཙི་ཅིག་ག་རི་གླ་ཆ་ལས་འབད་དེ་འབད་ས་ཅིག་རུང་ཏེ་ཨ་ཙི་མཐོ་སུ་ཅིག་སྦེ་ལེན། དེ་ལས་རོགས་ནཱ་ལས་འགྱོ་མི་ཚུ་གིས་ཏེ་ད་ལམ་འདི་ལེགས་ཤོམ་མིན་ནུག་ར་ཟེར་ཏེ་ཨ་ནི་སྦེ་སླབ་མི་ཐོནམ་མས་ལགས། ང་བཅས་ར་འཛུལ་འགྱོ་སྟེ་འབད་དེ་འབད་ས་ཅིག་རུང་ཏེ་ད་རོགས་གོ་ལེ་སྦེ་འགྱོ་འགྱོཝ་ཨིན་ན་ཡང་ཏེ་ག་རི་འདི་ཚུ་ཨ་ནི་སྦེ་བརྡུང་ཨ་ནི་སྦེ་འབད་ས་ཏེ་ཨ་ཙི་ཅིག་གནས་སྟངས་འདི་སྐྱོ་དྲགས་སྦེ་ར་མཐོངམ་མས་ལགས། ཏེ་རང་ལུ་ཏེ་ག་རི་མེད་ལགས། ཏེ་རང་ཏེ་ག་རི་མེད་དེ་འབད་ས་ཅིག་རུང་ར་ཏེ་ག་རི་ཡོད་མི་འདི་ཚུ་གི་ནང་འཁོད་ནང་ལུ་རོགས་ཨ་ནི་བཟུམ་སྦེ་གླ་སྤྲོད་སྦེ་འཛུལ་འགྱོཝ་ད་ལུ་ད་ཊེགསི་འདི་ཚུ་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ད་རོགས་ཨ་ནི་བཟུམ་སྦེ་ག་རི་ཏེ་ང་བཅས་ནཱ་གཡུས་ཁ་ལས་ཡོད་འབད་རུང་ཏེ་ཨ་ནཱ་འཛུལ་འགྱོ་སྟེ་འབད་ས་ཅིག་རུང་ར་ཏེ་ང་བཅས་ཀྱི་ཧ་ཁོ་ཧ་ཁོ་ནང་ལུ་རོགས་ཁོང་གིས་ག་རི་འདི་བྱེམ་ཤུགས་སྦེ་རྐྱབ་པའི་སྒང་ལས་གནམ་མེད་ས་མེད་ལཱ་ཁག་འདུག་པ་ལགས། ཏེ་ཁོང་གནམ་མེད་ས་མེད་སྐད་རྐྱབ་དེས་ཟེར་ཞུ་དོ། གཞུང་ལམ་བདའ་སྟེ་གིས་སྦེ་སྣུམ་འཁོར་བཏང་མི་དེད་གཡོགཔ་ཆ་ཁྱབ་ཀྱིས་སླབ་མི་ནང་ལུ་ཏེ་གཞུང་ལམ་གྱི་གནས་སྟངས་འདི་ལེགས་ཤོམ་ཅིག་མེད་མི་ལས་བརྟེན་ཏེ་གིས་སྦེ་ཁོང་རའི་སྣུམ་འཁོར་ཚུ་ཧ་ཀ་ཧོ་ཀ་ཚུ་ནང་ལས་ཕར་འཛུལ་ཏེ་བརྡུངམ་མས་ཟེར་བཤདཔ་ཨིན་པས། ཏེ་ཁོང་གིས་སླབ་མི་ནང་ལུ་བརྡུང་མི་སྣུམ་འཁོར་ཨིན་ཏེ་ར་འབད་ས་ཅིག་རུང་དེ་གི་ན་ཟུག་འདི་སྣུམ་འཁོར་བཏང་མི་ཁོང་ར་ཆ་ཁྱབ་ཀྱི་དོན་ཧིང་གུ་ཕོགཔ་མས་ཟེར་བཤདཔ་ཨིན་པས། ལུས་པའི་ས་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་གི་བཟོ་རིགཔ་གཙོ་འཛིན་དང་འཁྲིལཝ་ད་ཁོང་གི་ཁ་ཐུག་ལས་ལམ་འདི་རྩི་ནག་བཏང་ནི་སྦེ་གཞུང་ལུ་ལོ་ལྔ་འཆར་གཞི་13པའི་གི་རྩིས་ལོ་དང་པའི་ནང་མ་དངུལ་གྱི་ཞུ་བ་ཕུལ་ཡི་ཟེར་ཨིན་མས། ཨིན་རུང་མ་དངུལ་ལངམ་སྦེ་མེདཔ་ལས་ཆ་འཇོག་གནང་མ་ཚུགས་པས་ཟེར་བཤད་ཅི། ད་རུང་བཟོ་རིགཔ་གཙོ་འཛིན་གྱིས་ལམ་འདི་གཞུང་ལམ་གྱི་གནས་ཚད་དང་མི་འཁྲིལ་དོ་ཡོདཔ་ལས་རྒྱ་སྐྱེད་འབད་ནིའི་འཆར་གཞི་ཚུ་ཡང་ཡོད་ཟེར་བཤད་ཅི། ཨིན་རུང་འཆར་གཞི་དེ་ཚུ་གཞུང་ལུ་མ་དངུལ་ཡོད་མི་ལུ་རག་ལས་པས་ཟེར་ཨིན་མས། མ་འོངས་པའི་ནང་ལུ་མ་དངུལ་འདི་མ་འོང་ཚུན་ཚོད་ཀྱི་བར་ན་ལུ་ཡར་མར་འགྲོ་འགྲུལ་འབད་མི་མི་ཚུ་གི་དོན་ལུ་གཞུང་ལམ་གྱི་གནས་སྟངས་འདི་དེ་ཅིག་སྦེ་ར་ལུས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་རེས་ནངས་པ་ན་གཞོན་ལེ་ཤ་ཅིག་ར་ལཱ་གཡོག་ཚུ་མི་ཐོབ་པས་ཟེར་སླབ་སྟེ་ཁྱིམ་ནང་སྡོད་དོ་ཡོད་རུང་སྐྱེས་ལོ་24ལང་མི་རྡོ་རྗེ་ལྷ་མོ་ལུ་འབད་བ་ཅིན་གནས་སྟངས་འདི་སོ་སོ་ཅིག་སྦེ་ཐོན་ཏེ་སྦེ་འདུག། དེ་ཡང་མོ་གིས་ཟ་ཁང་ནང་ལུ་ལཱ་འབད་ནི་ལས་འགོ་བཙུགས་ཏེ་སྦེ་ལཱ་གཡོག་མ་འདྲཝ་ཚུ་འབད་ཡོདཔ་མ་ཚད་ཏེ་ད་རེས་ཕར་ཚུར་བཤལ་ཡི་ར་ཀི་དེབ་ཚུ་བཙོང་དོ་ཡོདཔ་ཨིན་མས། དེ་གིས་སྦེ་ཏེ་ད་རེས་མོ་ར་ན་གཞོན་ཚུ་གི་དོན་ལས་དཔེ་ལྟ་ས་ཅིག་ལུ་འགྱུར་ཏེ་སྦེ་འདུག། རྡོ་རྗེ་ལྷ་མོ་འདི་གཞལམ་སྒང་གི་ས་གནས་མཐའ་ཟུར་ཅིག་ནང་ལས་ཨིནམ་ད་མོ་གི་བཟའ་ཚང་ནང་ཁོང་སྤུན་ཆ་གསུམ་ཡོད་མི་གི་གྲས་ལས་སྦོམ་ཤོས་ར་མོ་ཨིན་མས། ཏེ་མོ་གི་ཨའི་འདི་མོ་ར་ཆུང་ཀུ་སྦེ་སྡོད་པའི་སྐབས་གྱོངས་སོངམ་ལས་མོ་ར་ཨ་རྒས་དང་ཨ་པ་གིས་གསོ་ཡོདཔ་ཨིན་མས། མོ་གིས་ལོ་གཉིས་ཀྱི་ཧེ་མ་ལས་ཀི་དེབ་ཚུ་བཙོང་ནི་འགོ་བཙུགས་ནུག། དེ་ཡང་མོ་གིས་འབྲུག་པའི་རྩོམ་སྒྲིགཔ་ཚུ་གིས་བྲིས་མི་ཀི་དེབ་ཚུ་འབག་སྟེ་ཁྱིམ་སྒོ་བཤལ་རྐྱབ་ཅི་ར་བཙོང་དོ་ཡོདཔ་ད་རྩོམ་སྒྲིགཔ་ཚུ་གིས་ཀི་དེབ་བཙོང་མི་ལས་ཐོབ་པའི་མ་དངུལ་གྱི་བརྒྱ་ཆ་གཅིག་མོ་ལུ་བྱིན་དོ་ཡོདཔ་ཨིན་མས། ཨ་ནི་རེསི་ཊོ་རེནཊ་ཅིག་ནང་ཨ་ནི་ལཱ་འབད་འབདཝ་ད་ཨིན་པ། ཏེ་ཨ་ནི་རེསི་ཊོ་རེནཊ་ནང་ལཱ་འབད་འབདཝ་ད་ལུ་ང་གི་ཆ་རོགས་ཀྱིས་ཨ་ནི་བེསི་ཨོན་ཀོ་མི་ཤཱན་ལཱ་ཅིག་འདུག། སན་ཌེ་འདི་ཨ་ནི་ལཱ་ནང་འགྱོ་བ་ལགས། ཏེ་མཱན་ཌེ་མཱན་ཌེ་ཁྱེད་ཨ་ནི་བཟུམ་འབད་བ་ཅིན་ག་དེ་སྦེ་འདུག་ཟེར་མོ་གིས་ཨིན་ཊྲོ་ཌིའུསི་འབད། དེ་ལས་ཨ་ནི་ཕརསཊ་ཊའིམ་ནང་བདེ་ཆེན་དབང་ཕྱུག་སར་ལཱ་འབད་འབདཝ་ལགས། ཨ་ནི་གིས་ག་ཅི་སླབ་འོང་ག་ལགས། ཁོ་གི་བུཀ་ཌི་ཕའིན་ཡུར་སེལཕ་སླབ་མི་ཅིག་འདུག་པ་ལགས། ཏེ་ཨ་ནི་མར་ཀེ་ཊིང་ནང་ལས་སི་ཊཱཊ་འབད་འབདཝ་ཨིན་ལགས། ཏེ་ཨ་ནི་ ད་རེས་རྡོ་རྗེ་མོ་ར་གྲོགས་རམ་ཚུ་བརྒྱུད་དེ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལོ་ངོ་གཉིས་པའི་ནང་འཕྲོ་མཐུད་ཤེས་ཡོན་སྦྱང་དོ་ཡོདཔ་ཨིན་མས། ཏེ་མོ་ར་ཤེས་ཡོན་སྦྱང་དགོ་པའི་སྒང་ལས་ཀི་དེབ་ཚུ་བཙོང་པར་ཧེ་མ་བཟུམ་སྦེ་སྒོ་བཤལ་རྐྱབ་ཅི་ར་འགྱོ་མི་ཚུགས་དོ་ཡོདཔ་ལས་Dorji and Her Walking Library ཟེར་མི་མི་སྡེ་བརྡ་བརྒྱུད་ཕེསི་བུཀ་བརྒྱུད་དེ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ད་རེས་མོ་གི་མི་སྡེ་བརྡ་བརྒྱུད་ལུ་ཕོ་ལོ་འབད་མི་6000ལྷགཔ་ཅིག་ཡོདཔ་ཨིན་མས། མོ་ལུ་ཀི་དེབ་མཁོ་མངགས་འབད་མི་ཚུ་གཞན་མི་རྫོང་ཁག་ཚུ་ནང་ལས་ཐོན་པའི་སྐབས་མོ་གིས་ཀི་དེབ་ཚུ་འབྲུག་འགྲེམས་བརྒྱུད་དེ་སྐྱེལ་བཏང་དོ་ཡོདཔ་ཨིན་མས། ཏེ་ཀི་དེབ་ཚུ་བཙོང་མི་དེ་གིས་མོ་གི་གྲོགས་པོ་ཚུ་ལུ་ཧན་ཐབས་འབད་དོ་ཡོད་རུང་གྲོགས་པོ་ཚུ་བདག་འཛིན་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ལས་སྒེར་གྱི་ལས་སྡེ་ཅིག་ནང་ལཱ་ཅིག་ཡང་འབདཝ་ཨིན་མས། མ་གཞི་མོ་ལུ་ཀི་དེབ་ཉོ་མི་ཚུ་གིས་རྒྱབ་སྐྱོར་ཡོད་ལུགས་ཚུ་བཤད་དོ་ཡོད་རུང་འབྲུག་ལུ་ཀི་དེབ་ལྷག་མི་དེ་ཅིག་ར་མེདཔ་ལས་ཀི་དེབ་ཚུ་བཙོང་ནི་ནང་ལཱ་ཁག་བཏང་སྟེ་འདུག། མང་ཤོས་ཅིག་གིས་ར་ཨ་ནི་ག་ཅི་སླབ་འོང་ག་ལགས། ལཱ་འདི་ལེགས་ཤོམ་ཅིག་མེད། བུཀ་བཙོང་ཨ་ནི་བཟུམ་འབད་ནི་འདི་ལེགས་ཤོམ་ཅིག་མེད་ཟེར་ཨ་ནི་སྦེ་ར་སླབ་མས་ལགས། དེ་འབདཝ་ད་ཨ་ཙི་ཅིག་ཨ་ནི་བཟུམ་ཉོ་མི་འདི་རེ་རེ་གཉིས་གཉིས་ཨ་ནི་སྦེ་འོང་མས་ཟེར་ཞུ་ནི་ལགས། ཏེ་ཀི་དེབ་རྩོམ་སྒྲིགཔ་ཅིག་ཨིན་མི་རྣམ་རྒྱལ་དབང་ཕྱུག་གིས་སླབ་མི་ནང་རྡོ་རྗེ་མོ་ར་བློ་སྟོབས་དང་སེམས་ཤུགས་ཡོད་པའི་ན་གཞོན་ཅིག་འབདཝ་ལས་དཔེ་ལྟ་ས་ཅིག་ཨིན་ཟེར་བཤད་ཅི། ཕྱི་ཁ་ལས་འདི་རྡོ་རྗེ་ལྷ་མོ་ཟེར་བུམོ་ཆུང་ཀུ་ཅིག་ར་ཨིན་མས་སྨོ་ཤིག་ལགས། དེ་འབདཝ་ད་ནང་ན་བསམ་པ་སེམས་ཀྱི་འདི་གནམ་མེད་ས་མེད་དགའ་བ་ཡང་སྦོམ། ད་རེས་ནངས་པ་མང་ཤོས་ཅིག་ད་གཡོག་མིན་འདུག་གོ་སྐབས་མིན་འདུག་ཟེར་ག་ནི་ཡང་མ་འབད་ཁྱིམ་ནང་དེ་སྦེ་ར་དེ་སྦེ་སྡོད་མི་ལེ་ཤ་འདུག། ད་རྡོ་རྗེ་ལྷ་མོའི་ཐད་ཁར་ཡོདཔ་ད་ལུ་དེ་སྦེ་མེན་པས་ཟེར་མོ་ར་གིས་མནོ་བསམ་ཅིག་བཏང་། ད་དེ་སྦེ་དེ་སྦེ་མི་བཏུབ་པས་ཟེར་ཨ་ནི་བཟུམ་ཅིག་སྦེ་ཆུང་ཀུ་ཅིག་འབད་རུང་འབད་ད་ནི་ཟེར་འགོ་བཙུགས་མི་འདི་ཏེ་དཔེ་ལྟ་བཏུབ་པའི་གི་ལཱ་ཅིག་མས་པ་ལགས། ད་མོ་བཟུམ་སྦེ་འབད་བ་ཅིན་ཤུལ་ལས་རང་གི་མཐོ་རིམ་ཤེས་ཚད་འདི་མཐར་འཁྱོལ་སྦེ་ཏེ་ལཱ་དང་གཡོག་རེ་གོ་སྐབས་རེ་འཚོལ་བའི་སྒང་ལས་ཏེ་ཨ་ནི་བཟུམ་འདི་ཚུ་ལུ་གོ་སྐབས་མངམ་འོངམ་འདི་བཟུམ་སྦེ་མཐོངམ་མས་ལགས། རྡོ་རྗེ་མོ་ར་དུས་ཚོད་ནམ་ཐོབ་ཅིག་ཀི་དེབ་ཚུ་བཙོང་པར་ཁྲོམ་ཁར་འགྱོཝ་ཨིན་མས། ཏེ་མོ་གིས་ཉིནམ་རེ་ནང་སྤྱིར་སྙོམས་ལུ་ཀི་དེབ་25དེ་རེ་བཙོང་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་འགོ་དང་པ་འགོ་འདྲེན་འཐབ་ནི་ཨིན་མི་AFCཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་འབྲུག་གི་ཧོངས་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་ཨམ་སྲུ་གི་རྐང་རྩེད་སྡེ་ཚན་གྱིས་དོ་འགྲན་འབད་ནི་ཨིན་མས། སྡེ་ཚན་འདི་གིས་འགྲན་བསྡུར་གྱི་སྐོར་ཐེངས་དང་པའི་གི་ནང་ལུ་ཨི་རན་གྱི་སྡེ་ཚན་བེམ་ཁ་ཊུན་དང་ཧོང་ཀོང་གི་སྡེ་ཚན་ཀིར་ཅི་དང་གཅིག་ཁར་ལུ་ལྕང་གླིང་མའི་ཐང་ནང་སྦེ་རྩེད་འགྲན་འབད་ནི་ཨིན་མས། འགྲན་བསྡུར་འདི་ཡང་སྤྱི་ཟླ་འདི་གི་སྤྱི་ཚེས་25ལས་31ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། AFCཨམ་སྲུའི་རྐང་རྩེད་འགྲན་བསྡུར་ནང་འབྲུག་རྒྱལ་ཁབ་བརྩིས་ཏེ་སྡེ་ཚན་21གིས་གྲལ་ཁར་གཏོགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་ཨམ་སྲུའི་རྐང་རྩེད་སྡེ་ཚན་གྱིས་སྦྱང་བ་ཚུ་འབད་དོ་ཡོདཔ་ཨིན་མས། ན་ཧིང་ང་བཅས་ཝུ་མེནསི་ལིག་གི་ཅེམ་པི་ཡོནསི་འདི་ལགས། དེ་འབདཝ་ད་ད་ལྟོ་ཚུན་ཚོད་འདི་ང་བཅས་ཀྱི་AFCའདི་བུཚ་གི་རྐྱངམ་ཅིག་འགྱོ་ས་ཐོན་ཡི་སྨོ་ལགས་བྷུ་ཊཱན་ལས། དེ་ལས་བུམོ་གི་འགྱོ་ནི་ཨིན་ཟེར་སླབ་མི་འདི་ང་བཅས་ལུ་ལའིཀ་ཧང་སྟོང་མ་གི་མཆོངམ་བཟུམ་ཅིག་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་རེ་ཆེ་ར་མ་སྐྱེས་ལགས་འགྱོ་འོང་ཟེར། ཏེ་ད་ལྟོ་ཚུན་ཚོད་སྡེ་ཚན་འདི་གིས་རྒྱལ་ཁབ་ནང་འཁོད་ཀྱི་སྡེ་ཚན་ཚུ་དང་གཅིག་ཁར་མ་གཏོགས་ཕྱི་རྒྱལ་ཁབ་ཀྱི་སྡེ་ཚན་ཚུ་དང་གཅིག་ཁར་རྩེད་འགྲན་འབད་འབདཝ་མེདཔ་ཨིན་མས། དེ་འབདཝ་ལས་ད་རེས་ཀྱི་རྩེད་འགྲན་འདི་དོ་འགྲན་ཅན་ཅིག་འོང་ནི་ཨིན་མས། ང་བཅས་ནི་ཕརསཊ་ཝན་ཝིཀ་འདི་ང་བཅས་ཕིཊ་ནེསི་ནང་ཕོ་ཀཱསི་འབད། ད་སེ་ཀེནཌ་ཝིཀ་ནང་ལས་འདི་ང་བཅས་ཀྱིས་ད་ལའིཀ་སོ་སོ་ཀ་ལབ་དེ་ལས་ཕྱི་ཁ་ལས་ཅིག་ཨ་ནཱ་ལྷོད་དེ་ལགས། ད་ང་བཅས་ད་རེས་ཁ་ཙ་ལས་སྦེ་ཊེ་ནིང་སི་ཊཱཊ་འབད་ཡི་ལགས། ང་བཅས་ད་ཊིམ་ནང་མངམ་ཕོ་ཀཱསི་འབད་ནི་ཟེར་སླབ་སྦེ། མཐོ་ཤོས་རྒྱལ་ཁ་ཐོབ་མི་འདི་གིས་ཏེ་ད་རུང་ཤུལ་མ་ད་ཕལ་ཆེར་ཐག་བཅད་འགྲན་བསྡུར་ནང་ནི་བཅའ་མར་གཏོགས་ནི་གི་གོ་སྐབས་འདུག་པ་ལགས། ཨ་ནི་འབདཝ་ལས་བརྟེན་ནི་གིས་ད་ང་བཅས་ཀྱིས་ད་ཉིནམ་འབད་རུང་འདྲ་ཆརཔ་རྐྱབ་སྟེ་འབད་རུང་འདྲ་ང་བཅས་ཀྱིས་ད་སྦྱང་བ་མ་བཏུབ་བཏུབ་སྦེ་ར་ཨ་ནི་སྦྱང་བ་འབད་དོ་ཟེར་ཞུ་དོ་ལགས། ཏེ་མར་ཕྱི་རྒྱལ་ཁབ་ཨ་ནི་བང་ལ་དེཤ་ལས་ཏེ་རྐང་རྩེད་ཨ་ནི་འགྲན་པ་བཞི་ང་བཅས་ཀྱིས་ནཱ་བཅའ་མར་གཏོགས་ཏེ་གིས་ད་ཨ་ཙི་ཅིག་ད་རུང་ང་བཅས་ཀྱིས་ད་མང་སུ་ཅིག་སྦེ་ང་བཅས་ཀྱིས་དོ་འགྲན་འབད་ཚུགས་པའི་ཨ་ནི་གོ་སྐབས་ཨ་ནི་མནོ་བསམ་བཏང་སྟེ་གིས་སྦེ་ང་བཅས་ནཱ་ཁོང་བཞི་ནཱ་ལེན་ཏེ་ཡོད་ཟེར་ཞུ་དོ་ལགས། སྐོར་ཐེངས་དང་པའི་ནང་ལས་རྒྱལ་ཁ་ཐོབ་མི་སྡེ་ཚན་གྱིས་དངུལ་རྐྱང་གི་གསོལ་རས་US ཌོ་ལར་འབུམ་གཅིག་ཐོབ་ནི་ཨིན་མས། མ་གཞི་སྡེ་ཚན་འདི་གིས་རྒྱལ་སྤྱིའི་སྡེ་ཚན་དང་གཅིག་ཁར་ད་རེས་འགོ་དང་པ་དོ་འགྲན་འབད་ནི་ཨིན་རུང་རྒྱལ་ཁ་ཐོབ་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་དང་པདྨ་མཚོ་མོ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་འདི་ཚུ་ཞུ་གེ། འབྲུག་མི་སེར་རྒྱུ་ནོར་གཞི་བཟུང་གིས་རྩིས་ལོ་2023ལུ་གཞུང་ལུ་དངུལ་ཀྲམ་ཐེར་འབུམ་16དང་ས་ཡ་400ལྷགཔ་ཅིག་ལྷན་ཐབས་འབད་ཡོདཔ་ཨིན་མས། རྒྱལ་ཡོངས་ན་གཞོན་གྲོས་འཛོམས་ཀྱི་ལས་རིམ་ནང་ལུ་ན་གཞོན་སྡེ་ཚན་ཚུ་གིས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་མི་འཕྲུལ་རིག་ལག་ལེན་འཐབ་སྟེ་སྦེ་ལོ་ཐོག་བཙུགས་ནི་ཚུ་བརྩིས་ཏེ་ཐབས་ཤེས་མ་འདྲཝ་ཚུ་གསལ་སྟོན་འབད་ནུག། AFCཨམ་སྲུའི་རྐང་རྩེད་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་ལུ་འབྲུག་གི་ཧོངས་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་ཨམ་སྲུ་གི་རྐང་རྩེད་སྡེ་ཚན་གྱིས་དོ་འགྲན་འབད་ནི་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་ཞུ་ཚརཝ་ཨིན། ཏེ་འཕྲོ་མཐུད་དེ་གིས་སྦེ་ཏེ་གནམ་བཟང་གི་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་དང་ནུབ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་སྦེ་འདུག། ཏེ་དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་དང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་དེ་བཟུམ་སྦེ་ཏེ་གནམ་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ཏེ་གཞན་མི་ལྷན་ཁག་དང་ལས་སྡེ་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་ལས་རིམ་འདི་ཚུ་གཟིགས་གནང་། ཏེ་གནས་ཚུལ་གསན་མི་དང་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་གི་རྒྱལ་རབས་ཅན་གྱི་དུས་སྟོན་ཐེངས་78པ་བརྩི་སྲུང་ཞུ་ཡི་གི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་ལེགས་སྨོན་ཞུཝ་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་འཚེ་མེད་དཔལ་ལུ་ལོངས་སྤྱོད་བཅུག་ཟེར་བའི་གི་སྨོན་འདུན་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་78པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་ཨེསི་ཌི་འབྲུག་ཤར་ཕྱོགས་ཧྥེ་རོ་སི་ལི་ཀོན་སྒེར་སྡེ་ཚད་འཛིན་གྱིས་བཟའ་ཚང་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་སྨོན་ལམ་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་78པ་བརྩི་སྲུང་ཞུ་བའི་ཉིནམ་ཁྱད་པར་འདི་ཁར་ལུ་དགེ་ལེགས་ཕུག་ཁྲོམ་སྡེ་གི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེད་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་མས། གཞན་ཡང་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཐུན་སྒྲིལ་དེ་སྔར་ལས་ལྷག་སྦེ་དམ་དམ་དང་རྩ་བརྟན་འགྱུར་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་བཟའ་ཚང་ཡོངས་ཀྱིས་མགྲིན་དབྱངས་གཅིག་གི་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་སྒྲིལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ཡི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་གི་རྒྱལ་རབས་ཅན་གྱི་དུས་སྟོན་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་སྒྲིལ་འདི་སྔར་ལས་ལྷག་སྦེ་གོང་དུ་འཕེལ་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་རྩ་ཅན་འདི་ཁར་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་འབྲུག་མི་སེར་རྒྱུ་ནོར་གཞི་བཟུང་ཚད་འཛིན་དང་དེའི་ལས་སྡེ་ཚུ་གིས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་སྒྲིལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཇུ་ཀེར་སི་ཀིལ་གྱི་སློབ་ལུགས་འདི་འབྲུག་པའི་ཨ་ལུ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལུ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལུ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་ལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལུ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་ལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊོན་གུ་ཨེབ་ནང་རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱོད་རའི་ཨ་ལུ་ལོ་3ལས་ཡར་ཆད་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3ལང་སྟེ་ ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD་ཨེཔ་བལྟ་དགོ། ཨེཔ་ནང་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་Student ID་དང་བརྒྱུད་འཕྲིན་ཨང་mobile number་དེ་ལས་གློག་འཕྲིན་ཁ་བྱང་email address་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱོད་བློ་གསར་སློབ་རིམ་རེ་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱོད་ཀྱི་སློབ་གྲྭ་school་ཟེར་མི་འདི་ཨེབ་བལྟ་སྟེ་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་Student ID་དང་བརྒྱུད་འཕྲིན་ཨང་mobile number་དེ་ལས་གློག་འཕྲིན་ཁ་བྱང་email address་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱོད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་sign in་འབད་ཡོད་རུང་ཁྱོད་ར་ལོག་སྟེ་ནང་འཛུལ་sign in་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་sign in་འབད་བཏུབ། ཨིན་རུང་ནང་འཛུལ་འབད་ནིའི་sign in་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་བལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་བལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་བལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་བལྟ་དགོཔ་འདི་གལ་ཆེ། ད་ཁྱོད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་བལྟ་དགོ་མནོ་རུང་བལྟ་ནི་ར་ཨིན། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་ཀྱི་ལས་རིམ་འདི་ང་བཅས་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཞུ་བའི་ཞོར་མི་སྡེ་གི་དཀའ་ངལ་འདི་ཚུ་སེལ་ཚུགསཔ་ཅིག་ཡོད་པ་ཅིན་མནོ་གི་དམིགས་གཏད་བསྐྱེད་དེ་གིས་སྦེ་ཤེས་ཏེ་འགོ་བཟུང་སྟེ་གིས་སྦེ་དྲིས་ལན་གྱི་ལས་རིམ་ཅིག་ཕུལ་བསྒང་ར་ཡོད་ཟེར་ཞུ་ནི་ལགས། ད་རེས་ཀྱི་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ད་ཅི་འཕྲོ་མཐུད་དེ་སྦེ་ནཱ་བཞུགས་གནང་མི་ལུ་བཀའ་དྲིན་ཆེ་ལགས། དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་དང་པ་ར་མི་སྡེ་ནང་ལུ་ད་རེས་སྟབས་མ་བདེཝ་ཅིག་འདི་སྨྱོ་རྫས་ལོག་སྤྱོད་འབད་མི་གི་སྟབས་མ་བདེཝ་འདི་ཨིན་ཟེར། དེ་གི་ཁ་ཐུག་ལས་ཆོས་ཀྱི་ཁ་ཐུག་ལས་ལམ་སྟོན་དང་བསླབ་བྱ་རེ་གསུང་ནི་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་དཀའ་ངལ་སེལ་ཚུགས་པའི་གི་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་སྦེ་རིན་པོ་ཆེ་གི་ཁ་ཐུག་ལས་ག་དེ་སྦེ་ཅིག་གཟིགས་དོ་ག་ཟེར། ལགས། ད་མ་པ་ཏེ་ང་བཅས་ར་ད་རེས་ནངས་པ་གི་གནས་སྟངས་ནང་ལུ་ཏེ་ང་བཅས་ར་གི་སྤྱིར་བཏང་འཛམ་བུ་གླིང་འདི་གི་ནང་ལས་ལྷག་པར་དུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཨིན་པ་ཅིན་མི་སྡེ་ནང་ལུ་དཀའ་ངལ་སྦོམ་སྦེ་ར་ཐོན་ཏེ་ར་འདུག་ལགས། ལྷག་པར་དུ་ཏེ་ང་བཅས་ར་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་སྨྱོ་རྫས་ལོག་སྤྱོད་དང་འབྲེལ་བའི་གི་གནས་སྟངས་ཚུ་ག་དེམ་ཅིག་ང་བཅས་ར་གིས་ད་ལྟོ་འགོ་དང་འགོ་ལས་ཟབ་ཟབ་འབད་དེ་གིས་སྦེ་རྩ་མེད་བཏང་ཚུགསཔ་ཅིག་བཏང་དགོ་པའི་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་དེ་སྦེ་གནང་སྟེ་ར་ཡོད་ཟེར་ཞུ་ནི། ཏེ་ད་མ་པ་སྤྱིར་བཏང་སྨྱོ་རྫས་ཀྱི་ཁ་ཐུག་ལས་ཁོ་ར་གི་འབྱུང་ཁུངས་དང་དེ་ཚུ་གི་ཁ་ཐུག་ལས་བཤད་པ་རྐྱབ་སྟེ་གིས་སྦེ་འོངམ་ད་ལུ་ཏེ་ཆོས་ནང་ལས་ཏེ་བཤད་པ་མ་འདྲཝ་ལེ་ཤ་རྐྱབ་ནི་འདུག་ཟེར་ཞུ་ནི་ལགས། ཏེ་དེ་ཨིན་རུང་དེ་ཚུ་འདི་ང་བཅས་ར་གི་མིག་གིས་མཐོང་ས་གི་བཤད་པ་ཅིག་མེན་ནི་འདི་གིས་ཏེ་ང་བཅས་ར་གི་མིག་གིས་བདེན་འཛིན་རིག་ཚུགས་པའི་ལཱ་ཁག་འོང་ཟེར་ཞུ་ནི། ཏེ་དེ་འབད་ནི་འདི་གིས་ད་ལྟོ་ཡར་ལས་མར་ང་བཅས་ར་གི་སྲིན་པོ་སྤུན་དགུ་གི་ཁྲག་ཨིན་ལོ་ག་ཅི་ལོ་ཟེར་མི་ཚུ་གི་ལོ་རྒྱུས་འདི་ད་ལྟོ་ཞུ་བཤད་ད་གེ་ཟེར་ཞུ་ནི་ལགས། ད་ལྟོ་གཙོ་བོ་ངོ་མ་འདི་ར་སངས་རྒྱས་བཅོམ་ལྡན་འདས་ཀྱིས་ང་བཅས་ར་ཁོ་གི་འཁོར་སློབ་མ་ཆ་ཁྱབ་ལུ་ག་ཅི་གསུངས་ནུག་ཟེར་བ་ཅིན་ད་གསུང་ནི་འདི་འབད་ཚེ་ཁོ་གི་འཁོར་སློབ་མ་ཚུ་ལུ་གསུངམ་ད་སྨོ། ད་ཁོ་གིས་ཆོས་ཀྱི་ཁ་ཐུག་ལས་སྦེ་གསུངས་ཡར་སོངམ་མས། དོན་དག་ངོ་མ་ལུ་ང་བཅས་ར་འཛམ་བུ་གླིང་གི་མི་ག་ར་གིས་སེམས་ཁར་བཞག་དགོ་པའི་གི་གནས་སྟངས་ཅིག་ཨིན་ལགས། ག་ཅི་གསུངས་ནུག་ཟེར་བ་ཅིན་དུས་ནམ་ར་འབད་རུང་བག་མེད་མ་ཤོར་སྨ་རེ། སེམས་བག་མེད་ལུ་མ་བཏང་། ནམ་ར་འབད་རུང་སེམས་དྲན་པ་བསྟེན་སྡོད་ཟེར་མི་ལགས། ག་དེམ་ཅིག་སྦེ་ཁྱོད་ཀྱིས་སེམས་དྲན་པ་བསྟེན་སྡོད་པ་ཅིན་ཁྱོད་ཀྱི་མི་ཚེ་ནང་ལུ་སྐྱིད་སྡུག་དཀའ་ངལ་སྟབས་མ་བདེཝ་ག་ཅི་མི་ཐོན། ཁྱོད་ཀྱི་ལཱ་མི་འཛོལ། མཇུག་མཐའ་མཇུག་ཉིད་ལུ་ཁྱོད་ཀྱི་ཚེ་འདི་ཡང་རིངམོ་སྦེ་སྡོད་འོང་། ག་དེམ་ཅིག་སྦེ་ཁྱོད་ཀྱི་སེམས་འདི་བག་ཡངས་ཤོར་སོངམ་འདྲཝ་ཅིག་འབད་བ་ཅིན་སེམས་བག་མེད་ཀྱི་དབང་ལུ་ཡར་སོངམ་འདྲཝ་ཅིག་འབད་བ་ཅིན་ཁྱོད་ཀྱི་མི་ཚེ་ནང་ལུ་ལཱ་འབད་རུང་འབད་ས་ཅིག་ག་ར་ལཱ་འཛོལ་འོང་། ཁྱོད་ཀྱི་མི་ཚེ་ནང་ལུ་རྐྱེན་ངན་བར་ཆད་སྟབས་མ་བདེཝ་ག་ར་ཨ་ནི་ཁ་ལུ་ཐོན་འོང་། མཇུག་མཐའ་མཇུག་ཉིད་ལུ་ཁྱོད་ཀྱི་མི་ཚེ་འདི་ཨ་ནི་གིས་ཐུང་ཀུ་བཟོ་སྟེ་གིས་སྦེ་མཇུག་བསྡུ་བཏང་འོང་། ཨ་ནི་འབདཝ་ད་ནམ་དང་ནམ་ར་འབད་ས་ཅིག་རུང་ཁྱོད་ཀྱི་མི་ཚེ་འདི་ ཆར་ཆུ་དུས་སུ་མི་འབབ་ལགས། འོག་ལུ་ལུ་འགྱོ་ག་ཅི་འབད་འོང་ལགས། རྒྱུ་ནོར་ལོངས་སྤྱོད་དར་ཞིང་མི་རྒྱས་ལགས། ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་ག་ཅི་འབད་རུང་དཔལ་འབྱོར་གྱི་གནས་སྟངས་འབད་རུང་ག་ཅི་འབད་རུང་དཀའ་ངལ་ཐོན་མི་འདི་ཨ་ནི་ཚུ་ཨིན་ལགས། བར་ཆད་བཙན་ལུ་འགྱོ་ག་ཅི་འབད་འོང་ལགས། མི་ནད་ཕྱུགས་ནད་འདི་ཚུ་བཏང་འོང་ལགས། མི་ནད་ཕྱུགས་ནད་ཟེར་མི་འདི་ག་ཅི་སྨོ། མི་ནད་ཟེར་བ་ཅིན་ང་བཅས་མི་ལུ་འགོ་བའི་གི་ནད་གཞི་འདི་ཚུ་མི་ནད་ཟེར་སླབ། ཕྱུགས་ནད་ཟེར་བ་ཅིན་སྒོ་ཁ་གི་རྟ་ནོར་སེམས་ཅན་འདི་ཚུ་ལུ་འབུ་བའི་གི་ནད་གཞི་འདི་ལུ་ཕྱུགས་ནད་ཟེར་སླབ་ཨིན་ལགས། ད་ཨ་ནི་ང་བཅས་མི་དང་རྟ་ནོར་སེམས་ཅན་འདི་ཚུ་ལུ་འབུ་བའི་གི་ནད་གཞི་འདྲ་མིན་སྣ་ཚོགས་ཀོ་བིཌ་19་ཨིན་ལོ་ཟེར་འདྲ་མིན་སྣ་ཚོགས་ལེ་ཤ་ཐོན་དོ་མེན་ན། ད་ཨ་ནི་ཚུ་ག་ར་ང་བཅས་ར་གི་རླུང་ངན་པ་འདི་ད་ཨ་ནི་གིས་ཏེ་ག་ར་ནང་ལུ་ཏེ་ས་འོག་ས་སྟེང་ས་བླ་གསུམ་ནང་ཁྱབ་པའི་གི་ད་ཨ་ནི་ཁྱབ་སྟེ་དེ་ཚུ་མ་ཉན་པའི་སྒང་ལས་བཟའ་ཚང་ནང་དུ་འཁྲུག། མི་སྡེ་དང་མི་སྡེ་གི་བར་ན་འཁྲུག། འཛམ་གླིང་དང་འཛམ་གླིང་གི་བར་ན་འཁྲུག། དམག་འཁྲུག་རྐྱབ་སྟེ་གི་སྦེ་ཏེ་ང་བཅས་ར་གི་འཛམ་བུ་གླིང་ག་ར་ཁྲག་གི་རྒྱ་མཚོ་ལུ་འཁྱིལ་འབད་མི་འདི་དོན་དག་ངོ་མ་ངོ་མ་འདི་བཅུད་ངོ་མ་འདི་ཨ་ནི་ང་བཅས་ར་གི་རླུང་བཙོག་པ་འདི་ལས་བརྟེན་ཏེ་བྱུངམ་མས་པ། ད་ཨ་ནི་འབདཝ་ད་ཏེ་ནམ་ར་འབད་རུང་ང་བཅས་ཆོས་འབད་མི་ཆ་ཁྱབ་ཀྱིས་ཐུགས་ཁར་བསྣམ་དགོཔ་འདི་ང་བཅས་འབྲུག་པའི་མི་སེར་ག་ར་གིས་ཆོས་ཧ་གོ་ལགས། ཆོས་མཁྱེན་ལགས། ཆོས་གོ་མི་ཙང་ཙང་ཨིན་ལགས། བླམ་འདི་ཚུ་ག་ཏེ་ཆོས་གནང་དེས་ཟེར་ས་ཁོང་ཆོས་ཞུ་བར་འགྱོ་འོང་པ་ལགས། ཆོས་གོ་ལགས། དེ་འབདཝ་ད་ཆོས་འདི་ཞུ་ཚརཝ་ད་ལུ་འབྲུག་པའི་མི་གིས་ཆོས་འདི་ག་ཅི་གི་དོན་ལུ་ལག་ལེན་འཐབ་སྨོ་ཟེརཝ་ད་ང་དཔེ་བཟུམ་ཅིག་འབད་བ་ཅིན་ང་གིས་ཆོས་ཞུ་ཡི། ང་གིས་ཆོས་ཀྱི་གནས་ཚུལ་ཧ་གོ་ཡི། ཨ་ནི་ཆོས་ཀྱི་གནས་ཚུལ་ཧ་གོ་མི་འདི་ང་ར་གི་སེམས་ལུ་སྐྱོན་བལྟ་ནི་གི་དོན་ལུ་ལག་ལེན་མི་འཐབ་ལགས། ཕར་ལོགམ་འདི་གི་སྐྱོན་བལྟ་ནི་གི་དོན་ལུ་ལག་ལེན་འཐབ་མས་ཟེར་ཞུ་ནི། ག་ར་གིས་ཨ་ནི་རང་གིས་ཨ་ཙི་ཅིག་ཧ་གོ་བ་ཅིན་ཨ་ཁོ་གིས་འབད་བཞག་འདི་ང་ཤེས་མི་ང་དཔེ་ཆ་ནང་ལས་ཨ་ནི་ཐོན་འདུག། དེ་ད་ཁོ་འབད་བཞག་འགྲིག་ར་མི་འགྲིག་པ་ཏེ་ཟེར་ག་ལས་ངེ་གི་འབད་བཞག་འདི་དཔེ་ཆ་ནང་ལས་ཐོན་མི་འདི་ད་མི་འགྲིག་པས་སྨ་རེ་ཟེར་མི་འདི་ག་གིས་མིན་ནུག་ལགས། ཁོ་གི་འབད་བཞག་འདི་དཔེ་ཆ་ནང་ལས་ཐོན་མི་འདི་ད་མི་འགྲིག་པས་ཟེར་མི་འདི་ནུག་ལགས། ཨ་ནི་ང་བཅས་ར་གི་ཆོས་འདི་རང་གི་སེམས་བཅོས་ཁ་རྐྱབ་ནི་གི་དོན་ལུ་ཨིནམ་ལུ་དེ་མནོ་བསམ་མི་བཏང་པར་རོགས་ཀྱི་སྐྱོན་བལྟ་ནི་གི་དོན་ལུ་སྦེ་ལག་ལེན་འཐབ་འགྱོཝ་ད་ལུ་ཕུང་དཀྲོག་བརྡབ་དཀྲོག་ངོ་མ་འདི་ཨ་ནི་གི་རྩ་བར་འགྱོཝ་མས་ཟེར། ཨ་ནི་འབདཝ་ད་ལུ་མགུ་སྐོར་ཕུང་དཀྲོག་བརྡབ་དཀྲོག་ཟེར་དེ་འབད་ས་ཅིག་རུང་དོན་དག་ངོ་མ་འདི་ཨ་ནི་གཉིསཔོ་འདི་ལུ་རག་ལསཔ་བཟུམ་སྦེ་མཇལ་ཡི་ཟེར་ཞུ་ནི། ཨ་ནི་འདི་ང་བཅས་ག་ར་གིས་གཟབ་གཟབ་མཛད་དགོཔ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་རིན་པོ་ཆེ། ད་ག་ར་མ་བཏུབ་པའི་གི་ལམ་སྟོན་དང་བསླབ་བྱ་བཀའ་སློབ་ཙང་ཙང་འབདཝ་ད་ད་རིས་ག་ར་མ་བཏུབ་པའི་གྲས་ཟེར་མི་གི་ཐུགས་བཞེད་དེ་སྦེ་གནང་ནི་གི་ཉེན་ཁ་འདུག་ལགས། ཨ་ནི་འབདཝ་ད་གཅིག་འདི་ད་ག་ཅི་ར་འབད་རུང་ཨིན་པ་ཨིན་མེན་པ་མེན་འབད་མི་སྡེ་ཚན་ཅིག་འདི་འདི་ར་ཐོན་ནི་འདུག་པ་ལགས་མི་སྡེ་ནང་ལུ། ཏེ་ཨིན་མི་འདི་ཨིན་ཟེར་གཏམ་ཁ་དྲང་མེན་མི་འདི་མེན་ཟེར་གཏམ་ཁ་དྲང་དོ་རུང་འདི་ཡང་དུམ་གྲ་ཅིག་མ་བཏུབ་པའི་གི་རིམ་པ་རེ་ཡོད་ག་ཟེར་ལགས། ལགས། ད་དེ་ང་བཅས་ར་ད་ལྟོ་གི་གནས་སྟངས་ལུ་བལྟ་བ་ཅིན་འདི་ཏེ་ཁྲལ་འདི་ཨ་ཙི་ཅིག་ཏེ་དེ་གིས་རྒུད་དོ་བཟུམ་སྦེ་ཚོར་འོང་ཟེར་ཞུ་ནི་ལགས། ཏེ་ལ་ལུ་ཅིག་འདི་རུང་ཁྲལ་རྒུད་མི་མི་འོང་། ཨིན་རུང་ལ་ལུ་ཅིག་དོ་རུང་དེ་གིས་ཨ་ཙི་ཅིག་ཁྲལ་ལུ་འདི་ཏེ་ཨ་ཙི་རྒུད་དོ་བཟུམ་སྦེ་ཚོར་འོང་། དེ་འབདཝ་ད་མཇུག་མཐའ་མཇུག་ཉིད་ལུ་རྫུན་པ་འདི་གིས་བདེན་པ་འདི་ལུ་ཏེ་བཀག་མི་ཚུགས་ཟེར་ཞུ་ནི་ལགས། ག་དེམ་ཅིག་ཨིནམ་ཨིནམ་དང་མེནམ་མེནམ་འདི་འབད་ཡར་སོང་མི་འདི་གིས་མཇུག་མཐའ་མཇུག་འདི་ལུ་དེ་ར་རྒྱལ་ཟེར་ཞུ་ནི། ད་ལྟོ་ཐེངས་མ་ཅིག་ཏེ་ང་བཅས་ག་ར་གིས་སླབ་འོང་ལགས། མི་ཁྲམ་འདི་ང་བཅས་ར་གི་མི་ཚེ་ནང་ལུ་བྱ་བ་ལམ་འགྲོ་མི་འགྱོ་ཟེར། མི་ཚེ་ནང་ལུ་བྱ་བ་ལམ་འགྲོ་འགྱོ་དགོ་པ་ག་དེ་སྦེ་ཨིན་རུང་ལྐོག་འབད་ཤེསཔ་ཅིག་དགོ་ཟེར། དེ་ང་བཅས་ར་སླབ་ཐངས་ཨིན་ལགས། དེ་འབདཝ་ད་འཛོལ་བ་ཨིན་ཟེར་ཞུ་ནི། ད་ལྟོ་ཁྲལ་གནས་སྐབས་ཅིག་ག་དེ་སྦེ་ཨིན་རུང་མཇུག་མཐའ་མཇུག་ཉིད་ལུ་མི་ཁྲམ་འདི་ར་ནཱ་འཐེན་མི་འདི་དེ་ར་འཐེན་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་གིས་ནམ་དང་ནམ་ར་འབད་དེ་འབད་ས་ཅིག་རུང་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ་གྱིས་ག་ཅི་གསུངས་ནུག་ཟེར་བ་ཅིན་ཁྲལ་འདི་ཅག་ཕུག་ཏུ་དགེ་བ་ཨིན་ཟེར། ཁྲལ་འཐེན་པོ་ཅིག་ཏེ་སྟབས་བདེ་ཏོག་ཏོ་ཅིག་མེད་དེ་འབད་ས་ཅིག་རུང་ཕུགས་ལུ་ཏེ་དེ་ར་བཟང་ཟེར་གསུངས་གནང་ནུག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གིས་ནམ་དང་ནམ་ར་འབད་ས་ཅིག་རུང་ཨིན་པ་ཨིན་མེན་པ་མེནམ་འདི་གི་ཐོག་ལས་སྦེ་ཏེ་ད་རྣམ་ཐོས་དྲང་པོ་བཤགས་ཏེ་གིས་སྦེ་ཏེ་འབད་ཚུགསཔ་འདྲཝ་ཅིག་འབད་བ་ཅིན་འདི་ཏེ་དེ་ལུ་འདི་ཏེ་ང་བཅས་ར་གི་ཁྲལ་གནས་སྐབས་ཅིག་ག་དེ་སྦེ་ཨིན་རུང་མཇུག་ལུ་འདི་དེ་ར་ནཱ་འཐེན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་རེས་མི་སྡེ་ནང་ལུ་ཏེ་མི་སྡེ་གི་སྟབས་མ་བདེཝ་ཞུ་དགོ་ནི་ལེ་ཤ་ཞུ་དགོ་ནི་ཨིན་པས་ལགས། ཨིན་རུང་ཁག་ཆེཝ་ཆེཝ་ཚུ་གཙོ་རིམ་སྒྲིག་སྟེ་གིས་སྦེ་མི་རིན་པོ་ཆེ་ལུ་དྲི་བ་ཞུ་དགོ་ནི་མས་ཟེར། གཅིག་འདི་བཟའ་ཚང་ནང་དུ་ཁ་ཟས་དམིགས་བསལ་རེ་བཏགས་ཏེ་ནང་འཁོད་བསྲུབས་ཇ་ཟེར་ད་རེས་ནངས་པ་འབདན་གཅིག་འདི་ནང་ན་ལུ་ཧེ་ད་བཟོ་དེ་ལས་བརྡུང་བཟོ་འབད་བའི་གི་རིམ་པ་རེ་བཞག། དེ་ཚུ་ཁྲིམས་ཀྱི་ཁ་ཐུག་ལས་མ་བཏུབ་སྦེ་ཐོན། དེ་ལས་གཞུང་མིན་ལས་ཚོགས་ཚུ་གིས་གོ་བརྡ་ག་དེ་སྦེ་སྤེལ་རུང་གནས་སྟངས་འདི་དེ་ཚར་གཅིག་སྦེ་ར་བཞག་སྟེ་སྡོད་མི་ཅིག་ཆོས་ཀྱི་ཁ་ཐུག་ལས་བསླབ་བྱ་ཅིག་ནཱ་ཏེ་ཁག་ཆེ་ཟེར་ལགས། ལགས། དེ་ཐད་རི་བ་རི་ཨིན་ལགས། ཏེ་དེ་ང་བཅས་ར་གི་ད་གཙོ་བོ་བཟའ་ཚང་ནང་དུ་དེ་གི་ནང་ལས་གཙོ་བོ་གཉེན་དང་གྲོགས་ཀྱི་བར་ན་ཏེ་ད་གཅིག་གིས་གཅིག་ལུ་ལབ་སྟོན་ཏེ་ཁ་འཐབ་ཚིག་འཐབ་འབད་མི་འདི་ཨིན་མས། ཏེ་ང་བཅས་ར་གི་གཉེན་དང་གྲོགས་ཟེར་མི་འདི་ལས་ཀྱིས་བསྐོས་ཏེ་གིས་སྦེ་འོངམ་ཅིག་འབད་དོ་བ་ལགས། ལས་ཀྱིས་བསྐོས་ཏེ་གིས་སྦེ་འོང་མི་སྐབས་ལུ་ག་ཅི་གི་དོན་ལུ་ཏེ་ལས་ཀྱིས་བསྐོས་བསྐོསཔ་སྨོ་ཟེརཝ་ད་ལུ་དགའ་ན་དགའ་བའི་གི་གྲོགས་འབད་མི་ཅིག། དགའ་རོགས་འབད་མི་ཅིག། སྐྱོ་ན་སྐྱོ་བའི་གི་སྐྱོ་རོགས་འབད་མི་ཅིག། གནས་སྟངས་ག་ཅི་བཟུམ་ཅིག་ནང་ཨིན་ཏེ་འབད་ས་ཅིག་གཅིག་གི་སེམས་གཅིག་གིས་ཧ་གོ། གཅིག་གི་གནས་སྟངས་གཅིག་གིས་ཧ་གོ་སྟེ་གིས་སྦེ་འབད་དགོ་པའི་གི་གནས་སྟངས་ཅིག་ཨིན་པས་ལགས། ད་ཨ་ནི་བཟུམ་གྱི་གནས་སྟངས་ཅིག་འབད་འབདཝ་ད་ལུ་དེ་ནང་ལུ་ང་བཅས་ར་ཆ་ཁྱབ་ཀྱིས་ག་དེམ་ཅིག་གཟབ་གཟབ་འབད་ཚུགས་ཚུགས་འདི་འབད་ར་འབད་དགོ་ཟེར་ཞུ་ནི་ཨིན་ལགས། ད་དང་པ་ལུ་འདི་རང་གི་ནང་ལས་ཕར་ལབ་སྟོན་འགྱོ་ཁ་འཐབ་ཚིག་འཐབ་འབད་བརྡུང་བཟོ་འདི་ཚུ་འབད་འགྱོ་རྩུབ་སྤྱོད་ཀྱི་ལཱ་འབད་འགྱོ་འབདཝ་ད་ལུ་ད་དེ་ད་ཞུ་དོ་བཟུམ་སྦེ་ཏེ་ད་དེ་སྡིག་པའི་གི་ལཱ་ཅིག་ཨིན་མས། ད་ཨ་ནི་འབད་བའི་སྒང་ལས་དེ་དང་བསྟུན་ཏེ་སྦེ་སྡུག་བསྔལ་སོ་སོ་སྦེ་ཏེ་མྱོང་དགོཔ་འདི་ཏེ་དེ་ར་མས་ལགས། ད་གཉིས་པ་ཟེརཝ་ད་ལུ་ད་དེ་རང་གི་བཟའ་ཚང་ཅིག་སྦེ་འབད་ནི་དེ་གིས་རང་གི་བཟའ་ཚང་སྦེ་གཉེན་དང་གྲོགས་སྦེ་སྡོམ་ཚ་ཚཝ་ཅིག་འབད་ནི་དེ་གིས་ཨ་ནི་གི་བར་ན་ལུ་རང་གིས་ད་ལྟོ་ཐེངས་མ་ཅིག་ད་ སྔོན་ང་བཅས་ར་གི་དཔལ་ལྡན་འབྲུག་པའི་གི་ལམ་ལུགས་སྲོལ་ཟེར་བཙུགས་བཞག་ནུག་ལགས། ཆོས་སྲིད་ལུགས་གཉིས་ཀྱི་ལམ་ལུགས་སྲོལ་ཟེར་ཆོས་དང་སྲིད་ཀྱི་ལམ་ལུགས་སྲོལ་བཙུགས་བཞག་ནུག། ལམ་ལུགས་སྲོལ་འདི་ཚུ་བཙུགས་པའི་སྐབས་ལུ་བཟུམ་ཅིག་འབད་དེ་འབད་ས་ཅིག་རུང་ལམ་སྲོལ་འདི་ཚུ་ག་ཅི་ལུ་གཞི་བཞག་སྟེ་གི་སྦེ་བཙུགས་གནང་ནུག། ང་བཅས་ར་གི་ཆོས་འབད་མི་ཅིག་ཨིན་རུང་འདྲ་ཆོས་འབད་མི་མེན་ཏེ་འབད་ས་ཅིག་རུང་འདྲ་ག་ར་གིས་ལག་ལེན་འཐབ་དགོ་པའི་གི་ལམ་ལུགས་སྲོལ་ཅིག་མས། གཞི་ག་ཅི་ལུ་བཞག་ནུག་ལགས། ཆོས་ལུ་བརྟེན་ཏེ་གི་སྦེ་བཞག་ནུག་མེན་ན་ལགས། ང་བཅས་ར་གི་དཔེ་བཟུམ་ཅིག་འབད་བ་ཅིན་གོངམ་ཅིག་དང་མཇལ་བ་ཅིན་དང་པ་ར་ང་བཅས་ར་གི་ད་ཆོས་འབད་མི་བླམ་ཆོསཔ་དགེ་སློང་ཚུ་མེན་མས་པ་ལགས། སྤྱིར་བཏང་གོ་སྐྱེས་ར་སྐྱེ་མི་ཅིག་ཨིན་ས་ཅིག་རུང་གོངམ་ཅིག་མཇལ་བ་ཅིན་ག་ཅི་འབད་དགོ། དང་པ་ར་བཀབ་གནས་ཕབ་སྟེ་གི་སྦེ་ཕྱག་བཅར་ཟེར། འདི་ག་ཅི་སྨོ་ལགས། གོངམ་དང་འོགམ་གྱི་འདུ་ཤེས་ཐ་དམ་ཚིག་འདི་ལགས་ཆོས་འདི་ལགས་འདི་ཨིན་མས་ལགས། ད་ཨ་ནི་ཚུ་ག་ར་ཆོས་ཨིན་མས་པ་ལགས། ད་ཨ་ནི་བཟུམ་གྱི་ལམ་སྲོལ་གྱི་ཐོག་ལས་སྦེ་བཙུགས་བཞག་སྦེ་འབདཝ་ད་ལུ་ད་དེ་གིས་ག་ཅི་འགྱོ་དེ་ལགས། ད་ལྟོ་ང་བཅས་རའི་རྒྱལ་ཁབ་ནང་ལུ་ག་ཅི་འདུག་ཡི་ལགས། གོངམ་དང་འོགམ་གྱི་བར་ན་གི་ཐ་དམ་ཚིག་མ་འཁྲུལ་བར། གོངམ་དང་འོགམ་གྱི་རྣམ་གཞག་འདི་སྟོན་དོ་ཡི་ལགས། གོངམ་དང་འོགམ་གྱི་རྣམ་གཞག་འདི་སྟོན་འོང་མི་ག་ལས་ཁོ་གོངམ་ཨིན་ཟེར་རང་གིས་ཤེས་ལགས། ཡ་གི་འདི་གིས་ཁོ་འོགམ་ཨིན་ཟེར་རང་གིས་ཤེས་པའི་ག་ལས་གོངམ་འདི་གིས་འོགམ་འདི་མགུ་སྐོར་མི་རྐྱབ་ལགས། འོགམ་འདི་གིས་གོངམ་འདི་ལུ་ངོ་རྒོལ་མི་འབད་ལགས། གཅིག་གིས་གཅིག་ལུ་ཨ་ནི་བར་ན་ཁོ་གི་གོངམ་དང་འོགམ་གྱི་རྣམ་གཞག་འདི་འགྲིག་འགྱོ་བའི་ག་ལས་ད་ལྟོ་ང་བཅས་རྒྱལ་ཁབ་ནང་ག་ཅི་ཡོད་ལགས། ཞི་བདེ་ཡོད་མེན་ན་ལགས། ཨ་ནི་ཞི་བདེ་འདི་ག་ཅི་ལས་བརྟེན་བྱུང་ཡི། ཨ་ནི་ལམ་ལུགས་སྲོལ་འདི་ལས་བརྟེན་བྱུང་ཡི། ལམ་ལུགས་སྲོལ་འདི་ག་ཅི་སྨོ། ཆོས་ཨིན་ལགས། ཨ་ནི་འབདཝ་ད་ལུ་ཆོས་ཟེརཝ་ད་ཨིན་ཅི་མིན་ཅི་རྔ་དང་རོལམོ་བརྡུང་མི་ཅིག་དགོཔ་མེན་ཟེར་ཞུ་ནི། ཨ་ནི་འདི་ག་ར་ཆོས་ཨིན། ཨ་ནི་བཟུམ་གྱི་ཆོས་དང་མཐུན་པའི་གི་ལམ་ལུགས་སྲོལ་ཅིག་འབད་ཡར་སོང་འགྱོ་ཅིག་འབད་བ་ཅིན་རང་གི་མི་ཚེ་ནང་ལུ་རང་གི་བཟའ་ཚང་ནང་ལུ་དེ་ལས་དེ་བཟུམ་སྦེ་མི་སྡེ་ནང་ལུ་རྒྱལ་ཁབ་ནང་ལུ་ག་ཅི་འབད་དེ་འབད་ས་ཅིག་རུང་ནམ་ར་འབད་ས་ཅིག་རུང་ཞི་བདེ་མི་འབྱུང་ཟེར་བ་ཅིན་ཏེ་ཤོབ་ཨིན་ཟེར་ཞུ་ནི། ཐད་རི་བ་རི་ཏེ་ཞི་བདེ་འབྱུང་། སངས་རྒྱས་བཅོམ་ལྡན་འདས་ཀྱིས་ཆོས་འདི་གསུངས་པའི་སྐབས་ལུ་ཞི་བདེ་འབྱུང་ནི་གི་དོན་ལུ་སྦེ་ར་གསུངས་གསུངསམ་ཨིན་ཟེར་ཞུ་ནི། སངས་རྒྱས་ཀྱིས་ཆོས་གསུངས་པའི་སྐབས་ལུ་ཨིན་ཅི་མིན་ཅི་ངེ་གི་ཆོས་འདི་འབད་ངེ་གི་ཆོས་ལུགས་ལུ་ཞུགས་དགོ་ཟེར་མ་གསུངས་མས་པ་ལགས། ཁྱེད་ར་གིས་ཨིན་ན་མེན་ན་བརྟག་ཞིབ་དཔྱད་ད་ཟེར་གསུངས་ནུག་པ། ང་གིས་སླབ་མི་འདི་ཨིན་ན་མེན་ན། ཏེ་བརྟག་ཞིབ་དཔྱད་ད་ཟེར་ག་ལས་ག་ཅི་སྨོ་ལགས། ད་བརྟག་ཞིབ་འདི་ག་གིས་དཔྱད་ནི་སྨོ། ང་བཅས་དགེ་སློང་རྐྱངམ་གཅིག་གིས་དཔྱད་ཟེར་མེན་པ་ལགས། ག་ར་གིས་ཚར་གཅིག་བརྟག་ཞིབ་དཔྱད་ད་ཟེར། ད་བརྟག་ཞིབ་དཔྱད་ད་ཡི་ག་ལས་ག་ཅི་འབད་དེ་ལགས། གྲུབ་འབྲས་ད་རེས་ནངས་པ་ཆོས་ལུགས་གཞན་དང་གཞན་གྱི་མི་རིགས་ཀྱིས་ཏེ་ང་བཅས་ནང་པའི་གི་ཆོས་འདི་ལུ་ཞུགས་དེ་མེན་ན། ག་ཅི་སྦེ་ཞུགསཔ་སྨོ་ལགས། ནང་པའི་ཆོས་ལུ་ཞུགས་མི་འདི་ལ་ལུ་ཅིག་གིས་ག་ཅི་སླབ་དེ་ལགས། ཆོས་ལུགས་ལ་ལུ་ཅིག་ནང་ལུ་མི་རིགས་ཀྱི་བར་ན་གི་མི་གི་རིགས་ཆེ་ཆུང་གི་བར་ན་གི་རིགས་བཟང་ངན་གྱི་ཁྱད་པར་གནམ་མེད་ས་མེད་ཆེཝ་མས། ཤཱཀྱ་ཐུབ་པའི་ཆོས་ལུགས་འདི་ལུ་རིགས་བཟང་ངན་གྱི་ཁྱད་པར་མིན་འདུག། ཨ་ནི་འབད་ནི་འདི་གིས་ཆོས་ལུགས་གཞན་བཞག་སྟེ་གི་སྦེ་སངས་རྒྱས་ཤཱཀྱ་ཐུབ་པའི་ཆོས་ལུགས་འདི་ལུ་ཞུགས་པས་ཟེར་ལ་ལུ་ཅིག་གིས་དེ་སླབ་དེ། ལ་ལུ་ཅིག་གིས་ག་ཅི་སླབ་སྨོ། ཆོས་ལུགས་ལ་ལུ་ཅིག་ནང་ལུ་ཨམ་སྲུ་ཟེར་ག་ལས་གནམ་མེད་ས་མེད་མ་ཐ་ཆད་སྐྱོ་ཤོས་སྦེ་བརྩིཝ་མས་ཟེར། གནམ་མེད་ས་མེད་དེ་ལུ་སྐྱོ་དྲགས་སྐྱོ་དྲགས་སྦེ་ད་ཨ་ནི་བཟུམ་སྦེ་ཡུདཔ་ཅིག་གདོང་ཡང་སྟོན་མ་བཏུབ་པའི་གི་གནས་སྟངས་བཟུམ། དེ་ཚུ་ནང་ལུ་གནམ་མེད་ས་མེད་བྲན་གཡོག་བཟུམ་སྦེ་རང་གི་རྒྱ་རོགས་བཟུམ་སྦེ་བཀོལ་དགོ་པའི་གནས་སྟངས་བཟུམ་ཨ་ནི་བཟུམ་ནང་ལས་ཕར་བརྩི་དེ་ཟེར། དེ་འབདཝ་ད་ཤཱཀྱ་ཐུབ་པའི་གི་ཆོས་འདི་ལུ་ཕོ་དང་མོ་གི་ཁྱད་པར་མེད་ཟེར་ཤཱཀྱ་ཐུབ་པ་གིས་དེ་གསུངས་བཞག་ནུག། ཨ་ནི་འབད་ནི་འདི་ང་ཨ་ནི་ལུ་དགའ་ཡི། ང་ཨ་ནི་གི་རྗེས་སུ་འཇུག་ནི་ཨིན་ཟེར་འབདཝ་ད་ལུ་ད་རེས་ནངས་པ་ཞིབ་འཚོལ་གྱི་མཁས་མཆོག་མང་ཤོས་ཅིག་གིས་ཨ་ནི་ལུ་འཇུག་དོ་ལགས། ཆོས་ཆོས་ཟེར་མི་འདི་ཨ་ནི་ཚུ་འབད་དོ་བ་ལགས། ང་བཅས་ཀྱིས་ག་ཅི་འབད་ས་ཅི་རུང་མི་སྡེ་ནང་ལུ་ཁག་ཆེ་བའི་གི་གནས་སྟངས། མི་སྡེ་ནང་སྟབས་མ་བདེཝ་མེདཔ་བཟོ་ནི་གི་གནས་སྟངས་འདི་ཚུ་ག་ར་ཆོས་ཨིན་ལགས། ཨ་ནི་འདི་ང་བཅས་ཀྱིས་ཆོས་དང་མཐུནམ་སྦེ་ཡར་སོང་པ་ཅིན་ང་བཅས་ར་གི་མི་ཚེ་ནང་ལུ་མི་སྡེ་ནང་ལུ་སྟབས་མ་བདེཝ་རྩ་དང་པོ་ལས་མི་ཐོན། ཨ་ནི་འདི་ཆོས་འབད་བའི་གྲུབ་འབྲས་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས་རིན་པོ་ཆེ། ཐུགས་འཚེར་བ་ལུ་མ་གཟིགས། སྐུ་འོ་བརྒྱལ་བ་ལུ་མ་གཟིགས་པར་ནཱ་རྒྱང་བསྒྲགས་ཁང་ནང་དོན་དངོས་སུ་སྦེ་ཞབས་ཀྱིས་བཅགས་གནང་། དེ་བཟུམ་སྦེ་ཆོས་དང་འབྲེལ་བའི་གི་བཀའ་སློབ་དང་བསླབ་བྱ་ལེ་ཤ་ཅིག་ར་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ད་རེས་མཇུག་ཅིག་ཨ་ནེམ་ཅིག་སྦེ་བཞག་དགོ་ནི་མས་ཟེར། ལོག་ཤུལ་མ་ད་རུང་དུས་ཚོད་དང་དུས་ཚོད་ཀྱི་རིམ་པ་དང་བསྟུན་སྦེ་གོ་སྐབས་རེ་ཞུ། ད་རུང་འཕྲོ་མཐུད་དེ་གོ་སྐབས་གནང་བའི་གི་རེ་བ་ཡོད་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར། མ་གཞི་དོན་ཚན་འདི་ཆོས་ཀྱི་ཁ་ཐུག་ལས་སྦེ་ཆོས་ཀྱི་ཐད་ཁར་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་འདི་ཚུ་གནམ་མེད་ས་མེད་རྒྱ་ཆེཝ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་བཅུད་དུམ་གྲ་ཅིག་ད་རེས་མི་སྡེ་ནང་ལུ་སྟབས་མ་བདེཝ་ཡོད་མི་གི་གནས་སྟངས་ཚུ་གུ་གཞི་བཟུང་སྟེ་གིས་སྦེ་སྟབས་མ་བདེཝ་འདི་ཚུ་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཚུ་ཞུ་སྟེ་གིས་སྦེ་སེལ་ཚུགསཔ་ཅིག་ཡོད་པ་ཅིན་མནོ་བའི་གི་དམིགས་པ་བསྐྱེད་དེ་གིས་སྦེ་ད་རེས་ལས་རིམ་འདི་དེ་སྦེ་སྒྲིག་སྟེ་གིས་སྦེ་ཕུལ་ཡི་ཟེར། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཐིམ་ཕུག་བཟོ་བཀོད་འཆར་གཞི་2023ལས་2047ཚུན་གྱི་སི་ཊི་ཝའིཌ་ཌི་ཛའིན་ཀོཌ་གི་དོན་ལུ་སྤྱི་ཟླ་8པའི་སྤྱི་ཚེས་15ལས་སྤྱི་ཟླ་11པའི་སྤྱི་ཚེས་15ཚུན་བཟོ་སྐྲུན་དང་ས་ཆ་སྤོ་སོར་ལ་སོགས་པའི་ཞུ་ཡིག་ཚུ་གནས་སྐབས་གཅིག་གི་རིང་མཚམས་འཇོག་སྦེ་བཞག་ནི་ཟེར་མས། སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་རང་ཟླ་7པའི་ཚེས་14ལས་16ཚུན་ཐིམ་ཕུག་དབང་འདུས་རྩེ་ལྷ་ཁང་ནང་ལུ་སྨྱུང་གནས་ཆ་གཅིག་བཙུགས་ནི་ཨིནམ་ལས་དད་ཅན་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་སྨྱུང་གནས་སྲུང་པ་ཚེས་13གྱི་ཕྱི་རུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་སྦྱིན་བདག་བདེ་ཆེན་དང་གཅིག་ཁར་17916397གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ས་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་15དང་16ལུ་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་དང་འབྲུག་ས་སྤྱོད་ལས་འཛིན་ཚད་གཞི་བཙུགས་འབད་དེ་ལོ་ངོ་50འཁོར་བའི་དུས་སྟོན་བརྩི་སྲུང་དང་བསྟུན་ཕུན་ཚོགས་གླིང་གི་རིན་བསྡུར་ཁང་འདི་སྒོ་བསྡམས་བཞག་ནི་ཟེར་ཨིན་མས། ཨིན་རུང་རིན་བསྡུར་ཚུ་སྤྱི་ཟླ་8པའི་སྤྱི་ཚེས་17ལས་ཨ་རྟག་ཧ་ལུགས་སྦེ་ར་འགོ་འདྲེན་འཐབ་འོང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བདུན་པའི་ཚེས་13ལས་15ཚུན་སྤུ་ན་ཁ་རྫོང་ཁག་གླིང་མོ་ཁ་རྒེད་འོག་དོམ་པ་ལ་ལྷ་ཁང་ནང་ལུ་སྦེ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དེ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི་ཨིན། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི་ཨིན། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་ལེགས་སྐྱིད་ཐང་གཡུས་ཚན་ནང་ལུ་ཨེཕ་རི་ཀན་ Kuzuzangpo, you're watching the English news of the BBS with me, Pupkam. In our top stories tonight, DHI Group contributes over 16.4 billion ngultrum in taxes and dividends to government in the 2023 financial year. Youth groups present ideas to strengthen food security at National Youth-Led Agri-Food Innovation Challenge. And RTC Women's FC to represent Bhutan in AFC Women's Champions League qualifiers. Druk Holding and Investments, DHI, reported a significant increase in its group financial performance for the 2023 financial year. The group's revenue rose by almost 30%, driving its profit after tax to nearly 8.5 billion ngultrum. A news release from the DHI attributed the strong financial performance to the health of its portfolio of operating businesses and prudent investment management. DHI, the government's commercial arm, reported that the increased revenue enabled it to remit over 16 billion ngultrum to the government, marking a 16% increase from the previous year. As the largest taxpayer in the country, DHI's tax contribution for the 2023 financial year also rose by nearly 20%, exceeding 9.5 billion ngultrum. According to the news release, profits were primarily driven by strong growth in the energy and resources, communication and transportation, and financial services sectors. The energy and resources sector alone accounted for over 50% of the group's total revenue, amounting to more than 40 billion ngultrum. Within the group, Bhutan Power Corporation recorded the highest revenue, generating more than 20 billion ngultrum. Druk Air also contributed significantly, doubling its year-on-year passenger numbers to over 200,000 last year. This growth helped the national flag carrier achieve a profit of almost 300 million ngultrum, recovering from a loss of over 1 billion ngultrum in the 2022 financial year. Meanwhile, the Bank of Bhutan reported a strong financial performance. mBOB transactions increased to almost 70 billion ngultrum, while GoBOB facilitated transactions worth nearly 500 million ngultrum. Additionally, Bobit, the bank's foreign inward remittance service, recorded a total remittance of almost 50 million Australian dollars. DHI's Chief Executive Officer Ujjwal Deep Dahal said that the rapid growth sets the stage for further strategic investments in 2024, with a focus on accelerating Bhutan's national development in partnership with the government and the private sector. The news release states that revenue generation in energy and resources, as well as communication and transportation, is crucial for the development of the Gelephu Mindfulness City. Namgay Dem, BBS News. If the ideas presented at the National Youth Symposium are any indication, the future of the country's agri-food sector is in secure hands. Youth-led groups presented various ideas ranging from AI-powered crop monitoring prototypes to substituting imported ripe fruit and vegetable items. The ideas were among the top 10 that made it to the final round of the National Youth-led Agri-Food Innovation Challenge, organized as part of the National Youth Symposium. The top 10 ideas of the National Youth-led Agri-Food Innovation Challenge were presented at the National Youth Symposium. The competition, which intends to present community-based solutions in agri-food systems transformation, received nearly 40 business proposals, mostly from college students. The AI-powered crop monitoring project won the first place. It is an AI-powered mobile app that enables farmers to monitor pest and insect infestation in their crops and the crop yield. Pure Bhutan, which bagged the second prize, is an idea that focuses on developing health-focused agri-products. And Bhutan Astro Food, which took the third place, presented ideas to substitute imported dried fruits and vegetables with local produce. The top three ideas were awarded cash prize of 2,000 US dollars each. For the journey, like, we have worked on, like, so many events, like hackathon and all. So we have been, like, really closely and known each other, and we haven't had that much challenges and struggle while cooperating on these innovations. For this, like, I want to thank all the members, my members, and the GCIT family. It's an honor, firstly, to be part of the whole event, and secondly, to win, and it's a validation also from the crowd, and also winning the prize money also enables me as an entrepreneur starting out on my startup journey to be basically able to experiment and try new things. Yes, I feel very happy because my hard work paid off, and this really motivated me, and I'm looking forward to building my business. The ideas were judged based on creativity, market potential, practicality of solution and its implementation plan, and impact on agri-food sector, among others. According to the Food and Agriculture Organization representative for Bhutan and Nepal, the organization will continue to support youth participation in agri-food and help strengthen their businesses. Our immediate plan is to continue to support the activities of the World Food Forum Bhutan chapter. So we're planning to continue our support to young farmers and to help them upscale their agri-enterprises and agri-businesses. He also added that they will continue to implement innovative solution strategies that will strengthen the agri-food system. The National Youth-led Agri-Food Innovation Challenge also intends to foster entrepreneurship and support young entrepreneurs. With additional information from Pema Tshomo, this is Sonam Yuden for BBS News. If materialized, these ideas could probably present potential solutions to problems facing the farmers in Pemagatshel. As mango production has increased over the years in Pemagatshel, the fruit growers in the district are facing difficulties in marketing their produce. The local leaders of the district raised this in the recent Dzongkhag Tshogdu. Farmers in Pemagatshel began cultivating grafted mango saplings, yielding better production around 5 years ago, and did not face any marketing issues in the initial stages of production. Farmers in the district's 11 gewogs cultivate grafted mango saplings. Grafted mango saplings, the district's agriculture sector supplied, started bearing fruits in the last 3 years. There were no difficulties in selling the fruit then. Gradually, more number of households started growing the fruit. Over the years, the production increased, resulting in excess supply leading to marketing issues. This year, I haven't sold any mangoes. The fruit is getting decayed. As all the households have started producing mangoes now, we are worried that there won't be a market in the future. This year, the production is better, but we don't know where to sell it. There are no children in the village now, and we cannot consume all the fruit ourselves. We are concerned if we will be able to make any money to improve our economy. We are worried about where to take the fruit to sell. The annual production is increasing, so we are concerned about how we will sell our produce going forward. These saplings supplied by the government are now yielding fruits. We would be grateful if they could facilitate a market for us to sell the harvest. The Million Fruit Tree Plantation Project also helped increase production. If the situation remains as it is today, farmers worry that it will become more burdensome for them. The mango and avocado plants we initially supplied are now facing market issues. The Bhutan Agro Industries Limited doesn't agree to buy from us. We have also submitted the estimated mango production to the district agriculture officer and the assistant economic development and marketing officer. If we can't sell the produce, we won't be able to help boost the economy. According to the district's Assistant Economic Development and Marketing Officer, they were informed that the quality of mango is not up to the mark. Therefore, she added, Bhutan Agro Industries Limited in Lingmethang of Mongar is not interested in buying. Nonetheless, the officer said they will help farmers both in terms of production and marketing. To all the groups present here, if the quality is good, Bhutan Agro Industries Limited promises to take whatever quantity the farmers produce, and even the Regional Agriculture and Marketing Cooperative has agreed to sign an agreement to buy the produce. She also mentioned that the local representatives will be identifying a middleman from each village to collect the produce and supply them to the market. We have requested assistance from the agriculture officials because our trees have started bearing fruits. We need help in finding a market, and we hope that the officials can assist us. We don't know anything, so we would be grateful if the government could help us find a market and take our produce to the market. This is not something we can handle alone. We are hoping the government will assist us in finding a market. The district administration has helped farmers sell their produce to the Bhutan Agro Industries Limited in Lingmethang and the Food Corporation of Bhutan in Samdrup Jongkhar. The Assistant Economic Development and Marketing Officer said farmers will be trained on fruit value addition at the National Post Harvest Centre's sub-centre in Shumar Gewog. Last year, farmers in Pemagatshel produced over 80 metric tons of mangoes. For Thinley Dorji in Pemagatshel, this is Singye Dema for BBS News. A landslide at Namling early this morning blocked the Mongar-Bumthang Primary National Highway. The slide occurred at around 70 kilometer from Mongar towards Bumthang. The Department of Surface Transport's regional office at Lingmethang in Mongar has deployed machine to clear the road. However, the clearing works are hampered by falling boulders. The officials said the road clearing works will resume tomorrow to reopen the road to traffic at the earliest. Buses travelling along the highway are stopped in Mongar town, Sengor and Bumthang. Over a 10-kilometer stretch of the Punakha-Gasa Secondary National Highway is in poor condition, causing inconveniences for road users and vehicles. The road is riddled with potholes, which damage vehicles and create dust during the dry season, affecting people living nearby. The residents are urging the authorities to carry out the necessary maintenance before the road deteriorates further. The road has deteriorated, particularly from Kukuna to Panikong in Barsa Panikong Chiwog of Khame Gewog. This stretch is mostly used by the residents for transporting vegetables to the market in Punakha and travelling to the Gewog and district offices in Gasa, along with other road users. The road has been filled with potholes and deteriorating for years, posing a high risk of accidents and significantly increasing travel time. Drivers say that the poor condition ends up damaging vehicles, leading to costly repairs. Besides serving the locals, the road is also used by tourists and people heading to the Gasa hot spring. The road condition is getting worse with the continuous rain, leading to high maintenance cost for our vehicles. Potholes are visible all along the road and others are complaining too. Even taxis are charging higher fare because of the poor road conditions. We mostly travel between Tashithang and Gen Damji, and we constantly face issues on the road. Sometimes our vehicles' springs get damaged due to the potholes. Additionally, it's difficult to drive uphill with a load. ལམ་འདི་གནས་སྟངས་འདི་སྐྱོ་སུ་ར་ཡར་སོ་འབད་ནི་འདི་གིས་ཏེ་ད་ག་རི་འགྱོ་མི་དམ་ཅིག་ལུ། The road condition has become terrible. Hardly any travelers use the road because it is in a remote district. Even when the vehicles do travel here, they charge extremely high fare. People who do use this road often complain about how bad it is. We have also seen vehicles get damaged, even when driven carefully. ཚུ་ཨ་ནི་སྦེ་བརྡུང་ཨ་ནི་སྦེ་འབད་ས་ཏེ་ཨ་ཙི་ཅིག་གནས་སྟངས་འདི་སྐྱོ་དྲགས་སྦེ་ར་མཐོངམ་མས་ལགས། ཏེ་རང་ལུ་ག་རི་མེད་ལགས། ཏེ་རང་ཏེ་ག་རི་མེད་དེ་འབད་ས་ཅིག་རུང་ར་ཏེ་ག་རི་ཡོད་མི་འདི་ཚུ་ཨིན་ན་གོ་ན། I don't own a vehicle, but when I travel in others' cars, I see that taxis struggle to drive on the road. I have also noticed our neighbors' vehicle get damaged during their trips. ཁོང་གི་ག་རི་འདི་ཇེམ་ཤུགས་སྦེ་རྐྱབ་སྦེ་གནམ་མེད་ས་མེད་ལཱ་ཁག་འདུག་པ་ལགས། ཏེ་ཁོང་གནམ་མེད་ས་མེད་སྐད་རྐྱབ་སྟེ་ཞུ་དོ། The chief engineer of the Surface Transport Regional Office in Lobesa said they had requested a budget from the government to blacktop the road in the first financial year of the 13th five-year plan. However, the funds were not approved due to budget constraints. The chief also mentioned plans to widen the highway as it does not meet the standards of a secondary national highway. However, he added these plans will depend on the availability of the government budget. For Changa Dorji in Gasa, Devika Pradhan for BBS News. Against the backdrop of common and often despairing narratives of young people struggling to find decent paying jobs and resorting to idleness or unhealthy habits, comes a story of hope and perseverance. A young woman in her early 20s defied the odds to pursue her dreams. From working as a restaurant server, sales girls, and housemaid, she has now found fulfillment as a bookseller with a walking library. Her story is a refreshing reminder that determination and hard work can lead to unexpected and rewarding paths. Her story is a testament to the power of perseverance and finding joy in the journey, no matter how small the job may seem. 24-year-old Dorji Lhamo is from a remote part of Zhemgang. The eldest of three siblings, she was raised by her grandmother and father after her mother passed away when she was young. 2 years ago, Dorji began selling books part-time. She carries Bhutanese-authored books on her back, traveling door to door and through streets to reach her customers. The authors give her a percentage of the sales as commission. ཨ་ནི་རེསི་ཊོ་རེནཊ་ཅིག་ནང་ཨ་ནི་ལཱ་འབདཝ་འདི་ཡོདཔ། ཏེ་ཨ་ཙི་ཅིག་ཨ་ནི་རེསི་ཊོ་རེནཊ་ནང་ལཱ་འབད། When I was working in a restaurant, a friend mentioned a commission-based job that was available on Mondays, since we worked on Sundays in a restaurant. She introduced me to it, and I started by marketing a book called Define Yourself by Dechen Wangchuk. ཁོ་གི་བུཀ Define Yourself སླབ་མི་ཅིག་དེ་ཡོདཔ་ལགས། ཏེ་ཨ་ནི་མར་ཀེ་ཊིང་ནང་ལས་སི་ཊཱཊ་འབད་འབདཝ་ཨིན། Currently, Dorji is a second-year student at the Royal Thimphu College, studying through the continuing education program thanks to a sponsorship. With her studies taking most of her time, she can no longer sell books door to door. Instead, she markets her books through her Facebook page called Dorji and Her Walking Library, which has over 6,000 followers. When Dorji gets an order from a customer in another district, she carefully packs the books and sends them through Bhutan Post. Selling books helps Dorji cover her bills, but meeting all her expenses remains a challenge. To make ends meet while in college, she has also taken a job at a private firm. While she receives positive feedback from her customers and supporters, she struggles with limited readership, which makes selling books difficult. མང་ཤོས་ཅིག་གིས་ར་ཨ་ནི་ག་ཅི་སླབ་དགོ་ག་ལགས། Most of the people say that what I am doing is a good job, but buyers are limited as there are not many readers due to poor reading habit. ཉོ་མི་འདི་རེ་རེ་གཉིས་གཉིས་ཨ་ནི་སྦེ་འོང་མས་ཟེར་ཞུ་ནི་ལགས། One of the authors who occasionally work with her praised Dorji as a brave and determined young woman, paving the way to a brighter future. ཕྱི་ཁ་ལས་འདི་རྡོ་རྗེ་ལྷ་མོ་ཟེར་བུམོ་ཆུང་ཀུ་ཅིག་ར་ཨིན་མས་སྨོ་ཤིག་ལགས། དེ་འབདཝ་ད་ནཱ On the outside, she may seem small, but her mind is incredibly big. While many young people today stay home, saying they can't find jobs, Dorji takes a different approach. She starts with small jobs, setting a great example for others. After graduation, those like her who have gained experience will be favored in the job market. ཏེ་ཨ་ནི་བཟུམ་འདི་ཚུ་ལུ་གོ་སྐབས་མངམ་འོངམ་འདི་བཟུམ་སྦེ་མཐོངམ་མས་ལགས། Whenever Dorji has a free time, she goes out to sell books to people in town. Some buy her books, while others say they don't have a reading habit. On average, she sells about 25 books in a day. As evening approaches and it's time for her to leave for college, Dorji's passion and enthusiasm for life keep her motivated. For Tashi Chezom, Sonam Pem for BBS News. In football, Royal Thimphu College Women's Football Club, RTC Women's FC, will play Iran's Bam Khatoon and Hong Kong China's Kitchee to represent Bhutan in the first edition of the Asian Football Confederation Women's Champions League. The preliminary round for Asia's top-tier women's football club competition will be held at the Changlimithang Stadium from the 25th to the 31st of August. The three women's teams will fight for a spot in the group stage. The AFC Women's Champions League, in its inaugural edition, will feature 21 participating associations, including Bhutan. RTC Women's Football Club has been training for the league since the beginning of this month. Last year, we were the champions for Women's League, but till now, we have only seen boys going for AFC from Bhutan. The fact that the girls are going for the AFC is somewhat like an unexpected gift. We did not think that we would be going for it. As much as it is an exciting piece of news, it is also an added pressure for the players. Playing for the AFC means competing against players from two different countries, representing not just RTC Women's Football Club but Bhutan as a whole. The players have only been competing with teams from within the country until now. The team has also recruited four new players from Bangladesh to aid them in their upcoming matches. First 1 week འདི་ང་བཅས་ཕིཊ་ནེསི་ནང་ཕོ་ཀཱསི་འབད་ད། First 1 week we focused on fitness, and from second week we played with other clubs. We have four players from Bangladesh. From yesterday, we started training to focus more on teamwork. ཊིམ་ནང་མངམ་ཕོ་ཀཱསི་འབད་ནི་ཟེར་སླབ་པས། མཐོ་ཤོས་རྒྱལ་ཁ་ཐོབ་མི་འདི་གིས་ཏེ་ད་རུང་ཤུལ་མ་ད་ཕར། The winner among the three teams will have the opportunity to advance to the group stage later on. That's why, despite the unpredictable weather, we are preparing our best. Our RTC team is strong, and to make it even stronger, we have brought in four players from Bangladesh. ཨ་ནི་བསམ་བཏང་སྟེ་གིས་སྦེ་ང་བཅས་ནཱ་ཁོང་བཞི་ནཱ་ལེན་ཏེ་ཡོད་ཟེར་ཞུ་དོ་ལགས། The winning team of the preliminary round also takes the 100,000 US dollars cash prize, which is roughly over 8 million ngultrum. Despite their worries of competing against international opponents of a new level, the team is in good spirit and positive about winning the qualifiers. For Tenzin Lodey Gyaltsuen and Pema Tshomo, this is Deki Lhazom for BBS News. A reminder of the headlines. THI Group contributes over 16.4 billion ngultrum in taxes and dividends to government in the 2023 financial year. Youth groups present ideas to strengthen food security at National Youth-Led Agri-Food Innovation Challenge. And RTC Women's FC to represent Bhutan in AFC Women's Champions League qualifiers. In the weather forecast from the National Center for Hydrology and Meteorology, mostly cloudy weather with light rain is expected over the country, with moderate rainfall over isolated places of the southern and western parts of the country during the next 72 hours. Thunderstorms with gusty wind are also likely over isolated places of the country during the same period. That is all we have from the newsroom. You can catch all our stories on our website, bbs.bt, and on our social media platforms. Thank you for watching. On the occasion of the 78th Independence Day of India, Druk Holding and Investments Limited and Group extend our heartfelt felicitations and best wishes to the people of India. May the strong bond of friendship between our nations inspire us to look forward to even greater cooperation and friendship in the years to come. As the people of India celebrate its 78th Independence Day on 15th of August, the management and the employees of Gelephu Thromde joins the citizens of India to offer their heartfelt felicitations and greetings to the government and the people of India. May the light of peace and happiness always shine on the people of India. As India celebrates its 78th Independence Day on August 15, the management and employees of Khesar Gyalpo University of Medical Sciences of Bhutan extend their warmest congratulations and best wishes to the Indian government and its people. May peace and happiness continue to illuminate the lives of all people of India, and may the friendship between Bhutan and India grow stronger. On this joyous occasion, the management and the employees of Tashi Infocom Private Limited joins the nation in extending their felicitation to the people of India. May the pristine friendship between the two nations grow from strength to strength in harmony and prosperity. Happy Independence Day! As India celebrates its 78th Independence Day, the board, management, and employees of BBS extend our heartfelt felicitations and warm greetings to the people and government of India. We wish for continued peace and prosperity for the nation in the years ahead. On this auspicious occasion of India's 78th Independence Day, Gup Sonam Drukpa, Vice President of BIFA, Samdrup Jongkhar Chapter, the Chairman of ST Eastern Bhutan Ferrosilicon Company, Seja Beverage Company, Cryogenic Oxygen Company in Samdrup Jongkhar and staff extend their warm congratulations and heartfelt felicitations to our esteemed neighbors. This day not only marks a significant milestone in India's history, but also celebrates the enduring friendship and cooperation between our two nations. May the spirit of independence and progress inspire both our nations to continue working together for a brighter future. Happy Independence Day to India. Food Corporation of Bhutan Limited informs all farmers and stakeholders that the FCBL auction yard in Phuentsholing will be closed on 15th and 16th of August 2024 to observe India's Independence Day and to commemorate the 50th Foundation Day of the Food Corporation of Bhutan Limited. The auction operation will resume on 17th of August 2024. In pursuant to the letter dated 8th and 14th August 2024, Thimphu Thromde notifies the general public of 3 months moratorium within Thimphu Thromde on all applications for construction, land transactions and subdivisions with effect from 15th August 2024 till 15th November 2024 for implementation of citywide design code for Thimphu Structure Plan 2023 to 2047. The Ministry of Agriculture and Livestock thereby informs the general public of a confirmed outbreak of African swine fever, ASF, in Lekithang village, Gelephu Gewog, Sarpang Dzongkhag. The case was detected in a backyard farm with four pigs and was confirmed through RT-PCR test on August 7, 2024. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the department has observed that most farms experiencing outbreaks have very poor farm biosecurity, inadequate farming practices, and practice feeding uncooked kitchen or hotel or restaurants waste to the pigs. Given the increasing incidence of ASF outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contain pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any sickness or deaths in pigs, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority has collected Ngultrum 10.6 million in fines related to illegal import. The ministry earnestly requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person or meat vendor or hotelier not adhering to this notification shall be firmly dealt in accordance with the relevant laws of the country. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. སིབ་ལྗང་གི་ད་ཨ་ནི་འབདཝ་ད་ལུ་ལྗང་གི་གོང་དེ་ཨ་ནི། Comparing the honeybees honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་ནི་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ལེགས་ཤོམ་སྦེ་མེད་ལགས་ཨ་ནཱ་ལུ། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་སྡོད་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁབ་ཏོ་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་སིབ་ལྗང་སོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin it machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कसरी चिन्छ त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ। रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो अमलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section Thimphu at 02322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. Kuzuzangpo, you're watching the English news of the BBS with me, Pupkam. In our top stories tonight, DHI Group contributes over 16.4 billion ngultrum in taxes and dividends to government in the 2023 financial year. Youth groups present ideas to strengthen food security at National Youth-Led Agri-Food Innovation Challenge. And RTC Women's FC to represent Bhutan in AFC Women's Champions League qualifiers. Druk Holding and Investments, DHI, reported a significant increase in its group financial performance for the 2023 financial year. The group's revenue rose by almost 30%, driving its profit after tax to nearly 8.5 billion ngultrum. A news release from the DHI attributed the strong financial performance to the health of its portfolio of operating businesses and prudent investment management. DHI, the government's commercial arm, reported that the increased revenue enabled it to remit over 16 billion ngultrum to the government, marking a 16% increase from the previous year. As the largest taxpayer in the country, DHI's tax contribution for the 2023 financial year also rose by nearly 20%, exceeding 9.5 billion ngultrum. According to the news release, profits were primarily driven by strong growth in the energy and resources, communication and transportation, and financial services sectors. The energy and resources sector alone accounted for over 50% of the group's total revenue, amounting to more than 40 billion ngultrum. Within the group, Bhutan Power Corporation recorded the highest revenue, generating more than 20 billion ngultrum. Druk Air also contributed significantly, doubling its year-on-year passenger numbers to over 200,000 last year. This growth helped the national flag carrier achieve a profit of almost 300 million ngultrum, recovering from a loss of over 1 billion ngultrum in the 2022 financial year. Meanwhile, the Bank of Bhutan reported a strong financial performance. mBOB transactions increased to almost 70 billion ngultrum, while goBOB facilitated transactions worth nearly 500 million ngultrum. Additionally, BOBIT, the bank's foreign inward remittance service, recorded a total remittance of almost 50 million Australian dollars. DHI's Chief Executive Officer Ujjwal Deep Dahal said that the rapid growth sets the stage for further strategic investments in 2024, with a focus on accelerating Bhutan's national development in partnership with the government and the private sector. The news release states that revenue generation in energy and resources, as well as communication and transportation, is crucial for the development of the Gelephu Mindfulness City. Namgay Dem, BBS News. If the ideas presented at the National Youth Symposium are any indication, the future of the country's agri-food sector is in secure hands. Youth-led groups presented various ideas ranging from AI-powered crop monitoring prototypes to substituting imported dried fruit and vegetable items. The ideas were among the top 10 that made it to the final round of the National Youth-Led Agri-Food Innovation Challenge, organized as part of the National Youth Symposium. The top 10 ideas of the National Youth-Led Agri-Food Innovation Challenge were presented at the National Youth Symposium. The competition, which intends to present community-based solutions in agri-food systems transformation, received nearly 40 business proposals, mostly from college students. The AI-powered crop monitoring project won the first place. It is an AI-powered mobile app that enables farmers to monitor pest and insect infestation in their crops and the crop yield. Pure Bhutan, which bagged the second prize, is an idea that focuses on developing health-focused agri-products. And Bhutan Astro Food, which took the third place, presented ideas to substitute imported dried fruits and vegetables with local produce. The top three ideas were awarded cash prize of 2,000 US dollars each. For the journey, like, we have worked on, like, so many events, like hackathon and all. So we have been, like, really closely and known each other, and we haven't had that much challenges and struggle while cooperating on these innovations. For this, like, I want to thank all the members, my members, and the GCIT family. It's an honor, firstly, to be part of the whole event, and secondly, to win, and it's a validation also from the crowd, and also winning the prize money also enables me as an entrepreneur starting out on my startup journey to be basically able to experiment and try new things. Yes, I feel very happy because my hard work paid off, and this really motivated me, and I'm looking forward to building my business. The ideas were judged based on creativity, market potential, practicality of solution and its implementation plan, and impact on agri-food sector, among others. According to the Food and Agriculture Organization representative for Bhutan and Nepal, the organization will continue to support youth participation in agri-food and help strengthen their businesses. Our immediate plan is to continue to support the activities of the World Food Forum Bhutan chapter. So we're planning to continue our support to young farmers and to help them upscale their agri-enterprises and agri-businesses. He also added that they will continue to implement innovative solution strategies that will strengthen the agri-food system. The National Youth-Led Agri-Food Innovation Challenge also intends to foster entrepreneurship and support young entrepreneurs. With additional information from Pema Tshomo, this is Sonam Yuden for BBS News. If materialized, these ideas could probably present potential solutions to problems facing the farmers in Pemagatshel. As mango production has increased over the years, In Pemagatshel, the fruit growers in the district are facing difficulties in marketing their produce. The local leaders of the district raised this in the recent Dzongkhag Tshogdu. Farmers in Pemagatshel began cultivating grafted mango saplings, yielding better production around 5 years ago, and did not face any marketing issues in the initial stages of production. Farmers in the district's 11 gewogs cultivate grafted mango saplings. Grafted mango saplings, the district's agriculture sector supplied, started bearing fruits in the last 3 years. There were no difficulties in selling the fruit then. Gradually, more number of households started growing the fruit. Over the years, the production increased, resulting in excess supply leading to marketing issues. This year, I haven't sold any mangoes. The fruit is getting decayed. As all the households have started producing mangoes now, we are worried that there won't be a market in the future. This year, the production is better, but we don't know where to sell it. There are no children in the village now, and we cannot consume all the fruit ourselves. We are concerned if we will be able to make any money to improve our economy. We are worried about where to take the fruit to sell. The annual production is increasing, so we are concerned about how we will sell our produce going forward. These saplings supplied by the government are now yielding fruits. We would be grateful if they could facilitate a market for us to sell the harvest. The Million Fruit Tree Plantation Project also helped increase production. If the situation remains as it is today, farmers worry that it will become more burdensome for them. The mango and avocado plants we initially supplied are now facing market issues. The Bhutan Agro Industries Limited doesn't agree to buy from us. We have also submitted the estimated mango production to the district agriculture officer and the assistant economic development and marketing officer. If we can't sell the produce, we won't be able to help boost the economy. According to the district's Assistant Economic Development and Marketing Officer, they were informed that the quality of mango is not up to the mark. Therefore, she added, Bhutan Agro Industries Limited in Lingmethang of Mongar is not interested in buying. Nonetheless, the officer said they will help farmers both in terms of production and marketing. To all the groups present here, if the quality is good, Bhutan Agro Industries Limited promises to take whatever quantity the farmers produce, and even the Regional Agriculture and Marketing Cooperative has agreed to sign an agreement to buy the produce. She also mentioned that the local representatives will be identifying a middleman from each village to collect the produce and supply them to the market. We have requested assistance from the agriculture officials because our trees have started bearing fruits. We need help in finding a market, and we hope that the officials can assist us. We don't know anything, so we would be grateful if the government could help us find a market and take our produce to the market. This is not something we can handle alone. We are hoping the government will assist us in finding a market. The district administration has helped farmers sell their produce to the Bhutan Agro Industries Limited in Lingmethang and the Food Corporation of Bhutan in Samdrup Jongkhar. The Assistant Economic Development and Marketing Officer said farmers will be trained on fruit value addition at the National Post Harvest Centre's sub-centre in Shumar Gewog. Last year, farmers in Pemagatshel produced over 80 metric tons of mangoes. For Thinley Dorji in Pemagatshel, this is Singye Dema for BBS News. A landslide at at Namling early this morning blocked the Mongar-Bumthang Primary National Highway. The slide occurred at around 70 kilometer from Mongar towards Bumthang. The Department of Surface Transport's regional office at Limithang in Mongar has deployed machine to clear the road. However, the clearing works are hampered by falling boulders. The officials said the road clearing works will resume tomorrow to reopen the road to traffic at the earliest. Buses travelling along the highway are stopped in Mongar town, Sengor and Bumthang. Over a 10-kilometer stretch of the Punakha-Gasa Secondary National Highway is in poor condition, causing inconveniences for road users and vehicles. The road is riddled with potholes, which damage vehicles and create dust during the dry season, affecting people living nearby. The residents are urging the authorities to carry out the necessary maintenance before the road deteriorates further. The road has deteriorated, particularly from Kukuna to Panikong in Barsa Panikong Chiwog of Khame Gewog. This stretch is mostly used by the residents for transporting vegetables to the market in Punakha and travelling to the Gewog and district offices in Gasa along with other road users. The road has been filled with potholes and deteriorating for years, posing a high risk of accidents and significantly increasing travel time. Drivers say that the poor condition ends up damaging vehicles, leading to costly repairs. Besides serving the locals, the road is also used by tourists and people heading to the Gasa hot spring. The road condition is getting worse with the continuous rain, leading to high maintenance cost for our vehicles. Potholes are visible all along the road and others are complaining too. Even taxis are charging higher fare because of the poor road conditions. We mostly travel between Trashithang and Gendamji, and we constantly face issues on the road. Sometimes our vehicles' springs get damaged due to the potholes. Additionally, it's difficult to drive uphill with a load. ལམ་འདི་གནས་སྟངས་འདི་སྐྱོ་སུ་ར་ཡར་སུ་འབད་ནི་འདི་གིས་ཏེ་ད་ག་རི་འགྱོ་མི་དམ་ཅིག་ལུ། The road condition has become terrible. Hardly any travelers use the road because it is in a remote district. Even when the vehicles do travel here, they charge extremely high fare. People who do use this road often complain about how bad it is. We have also seen vehicles get damaged, even when driven carefully. ཨ་ནི་སྦེ་རྡུང་ཨ་ནི་སྦེ་འབད་ས་ཏེ་ཨ་ཙི་ཅིག་གནས་སྟངས་འདི་སྐྱོ་དྲགས་སྦེ་ར་མཐོངམ་མས་ལགས། ཏེ་རང་ལུ་ག་རི་མེད་ལགས། ཏེ་རང་ཏེ་ག་རི་མེད་དེ་འབད་ས་ཅིག་རུང་ར་ཏེ་ག་རི་ཡོད་མི་འདི་ཚུ་གི་ནང་ཁོ་ན། I don't own a vehicle, but when I travel in others' cars, I see that taxis struggle to drive on the road. I have also noticed our neighbors' vehicle get damaged during their trips. ཁོང་གི་ག་རི་འདི་ཅེམ་ཤུ་སྦེ་རྐྱབ་པའི་སྒང་ལས་གནམ་མེད་ས་མེད་ལཱ་ཁག་འདུག་པ་ལགས། ཏེ་ཁོང་གནམ་མེད་ས་མེད་སྐད་རྐྱབ་སྟེ་ཞུ་དོ། The chief engineer of the Surface Transport Regional Office in Lobesa said they had requested a budget from the government to blacktop the road in the first financial year of the 13th five-year plan. However, the funds were not approved due to budget constraints. The chief also mentioned plans to widen the highway as it does not meet the standards of a secondary national highway. However, he added these plans will depend on the availability of the government budget. For Changa Dorji in Gasa, Devika Pradhan for BBS News. Against the backdrop of common and often despairing narratives of young people struggling to find decent paying jobs and resorting to idleness or unhealthy habits, comes a story of hope and perseverance. A young woman in her early 20s defied the odds to pursue her dreams. From working as a restaurant server, sales girls and housemaid, she has now found fulfillment as a bookseller with a walking library. Her story is a refreshing reminder that determination and hard work can lead to unexpected and rewarding paths. Her story is a testament to the power of perseverance and finding joy in the journey, no matter how small the job may seem. 24-year-old Dorji Lhamo is from a remote part of Zhemgang. The eldest of three siblings, she was raised by her grandmother and father after her mother passed away when she was young. 2 years ago, Dorji began selling books part-time. She carries Bhutanese authored books on her back, traveling door to door and through streets to reach her customers. The authors give her a percentage of the sales as commission. ཨ་ནི་རེསི་ཊོ་རེནཊ་ཅིག་ནང་ཨ་ནི་ལཱ་འབདཝ་ད་ཡོདཔ། ཏེ་ཨ་ནི་རེསི་ཊོ་རེནཊ་ནང་ལཱ་འབད། When I was working in a restaurant, a friend mentioned a commission-based job that was available on Mondays, since we worked on Sundays in a restaurant. She introduced me to it, and I started by marketing a book called Define Yourself by Dechen Wangchuk. ཁོ་གི་བུཀ Define Yourself སླབ་མི་ཅིག་ཡོདཔ་ལགས། ཏེ་ཨ་ནི་མར་ཀེ་ཊིང་ནང་ལས་སི་ཊཱཊ་འབད་འབདཝ་ཨིན། Currently, Dorji is a second-year student at the Royal Thimphu College, studying through the continuing education program thanks to a sponsorship. With her studies taking most of her time, she can no longer sell books door to door. Instead, she markets her books through her Facebook page called Dorji and Her Walking Library, which has over 6,000 followers. When Dorji gets an order from a customer in another district, she carefully packs the books and sends them through Bhutan Post. Selling books helps Dorji cover her bills, but meeting all her expenses remains a challenge. To make ends meet while in college, she has also taken a job at a private firm. While she receives positive feedback from her customers and supporters, she struggles with limited readership, which makes selling books difficult. མང་ཤོས་ཅིག་གིས་ར་ཨ་ནི་ག་ཅི་སླབ་འོང་ག་ལགས། Most of the people say that what I am doing is a good job, but buyers are limited as there are not many readers due to poor reading habit. ཉོ་མི་འདི་རེ་རེ་གཉིས་གཉིས་ཨ་ནི་སྦེ་འོང་མས་ཟེར་ཞུ་ནི་ལགས། One of the authors who occasionally work with her praised Dorji as a brave and determined young woman, paving the way to a brighter future. ཕྱི་ཁ་ལས་འདི་རྡོ་རྗེ་ལྷ་མོ་ཟེར་བུམོ་ཆུང་ཀུ་ཅིག་ར་ཨིན་མས་སྨོ་ཤིག་ལགས། དེ་འབདཝ་ད་ནཱ On the outside, she may seem small, but her mind is incredibly big. While many young people today stay home, saying they can't find jobs, Dorji takes a different approach. She starts with small jobs, setting a great example for others. After graduation, those like her who have gained experience will be favored in the job market. ཏེ་ཨ་ནི་བཟུམ་འདི་ཚུ་ལུ་གོ་སྐབས་མངམ་འོངམ་འདི་བཟུམ་སྦེ་མཐོངམ་མས་ལགས། Whenever Dorji has a free time, she goes out to sell books to people in town. Some buy her books, while others say they don't have a reading habit. On average, she sells about 25 books in a day. As evening approaches and it's time for her to leave for college, Dorji's passion and enthusiasm for life keep her motivated. For Tashi Chezum, Sonam Pem for BBS News. In football, Royal Thimphu College Women's Football Club, RTC Women's FC, will play Iran's Bam Khatoon and Hong Kong China's Kitchee to represent Bhutan in the first edition of the Asian Football Confederation Women's Champions League. The preliminary round for Asia's top-tier women's football club competition will be held at the Changlimithang Stadium from the 25th to the 31st of August. The three women's teams will fight for a spot in the group stage. The AFC Women's Champions League, in its inaugural edition, will feature 21 participating associations, including Bhutan. RTC Women's Football Club has been training for the league since the beginning of this month. Last year, we were the champions for Women's League, but till now, we have only seen boys going for AFC from Bhutan. The fact that the girls are going for the AFC is somewhat like an unexpected gift. We did not think that we would be going for it. As much as it is an exciting piece of news, it is also an added pressure for the players. Playing for the AFC means competing against players from two different countries, representing not just RTC Women's Football Club but Bhutan as a whole. The players have only been competing with teams from within the country until now. The team has also recruited four new players from Bangladesh to aid them in their upcoming matches. First 1 week fitness ནང་ focus འབད་ད། First 1 week we focused on fitness, and from second week we played with other clubs. We have four players from Bangladesh. From yesterday, we started training to focus more on teamwork. ཊིམ་ནང་མངམ་ཕོ་ཀཱས་འབད་ནི་ཟེར་སླབ་པས། མཐོ་ཤོས་རྒྱལ་ཁ་ཐོབ་མི་འདི་གིས་ཏེ་ད་རུང་ཤུལ་མ་དང་ཕར། The winner among the three teams will have the opportunity to advance to the group stage later on. That's why, despite the unpredictable weather, we are preparing our best. Our RTC team is strong, and to make it even stronger, we have brought in four players from Bangladesh. ཨ་ནི་བསམ་བཏང་སྟེ་གི་སྦེ་ང་བཅས་ནཱ་ཁོང་བཞི་ནཱ་ལེན་ཏེ་ཡོད་ཟེར་ཞུ་དོ་ལགས། The winning team of the preliminary round also takes the 100,000 US dollars cash prize, which is roughly over 8 million ngultrum. Despite their worries of competing against international opponents of a new level, the team is in good spirit and positive about winning the qualifiers. For Tenzin Lodey Gyaltsuen and Pema Tshomo, this is Deki Lhazom for BBS News. A reminder of the headlines. THI Group contributes over 16.4 billion ngultrum in taxes and dividends to government in the 2023 financial year. Youth groups present ideas to strengthen food security at National Youth-Led Agri-Food Innovation Challenge. And RTC Women's FC to represent Bhutan in AFC Women's Champions League qualifiers. In the weather forecast from the National Centre for Hydrology and Meteorology, mostly cloudy weather with light rain is expected over the country, with moderate rainfall over isolated places of the southern and western parts of the country during the next 72 hours. Thunderstorms with gusty wind are also likely over isolated places of the country during the same period. That is all we have from the newsroom. You can catch all our stories on our website, bbs.bt, and on our social media platforms. Thank you for watching. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m., and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section Thimphu at 02322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. affordable packages and professional service, bring your events to life. Contact our marketing officer for more information at The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep the honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. བྷྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་འདི་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin it machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। रानी छ, रानी छ? रानी पाउँछ सर, रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. On the occasion of the 78th Independence Day of India, Druk Holding and Investments Limited and Group extend our heartfelt felicitations and best wishes to the people of India. May the strong bond of friendship between our nations inspire us to look forward to even greater cooperation and friendship in the years to come. As the people of India celebrate its 78th Independence Day on 15th of August, the management and the employees of Gelephu Thromde joins the citizens of India to offer their heartfelt felicitations and greetings to the government and the people of India. May the light of peace and happiness always shine on the people of India. As India celebrates its 78th Independence Day on August 15, the management and employees of Khesar Gyalpo University of Medical Sciences of Bhutan extend their warmest congratulations and best wishes to the Indian government and its people. May peace and happiness continue to illuminate the lives of all people of India, and may the friendship between Bhutan and India grow stronger. On this joyous occasion, the management and the employees of Tashi Infocom Private Limited joins the nation in extending their felicitation to the people of India. May the pristine friendship between the two nations grow from strength to strength in harmony and prosperity. Happy Independence Day! As India celebrates its 78th Independence Day, the board, management, and employees of BBS extend our heartfelt felicitations and warm greetings to the people and government of India. We wish for continued peace and prosperity for the nation in the years ahead. On this auspicious occasion of India's 78th Independence Day, Gup Sonam Drukpa, Vice President of BIFA, Samdrup Jongkhar Chapter, the chairman of ST Eastern Bhutan Ferrosilicon Company, Seja Beverage Company, Cryogenic Oxygen Company in Samjongkha and staff extend their warm congratulations and heartfelt felicitations to our esteemed neighbors. This day not only marks a significant milestone in India's history, but also celebrates the enduring friendship and cooperation between our two nations. May the spirit of independence and progress inspire both our nations to continue working together for a brighter future. Happy Independence Day to India. Food Corporation of Bhutan Limited informs all farmers and stakeholders that the FCBL auction yard in Phuentsholing will be closed on 15th and 16th of August 2024 to observe India's Independence Day and to commemorate the 50th Foundation Day of the Food Corporation of Bhutan Limited. The auction operation will resume on 17th of August 2024. In pursuant to the letter dated 8th and 14th August 2024, Thimphu Thromde notifies the general public of 3 months moratorium within Thimphu Thromde on all applications for construction, land transactions and subdivisions with effect from 15th August 2024 till 15th November 2024 for the implementation of citywide design code for Thimphu Structure Plan 2023 to 2047. The Ministry of Agriculture and Livestock thereby informs the general public of a confirmed outbreak of African swine fever, ASF, in Lekithang village, Gelephu Gewog, Sarpang Dzongkhag. The case was detected in a backyard farm with four pigs and was confirmed through RT-PCR test on August 7, 2024. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the department has observed that most farms experiencing outbreaks have very poor farm biosecurity, inadequate farming practices, and practice feeding uncooked kitchen or hotel or restaurants waste to the pigs. Given the increasing incidence of ASF outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contain pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any sickness or deaths in pigs, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority has collected Ngultrum 10.6 million in fines related to illegal import. The ministry earnestly requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person or meat vendor or hotelier not adhering to this notification shall be firmly dealt in accordance with the relevant laws of the country.